ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་གཟའ་ལྷག་པའི་ཚེ་ཡུ་ཨེསི་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་ལྟེ་བའི་ནང་ལུ་སྦེ་ Intersection of Tradition and Innovation ཟེར་མི་ཐ་རིག་འགྲེམས་སྟོན་ལས་རིམ་འདི་སྒོ་འབྱེད་མཛད་གནང་ནུག། ཏེ་མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་ཡོདཔ་ཨིན་མས། ཏེ་རྒྱལ་འཛིན་ཐ་རིག་སློབ་སྡེ་དང་འཁྲིལཝ་ད་འགྲེམས་སྟོན་འདི་གིས་འབྲུག་པའི་གི་ལམ་སྲོལ་དང་ཐ་རིག་ལས་སྡེ་ནང་འཕྲུལ་རིག་གོང་འཕེལ་འགྱོ་སྟེ་ཡོད་མི་ཚུ་བརྩི་སྲུང་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་ལས་རིམ་འདི་ཡང་ཁ་ཙ་ཚུན་ཚོད་ཉིནམ་གསུམ་གྱི་རིང་ལུ་སྒོ་ཕྱེ་སྟེ་བཞག་ནུག། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་ཐབས་ལམ་ཅིག་སྦེ་ Tiger Landscapes Investment Fund ཟེར་མི་མ་དངུལ་བསྡུ་ནི་གི་ལས་རིམ་ཅིག་གསལ་ཞུ་འབད་དེ་འབད་འདུག། ཏེ་དེ་ཡང་ཤུལ་མའི་ལོ་10་ནང་སྟག་ཉམས་སྲུང་འབད་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གཅིག་བསྡུ་ལེན་འབད་ནི་སྦེ་ཡོད་མི་མ་དངུལ་བསྡུ་ལེན་གྱི་ཆ་ཤས་ལས་རིམ་ཅིག་ཨིན་མས། ཏེ་ཨིན་རུང་ད་རེས་ཡིག་ཚང་དེ་གིས་མ་དངུལ་ཚུ་ཐོབ་སྟེ་མེདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་དངུལ་བརྒྱ་ཆ་50་འདི་སྒེར་གྱི་མ་རྩ་གཞི་བཙུགས་འབད་མི་དང་བརྒྱ་ཆ་35་འདི་དངུལ་འབྲེལ་གཙུག་སྡེ་ཚུ་ནང་ལས་སྐྱེད་ཉུང་བའི་སྐྱིན་འགྲུལ་དང་གཞན་མི་ལྷག་ལུས་འབད་བ་ཅིན་གནང་སྦྱིན་ཚུ་བརྒྱུད་དེ་བསྡུ་ལེན་འབད་འོང་ཟེར་ཨིན་མས། ད་རུང་ཡིག་ཚང་དང་འཁྲིལ་བ་ཅིན་སྟག་ཉམས་སྲུང་གི་དོན་ལས་ལས་འགུལ་ཚུ་ལུ་གཞི་བཞག་སྟེ་མ་དངུལ་གྱི་ཐབས་ལམ་བཏོན་པའི་སྐབས་ལས་སྣ་ཚུ་མཇུག་བསྡུ་བའི་ཤུལ་མ་ཉེན་ཁ་གི་གནས་སྟངས་འདི་ཨ་རྟག་ཧ་ལུ་འགྱོ་སྲིད་པས་ཟེར་བཤད་ཅི། We presented the concept because we wanted the world to start hearing. ང་བཅས་ཀྱིས་མ་དངུལ་གྱི་ཐབས་ལམ་འདི་གསལ་ཞུ་འབད་ཡི། དེ་གིས་སྦེ་མི་ཚུ་གིས་མ་དངུལ་གྱི་སྐོར་ལས་ཧ་གོ་སྟེ་ང་བཅས་འབད་སར་འོང་ཞིན་ན་མཉམ་འབྲེལ་འབད་བའི་རེ་བ་ཡོད། ཏེ་ང་བཅས་ཀྱིས་མ་དངུལ་ཚུ་ལེགས་ཤོམ་སྦེ་ར་བསྡུ་ལེན་འབད་དེ་COP16 གི་ཞལ་འཛོམས་ནང་གསལ་བསྒྲགས་འབད་ཚུགས་པའི་རེ་བ་ཡོད། At COP16. ད་རུང་ཁོ་གིས་སླབ་མིའི་ནང་འབྲེལ་ཐག་བཅད་ནི་གི་ཚོགས་ཆུང་ནང་སྟག་ཉམས་སྲུང་ཚོགས་པ་གི་ངོ་ཚབ་འབད་མི་ཉམས་སྲུང་མཁས་མཆོག་དང་མ་རྩ་གཞི་བཙུགས་འབད་མི་ཚུ་བཙུགས་ནི་ཨིནམ་ལས་གཞན་མི་མ་དངུལ་ཚུ་དང་ཕྱདཔ་ད་སྟག་ཉམས་སྲུང་གི་མ་དངུལ་འདི་མ་འདྲཝ་ཅིག་སྦེ་ར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཞལམ་སྒང་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ལུ་རྫོང་ཁག་བདག་སྐྱོང་གི་ཁ་ཐུག་ལས་ལོ་ལྟར་གྱི་འབྲུག་གི་བྱ་རིགས་དུས་སྟོན་འདི་ས་གནས་ཀྱི་ཐོན་ཁུངས་ཚུ་ལག་ལེན་འཐབ་སྟེ་སྦེ་འགོ་འདྲེན་འཐབ་དགོཔ་འདུག་ཟེར་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་འགོ་འདྲེན་འཐབ་མི་ཚུ་གིས་བྱ་རིགས་དུས་སྟོན་ནང་ལུ་གུར་ཚུ་འགྲོ་སོང་སྦོམ་སྦེ་བཏང་སྟེ་ཐིམ་ཕུག་ལས་གླ་ཁར་ལེན་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་ལུ་གོ་སྐབས་ག་ནི་ཡང་མི་ཐོབ་པས་ཟེར་ཨིན་མས། ཏེ་གནད་དོན་འདི་ཡང་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ནུག། རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་བྱ་རིགས་དུས་སྟོན་ནང་མགུ་སྤུབ་ནི་ཚུ་བརྩིས་ཏེ་ས་གནས་ཀྱི་ཐོན་ཁུངས་ཚུ་ལག་ལེན་འཐབ་ཐབས་འབད་བ་ཅིན་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ཐོགསཔ་འོང་ཟེར་ཞུ་ནུག། དོ་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ཐབས་ལམ་དེ་སྦེ་སྟོན་མི་དེ་གིས་གཞལམ་སྒང་གི་ལམ་སྲོལ་དང་ཐོན་ཁུངས་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་དུས་སྟོན་འདི་ཡང་མཛེས་ཆ་དང་ལྡནམ་སྦེ་འགོ་འདྲེན་འཐབ་ཚུགས་ཟེར་ཨིན་མས། ཕྱི་རྒྱལ་ཁབ་ཀྱི་གུར་དང་ཕྱི་རྒྱལ་ཁབ་ཀྱི་ཅ་ཆས་ཨ་ནི་ཚུ་ཏེ་གནམ་མེད་ས་མེད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཕྱི་གི་མི་ལྟ་དོ་འབད་རུང་རང་ལུགས་ཀྱི་མི་ལྟ་དོ་འབད་རུང་འཇའ་ཆི་ཆི་མ་པ་ར་མ་མཐོང་ཟེར་ཞུ་ནི་ལགས། ད་སོ་རང་ད་ང་བཅས་ཀྱི་རང་ལུགས་ཀྱི་ཨ་ནི་བཟོ་ཐབས་ཅིག་ཡོད་པ་ཅིན་ཏེ་ཏི་རུ་དེ་ཡང་ཏེ་ང་བཅས་ཀྱི་མི་ལུ་རང་ལུས་མེད་ཟེར་ཞུ་ནི་ལགས། ད་རང་ལུགས་ཀྱི་ཕྱི་རྒྱལ་ཁབ་ཀྱི་ཅ་ཆས་འབག་འོང་པ་ཅིན་ཏི་རུ་དེ་ཏེ་མ་རོགས་ཕྱི་ལས་མ་གཏོགས་ཏེ་ང་བཅས་ཀྱི་ནང་ན་གི་མི་ལུ་མ་པ་ནང་མི་ལུས་པས་ཟེར་ཞུ་ནི་ལགས། ད་ང་བཅས་ར་གི་ཁས་ལེན་གནང་ཚུགས་ནི་བྱ་གི་དུས་སྟོན་ཨིན་ཟེར། རྒྱལ་ཡོངས་ཀྱི་དུས་སྟོན་ཨིན་ཟེར། ཏེ་རང་གི་གཡུས་ཁར་རང་གིས་མ་འབད་ཅིག་ག་ང་བཅས་ར་གི་མི་སྡེ་འགོ་ཁྲིདཔ་འདི་ཚུ་གིས་ས་གནས་ཀྱི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་བཏུབ་མ་བཏུབ་འབད་ཞིནམ་ལས་ཁོང་འདི་ཚུ་སྤྲོ་བ་སྐྱེ་བཅུག་ནི་དེ་ལས་ནཱ་འོང་བཅུག། ཤུལ་ལས་ཨ་ནི་བྱ་རྩི་སྲུང་འདི་མཇུག་བསྡུ་སྦེ་ལོག་འགྱོ་བའི་གི་མཐའ་མ་ནང་ང་བཅས་ཀྱི་རྒེད་འོག་གི་མི་ཁྲིད་འདི་ཚུ་ལུ་གནམ་མེད་ས་མེད་ཅིག་ཞུ་ནི་ཞུ་སྦེ་ཁ་བཏང་མས་ཟེར་ཞུ་ནི་ལགས། ཏེ་འབད་བ་ཅིན་ང་བཅས་རྒེད་འོག་རྒྱབ་ཆ་ནང་འབད་བ་ཅིན་རང་སོ་སོའི་ས་གོ་དང་འཁྲིལ་ཏེ་གིས་སྦེ་ཧེ་མ་ང་གིས་ཚར་གཅིག་མཇལ་ལགས་འབད་ས། ད་མ་ལུ་ང་བཅས་ར་གི་གུར་འདི་ཚུ་མ་ཕུལ་བས་རང་རང་གི་ད་ས་རྫོང་ཁག་ནང་ལས་ཐོན་མི་གི་ད་ངང་ལག་གི་ཤིང་དང་དེ་ལས་བག་ལེབ་འདི་ཚུ་འཐག་སྦེ་རང་ཚུ་སྦེ་དང་པ་ནང་རུང་ཕྱི་གི་ལྟ་བཤལ་དང་ནང་གི་ལྟ་བཤལ་འདི་ཚུ་གི་གདོང་ཁར་ཡང་འཇའ་ཆི་ཆི་སྦེ་མཐོང་ནི་མས་པ་ལགས། ཨ་ནི་འབད་བ་ཅིན་ང་བཅས་ར་གི་ནང་གི་ཤམ་བྷ་རྫོང་ཁག་གི་ཏེ་ལམ་སྲོལ་འདི་ངོ་མ་འདི་འདི་གིས་སྦེ་སྟོན་ཚུགས་ནི་མས་པ་ལགས། ད་ནཱ་ཤེས་རུང་རྫོང་བདག་ཅིག་ཁ་ཐུག་ལས་འདི་རང་རྒེད་འོག་བརྒྱད་ཀྱི་ཚོང་ཁང་འདི་རང་གིས་བཟོ་སྦེ་ར་དེ་སྦེ་ར་བཀའ་གནང་ཡི། དེ་འདི་ང་བཅས་རའི་ཁ་ཐུག་ལས་ཤུགས་གཙོ་བོ་བཏབ་ཞིནམ་ད་ད་ནཱ་རྫོང་ཁག་བདག་སྐྱོང་ནི་ཁ་ཐུག་ལས་ར་ཆོས་སྲུང་སྦེ་ར་རོགས་ནཱ་ཆབ་དངུལ་འདི་རོགས་ཡར་ལས་ལྟ་བཤལ་ལས་འདི་ཁ་ཐུག་ལས་སྦེ་གནང་མི་མས། ད་ཨིནམ་ད་ལུ་དུམ་གྲ་ཅིག་ཕར་ཅ་རི་རྐྱབ་མི་གི་འདི་རོགས་མི་འདི་ཁ་འབག་ཅིག་ལུ་ཕར་ཀྲོང་ནི་ད་སྦེ་ཡང་ན་སྤྲོད་ནི་སྦེ་ཨ་ནི་ཤེས་ཆམ་ཅིག་ཞུ་ནི་ད། དེ་འདི་ག་དེ་སྦེ་ད་ཕྱག་ལཱ་གནངམ་ད་ལུ་ག་དེ་སྦེ་ཡར་སོ་ཡི་ག་ཏེ་ཞུ་ནི་མེད། རྩ་བ་རང་ད་ལྟོ་ནཱ་གོང་ལས་རོགས་མང་མི་ཆ་ཁྱབ་ཀྱིས་ཞུ་བཟུམ་སྦེ་ཏེ་རང་གིས་ར་འབད་ཚུགས་པ་ཅིན་ད་འདི་ལུ་རྒྱབ་སྐྱོར་ཡོད་ཞུ་ནི། དུས་སྟོན་འགོ་འདྲེན་ཚོགས་ཆུང་གིས་ཉིནམ་གསུམ་གྱི་དུས་སྟོན་གྱི་དོན་ལུ་ཐིམ་ཕུག་ལས་གུར་ཁལ་གཅིག་གླ་ཁར་ལེན་ནུག། ཏེ་ན་ཧིང་དུས་སྟོན་འདི་ནང་ཚོང་ལཱ་འབད་བར་མི་ངོམ་64འོང་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་གུར་གྱི་ཁང་གླ་འདི་མཐོ་སུ་ཅིག་སྦེ་སྤྲོད་དགོཔ་ལས་ཁོང་དག་པ་ཅིག་རྐྱངམ་ཅིག་གིས་ཁེབ་ས་བཟོ་ཚུགས་ཅི་ཟེར་ཨིན་མས། དེ་ནང་དེ་ལས་ཚོང་པ་རོགས་སྤྲོ་བ་ཡོད་མི་དང་འདོད་ཡོད་མི་འདི་ཚུ་ཏེ་ཨ་ཙི་རེ་ང་ཚུ་ཏེ་སྤྲོ་སྟོན་གྱི་ལས་རིམ་ནང་བསུ་སྟེ་འབད་རུང་འདི་ནང་ད་གུར་འདི་ཚུ་ཡང་གནམ་མེད་ས་མེད་ཀྱི་ཏེ་གུར་ཡང་རྒྱ་ཆུང་ཀུ་སྦེ་འདི་ནང་ལས་ཏེ་ཁང་གླ་ཡང་ད་མཐོ་སུ་ཅིག་ཨིན་པས་ལགས། ཉིནམ་གསུམ་གྱི་རིང་ལུ་སྟོང་ཕྲག་11་འདི་ཅིག་སྤྲོད་དགོ་པས། ད་ལོག་ཤུལ་མ་འབད་བ་ཅིན་ད་འདི་བཟུམ་མེན་པར་ང་བཅས་ཀྱི་རང་ལུགས་ཀྱི་ཐོག་ལས་སྦེ་ང་བཅས་ཀྱི་ནཱ་གཟིམ་ཁང་རྫོང་ཁག་ནང་ལས་ཐོན་མི་གི་རྒྱུ་ཆ་གིས་ཏེ་བཟོ་ཞིནམ་ལས་འབད་བ་ཅིན་ལེགས་ཤོམ་འོང་ནི་འདུག། མི་ག་ཏེ་མེད་པའི་ནང་10,000 11,000སླབ་ད་འདི་ཨ་ཙི་ཅིག་དྲག་དྲག་སི་སི་མནོཝ་མས་ལགས་ང་བཅས་ཀྱིས་འདི། ད་ང་བཅས་ཏེ་ང་བཅས་སྤུབ་སྟེ་འབད་ན་5500སྤྲོད་འབདཝ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨ་ནི་བཊ་ཕེསི་ཊི་ཝལ་འདི་གིས་འདི་མི་སེར་འདི་ལྡབ་ལྡབ་བཟུམ་ཚོར་ཡི་ལགས་ང་གིས་འདི་ནཱ་འོངམ་མས། ཨིན་རུང་རྫོང་ཁག་བདག་སྐྱོང་གིས་བཀོད་མི་ནང་དུས་སྟོན་འདི་རྒྱལ་ཡོངས་ཚོགས་འདུའི་བཙག་འཐུ་དང་ཁ་ཐུག་རྐྱབ་ཡོདཔ་ལས་གྲ་སྒྲིག་འབད་ནི་གི་དུས་ཚོད་ལངམ་སྦེ་མ་ཐོབ་ནི་དེ་གིས་གུར་ཚུ་གླ་ཁར་ལེན་དགོཔ་ཐོན་ཡི་ཟེར་ཨིན་མས། དོ་རུང་འགོ་དཔོན་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཚོང་ཁང་ཆུང་ཀུ་ཚུ་རྐྱབ་ནི་གི་དོན་ལུ་ཤོམ་ཐབས་ཚུ་ལག་ལེན་མ་འཐབ་མི་དེ་ཡང་མཐའ་འཁོར་མཁས་མཆོག་ཚུ་གིས་རི་དྭགས་སེམས་ཅན་ཚུ་འཁྱམ་སའི་ས་གོ་དེ་མེདཔ་བཏང་དོ་ཡོད་པའི་སྐོར་ལས་ཚ་གྱང་ཚུ་བཤད་མི་དེ་གིས་ཨིན་ཟེར་བཤད་ཅི། དེ་དང་གཅིག་ཁར་འགོ་དཔོན་ཚུ་གིས་བཤད་མི་ནང་ས་གནས་གཞུང་གི་འགོ་ཁྲིདཔ་ཚུ་དུས་སྟོན་འགོ་འདྲེན་སྡེ་ཚན་ནང་ཚུད་དེ་ཡོད་རུང་གྲལ་ཁར་གཏོགས་མ་བཏུབ་ཟེར་ཨིན་མས། ཏེ་འབྲུག་གི་བྱ་རིགས་དུས་སྟོན་འདི་ལོ་ཨ་རྟག་ར་སྤྱི་ཟླ་11པའི་སྤྱི་ཚེས་11ལས་13ཚུན་གཞལམ་སྒང་ཏིང་ཏི་བི་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བཟོ་གྲྭ་དང་ཚོང་ལཱ་འབད་མི་ཚུ་གིས་ཉེན་བཅོལ་འབད་དགོཔ་ཁག་ཆེ་ཨིན་དང་ཉེན་བཅོལ་གྱི་ལས་རིམ་མ་འདྲཝ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་འབྲུག་ཉེན་བཅོལ་ཚད་འཛིན་གྱིས་དངུལ་ཁང་ལྟེ་བ་དང་བསམ་རྩེ་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་ཁ་ཙ་བསམ་རྩེ་ལུ་ཉིནམ་གཅིག་གི་རིང་ཉེན་བཅོལ་ཤེས་ཡོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། བསམ་རྩེ་ལུ་དམ་དུམ་དང་ནོར་བུ་སྒང་གི་བཟོ་གྲྭ་ས་གོ་འདི་ལོ་ལྔའི་འཆར་གཞི་13པའི་ནང་གྲུབ་འབྲས་སྦོམ་སྦེ་ར་ཐོན་ནི་ཨིནམ་ལས་རྫོང་ཁག་གི་བཟོ་གྲྭ་ལྟེ་བ་ལུ་གཞི་བསྒྱུར་འབད་ནི་གི་ལཱ་ཚུ་བརྩོན་ཤུགས་བསྐྱེད་པའི་བསྒང་ར་འདུག། ཏེ་དམ་དུམ་བཟོ་གྲྭ་ས་གོ་འདི་འཕྲུལ་རིག་གི་བཟོ་གྲྭ་དང་ནོར་བུ་སྒང་གི་བཟོ་གྲྭ་ས་གོ་འདི་ལྕགས་དང་འབྲེལ་བའི་བཟོ་གྲྭ་སྦེ་ངོས་འཛིན་འབད་དེ་འདུག། མ་གཞི་བཟོ་གྲྭ་འཕྲུལ་ཁང་ཚུ་ཡར་སེང་འགྱོ་དོ་ཡོད་རུང་བཟོ་གྲྭའི་ཇོ་བདག་ཚུ་གིས་ཚོང་ལཱ་ཡུན་བརྟན་གྱི་དོན་ལས་ཁག་ཆེ་ཤོས་ཅིག་ཨིན་མི་ཉེན་བཅོལ་ཚུ་གི་སྐོར་ལས་ཧ་མི་གོ་དོ་ཡོདཔ་ཨིན་མས། With the changing needs, with the economy developing and with His Majesty's དུས་ཀྱི་འགྱུར་བ་དང་དགོས་མཁོ་མ་འདྲཝ་སྦེ་ཡོད་མི་དང་དཔལ་འབྱོར་གོང་འཕེལ་འགྱོ་མི་དེ་ལས་རྒྱལ་ཁབ་ནང་གནས་འགྲུལ་གྱི་ལྟ་བ་ཡང་ཆ་ཚང་སྦེ་བསྒྱུར་བཅོས་འབད་ནི་དེ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་དང་འཁྲིལ་ཏེ་བསམ་རྩེ་ལུ་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་ལུ་གོ་བརྡ་སྤེལ་དགོཔ་ཁག་ཆེཝ་སྦེ་མཐོང་ཅི། On ཏེ་ཉེན་བཅོལ་ལམ་ལུགས་ཀྱིས་དོགས་སྡེ་དང་རྒྱུ་དངོས་ཚུ་ཉེན་སྲུང་འབད་ནི་རྐྱངམ་ཅིག་མེན་པར་དངུལ་འབྲེལ་གྱི་སྟབས་མ་བདེཝ་དང་བཟའ་ཚང་གི་འཚོ་བའི་གནས་སྟངས་ལུ་ཡང་ཕན་སྦོམ་སྦེ་ར་མཐོང་། But in the event of financial losses, ཞལ་འཛོམས་འདི་ནང་ཉེན་བཅོལ་གྱི་དབྱེ་ཁག་མ་འདྲཝ་དང་ཉེན་ཁ་བརྟག་ཞིབ་ཀྱི་ཐབས་ལམ་དེ་ལས་ཉེན་ཁ་དང་རྐྱེན་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། We don't know enough about insurance. ཉེན་བཅོལ་གྱི་སྐོར་ལས་ང་བཅས་ཀྱིས་དེ་ཅིག་ར་མི་ཤེས་པས། ཏེ་མི་མང་ཤོས་ཅིག་གིས་ར་ཉེན་བཅོལ་འདི་འགྲོ་སོང་བཟུམ་ཅིག་སྦེ་མནོཝ་མས། ཨིན་རུང་ཉེན་བཅོལ་འདི་དོགས་སྡེ་ཚུ་ཉེན་སྲུང་འབད་ནི་གི་དོན་ལས་ཁག་ཆེ་ཤོས་ཅིག་ཨིན་མས། ཏེ་ཁོང་གི་ཁ་ཐུག་ལས་ད་རེས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་འཕྲུལ་ཁང་གི་ཇོ་བདག་ཚུ་ལུ་ཁག་ཆེ་བའི་ཁར་དུས་ཚོད་ཁར་ཡང་ཨིན་མས། Today is very important and timely for the industries. There is a lot of information that is new to us. There's a lot of information that's actually ང་བཅས་ཀྱིས་མ་ཤེས་མི་ཡོན་ཏན་གསརཔ་ལེ་ཤ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། ཏེ་ཉེན་བཅོལ་གྱི་སྲིད་བྱུས་ལེ་ཤ་ཡོདཔ་ལས་ང་བཅས་ཀྱིས་ཉེན་བཅོལ་འབད་དགོཔ་ཁག་ཆེ་བས་ཟེར་མནོཝ་མས། དེ་ཡང་ང་བཅས་ལུ་ཡང་ཁེ་ཕན་སྦོམ་བྱུང་ནི་མས། And we want to take because it is for our benefit མས་པ། ཨ་ནི་འབདཝ་ད it has been very beneficial in a lot of ways. ད་རེས་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་མི་ཉེན་བཅོལ་ཤེས་ཡོན་གྱི་ལས་རིམ་ནང་བསམ་རྩེ་ལས་བཟོ་གྲྭ་འཕྲུལ་ཁང་གི་ཇོ་བདག་13གྱིས་གྲལ་ཁར་གཏོགས་ནུག། ཏེ་ག་དེམ་ཅིག་སྦེ་ད་རེས་ཀྱི་ཞལ་འཛོམས་འདི་མཐར་འཁྱོལ་ཅན་སྦེ་འགྱོ་བ་ཅིན་འབྲུག་ཉེན་བཅོལ་ཚད་འཛིན་གྱིས་དེ་བཟུམ་གྱི་ལས་རིམ་ཚུ་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ཤུལ་མའི་ཉིནམ་དག་པ་ཅིག་གི་རིང་ལུ་དྲོད་ཤུགས་ཀྱི་ཚད་དེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་19གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་20གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རིག་གནས་རྩལ་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་དང་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལོ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལོ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལོ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་176139 ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ལོ། ཨ་ཡ། ཟེ་ཝེ། ཨ་ནི་ཨ་ལོ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་ནི་ཡོད་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2-332873དང་33-0888 དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་དགོངས་འདུས་ཀྱི་ད་ཆོས་འཁོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟེར། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་གཏོར་ཕོག་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། དགྲ་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླང་ཚུར་ལས་བླང་ཏེ་བར་ན་གོ་ལས་བླང་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླང་། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན་ཟེར། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི་རླུང་དག་པ་ལོངས་སྐུར་གྲོལ་ནི་ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་འདི་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏང་མ་ཚུགས་པ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐབས་ལུ་ཨ་ནི་སྦེ་མཛད་དོ། ཏེ་ཨ་ནི་འབདཝ་ད་ཏེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བའི་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་གྲོལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་ གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཅག་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བསྟེན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕོགཔ་ད་ལུ་ ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པའི་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་ཏེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་གྱི་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོས་གོས་བཏང་པ་ཅིན་ཏེ་ཆོས་གོས་ཀྱི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་17613991ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེར་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེར། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེར། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་ཨིན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སི་པིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་ཨིན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་ཨིན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངུལ་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སི་གི་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཡུ་ཨེསི་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་ལྟེ་བའི་ནང་ལུ་སྦེ་ཐག་རིས་འགྲེམས་སྟོན་ལས་རིམ་ཅིག་སྒོ་འབྱེད་མཛད་གནང་ནུག། འབྲུག་རྒྱལ་ཁབ་ཀྱིས་ཨ་ལུ་ཚུ་ལུ་ནད་གཞི་མ་འདྲཝ་ཚུ་བཀག་ནི་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་དེ་བརྒྱ་ཆ་99.6་གྲུབ་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་གཟའ་ལྷག་པའི་ཚེ་ཡུ་ཨེསི་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་ལྟེ་བའི་ནང་ལུ་སྦེ་ Intersection of Tradition and Innovation ཟེར་མི་ཐག་རིས་འགྲེམས་སྟོན་ལས་རིམ་འདི་སྒོ་འབྱེད་མཛད་གནང་ནུག། མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་སྦེ་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་ཡོདཔ་ཨིན་མས། ཏེ་རྒྱལ་འཛིན་ཐག་རིས་སློབ་སྡེ་དང་འཁྲིལཝ་ད་འགྲེམས་སྟོན་འདི་གིས་འབྲུག་པའི་གི་ལམ་སྲོལ་དང་ཐག་རིས་ལས་སྡེ་ནང་ལུ་འཕྲུལ་རིག་གོང་འཕེལ་འགྱོ་ཡོད་མི་ཚུ་བརྩི་སྲུང་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་ལས་རིམ་འདི་ཡང་ཁ་ཙ་ཚུན་ཚོད་ཉིནམ་གསུམ་གྱི་རིང་ལུ་སྒོ་ཕྱེ་སྟེ་བཞག་ནུག། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་ཐབས་ལམ་ཅིག་སྦེ་ Tiger Landscapes Investment Fund ཟེར་མི་མ་དངུལ་བསྡུ་ནི་གི་ལས་རིམ་ཅིག་གསལ་ཞུ་འབད་དེ་འདུག། ཏེ་དེ་ཡང་ཤུལ་མའི་ལོ་10་ནང་སྟག་ཉམས་སྲུང་འབད་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གཅིག་བསྡུ་ལེན་འབད་ནི་སྦེ་ཡོད་མི་མ་དངུལ་བསྡུ་ལེན་གྱི་ཆ་ཤས་ལས་རིམ་ཅིག་ཨིན་མས། ཏེ་ཨིན་རུང་ད་རེས་ཡིག་ཚང་དེ་གིས་མ་དངུལ་ཚུ་མ་ཐོབ་པར་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་དངུལ་བརྒྱ་ཆ་50་འདི་སྒེར་གྱི་མ་རྩ་གཞི་བཙུགས་འབད་མི་དང་བརྒྱ་ཆ་35་འདི་དངུལ་འབྲེལ་གཙུག་སྡེ་ཚུ་ནང་ལས་སྐྱེད་ཉུང་བའི་སྐྱིན་འགྲུལ་དང་གཞན་མི་ལྷག་ལུས་འབད་བ་ཅིན་གནང་སྦྱིན་ཚུ་བརྒྱུད་དེ་བསྡུ་ལེན་འབད་འོང་ཟེར་ཨིན་མས། ད་རུང་ཡིག་ཚང་དང་འཁྲིལ་བ་ཅིན་སྟག་ཉམས་སྲུང་གི་དོན་ལས་ལས་འགུལ་ཚུ་ལུ་གཞི་བཞག་སྟེ་མ་དངུལ་གྱི་ཐབས་ལམ་བཏོན་པའི་སྐབས་ལས་སྣ་ཚུ་མཇུག་བསྡུ་བའི་ཤུལ་མ་ཉེན་ཁ་གི་གནས་སྟངས་འདི་ཨ་རྟག་ཧ་ལུ་འགྱོ་སྲིད་པས་ཟེར་བཤད་ཅི། We presented the concept because we wanted the world to start hearing. ང་བཅས་ཀྱིས་མ་དངུལ་གྱི་ཐབས་ལམ་འདི་གསལ་ཞུ་འབད་ཡི། དེ་གིས་སྦེ་མི་ཚུ་གིས་མ་དངུལ་གྱི་སྐོར་ལས་ཧ་གོ་སྟེ་ང་བཅས་འབད་སར་འོང་ཞིན་ན་མཉམ་འབྲེལ་འབད་བའི་རེ་བ་ཡོད། ཏེ་ང་བཅས་ཀྱིས་མ་དངུལ་ཚུ་ལེགས་ཤོམ་སྦེ་ར་བསྡུ་ལེན་འབད་དེ་COP16་གི་ཞལ་འཛོམས་ནང་གསལ་བསྒྲགས་འབད་ཚུགས་པའི་རེ་བ་ཡོད། At COP16. ད་རུང་ཁོ་གིས་སླབ་མི་ནང་འབྲེལ་ཐག་བཅད་ནི་གི་ཚོགས་ཆུང་ནང་སྟག་ཉམས་སྲུང་ཚོགས་པ་གི་ངོ་ཚབ་འབད་མི་ཉམས་སྲུང་མཁས་མཆོག་དང་མ་རྩ་གཞི་བཙུགས་འབད་མི་ཚུ་བཙུགས་ནི་ཨིནམ་ལས་གཞན་མི་མ་དངུལ་ཚུ་དང་ཕྱདཔ་ད་སྟག་ཉམས་སྲུང་གི་མ་དངུལ་འདི་མ་འདྲཝ་ཅིག་སྦེ་ར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཕྱི་རྒྱལ་ལས་ཕར་ཡོད་མི་འབྲུག་མི་ཚུ་ལོག་སྟེ་རྒྱལ་ཁབ་ནང་འོང་ནི་གི་འཆར་གཞི་ཡོད་པ་ཅིན་དམིགས་བསལ་གྱི་ཡིག་ཚང་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ནི་ཨིན་མས། ཏེ་དེ་ཡང་བློན་ཆེན་གྱིས་གསུངས་མི་ནང་གོ་སྐབས་མ་འདྲཝ་ཚུ་གི་སྐོར་ལས་བརྡ་དོན་བྱིན་ནི་གི་དོན་ལུ་ཡིག་ཚང་གསརཔ་ཅིག་སྒོ་ཕྱེ་ནི་གི་ཐད་ཁར་ལུ་ལྷན་རྒྱས་གཞུང་ཚོགས་ནང་གསུང་གྲོས་གནང་པའི་བསྒང་ར་ཡོད་ཟེར་ཨིན་མས། ད་རུང་བློན་ཆེན་དང་འཁྲིལཝ་ད་ཞི་གཡོག་ནང་ལས་དགོངསམ་ཞུ་སྟེ་སྦེ་ཕྱི་རྒྱལ་ལས་ཕར་འགྱོ་མི་ཚུ་ཡང་ས་སྟོང་ར་ཡོད་པ་ཅིན་ལོག་སྟེ་ལཱ་གཡོག་ནང་འཛུལ་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་དེ་མེན་རུང་གཞུང་གི་ཁ་ཐུག་ལས་ཁོང་ཆ་ཁྱབ་ལུ་གཞན་མི་གདམ་ཁ་ཚུ་བྱིན་ནི་ནང་ལུ་ཡང་རྒྱབ་སྐྱོར་འབད་འོང་ཟེར་ཨིན་མས། ནཱ་ལྷོདཔ་ད་རྐྱངམ་ཅིག་འབྲེལ་བ་འཐབ་ནི་མེན། ཕར་ལས་ར་མར་ལས་ར་ག་ཏེ་ཨིན་ཏེ་ར་འབད་ཟེར་ཅི་རུང་ཚུར་འོང་དགོ་མནོ་མི་ཡོད་པ་ཅིན་ཨ་ནི་གི་དམིགས་བསལ་གྱི་ཡིག་ཚང་གི་ཏེ་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ང་འདི་ནཱ་ལཱ་ཡོད་ཟེར་ཏི་རུ་བཟོ་དོ་ཟེར་ཡང་ལཱ་མེད་ནཱ་སྡོད་དོ་ཟེར་ག་དེ་སྦེ་ཨིན་ཏེ་ར་འབད་ཟེར་ཅི་རུང་ང་འབྲུག་ལུ་ལོག་འོང་དགོ་མནོ་ཤེས་ག་དེ་སྦེ་དྲག་ག་ཟེར་བ་ཅིན་ཨ་ནི་དམིགས་བསལ་གྱི་ཡིག་ཚང་གི་ཧོངས་ལས་བརྡ་དོན་ཚུ་ག་དགོ་མི་ཚུ་ཨིན་ཕོར་མེ་ཤཱན་ག་དགོ་མི་ཚུ་ཁོང་ལུ་སྤྲོད་དེ་གི་སྦེ་དེ་ལས་ལོག་འོང་ནི་གི་དོན་ལུ་གྲ་སྒྲིག་གི་ཆ་རོགས་འབད་འོང་ཟེར་ཞུ་ནི། ནཱ་ལྷོད་ཞིནམ་ལས་འབདན་ནཱ་ལུ་བསུ་བ་འབད་དེ་གི་སྦེ་ཏེ་ལཱ་ག་དེ་འབད་ནི་ཨིན་ན་སྤྲོ་བ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་བལྟ་སྟེ་གི་སྦེ་རྒྱབ་སྐྱོར་འབད་ནི་གི་འགན་ཁུར་འདི་ད་ནི་དམིགས་བསལ་གྱི་ཡིག་ཚང་ལུ་བྱིན་ནི་ཨིན་ཟེར་ཞུ་ནི། གསོ་བའི་ལྷན་ཁག་གིས་ན་ཧིང་གནས་སྡུད་གསར་བཏོན་འབད་མི་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་ཨ་ལུ་ཚུ་ལུ་ནད་གཞི་མ་འདྲཝ་ཚུ་བཀག་ནི་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་འདི་བརྒྱ་ཆ་99.6་གྲུབ་སྟེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་འདི་སྤྱི་ལོ་1979་ལུ་གཞི་བཙུགས་འབད་མི་ལས་ཚུར་འབྲུག་ལུ་རྒྱབ་སྐྱོར་འབད་དེ་ར་ཡོདཔ་ལས་དམིགས་གཏད་འདི་འགྲུབ་ནི་ལུ་ཕན་ཐོགས་ཏེ་འདུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལོ་1་མན་ཆད་འབད་མི་ཨ་ལུ་ག་ར་ལུ་པེན་ཊ་ཝེ་ལེནཊ་ཟེར་མི་ནད་གཞི་མ་འདྲཝ་ལྔ་བཀག་ཚུགས་པའི་སྨན་ཁབ་ཚར་གསུམ་རེ་བཙུགས་ཏེ་ཡོདཔ་ཨིན་མས། ཏེ་ནད་གཞི་ཚུ་ཡང་སྐེམ་དང་འབྲེལ་བའི་ནད་གཞི་དང་རྩ་འཁུམ་ནད་དེ་ལས་གློ་འབར་ནད་དང་ཧེ་པ་ཊའི་ཊིསི་བི་ཟེར་མི་མཆིནམ་དང་འབྲེལ་བའི་ནད་གཞི་དེ་བཟུམ་སྦེ་ཚད་རིམས་ཀྱི་ནད་གཞི་ཚུ་ཨིན་མས། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱི་གནས་སྡུད་སྐུ་ཚབ་ཀྱིས་སླབ་མིའི་ནང་འབྲུག་རྒྱལ་ཁབ་ཀྱིས་ནད་གཞི་མ་འདྲཝ་ཚུ་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་ནང་ གྲུབ་འབྲས་ལེགས་ཤོམ་སྦེ་ར་བཏོན་དོ་ཡོདཔ་ཨིན་མས། It's also really ད་རེས་འབྲུག་རྒྱལ་ཁབ་ཀྱིས་གྲུབ་འབྲས་ལེགས་ཤོམ་སྦེ་བཏོན་ཚུགས་མི་ལུ་ངོས་འཛིན་འབད་དགོཔ་ཁག་ཆེ། དེ་ཡང་གྲུབ་འབྲས་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱིས་ལུང་ཕྱོགས་ག་ར་ཨིན་ན་གནས་ཚད་དྲག་ཤོས་སྦེ་བཞག་ཚུགས་ནི་མས་ཟེར་མནོཝ་མས། Across the region. འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལཝ་ད་སྨན་ཁང་51དང་གསོ་བའི་གཞི་རྟེན་སྨན་ཁང་184དེ་ལས་གྲོང་གསེབ་སྨན་ཁང་550གིས་ཨ་ལུ་ཚུ་ལུ་སྨན་ཁབ་ཚུ་རྐྱབ་ནི་ནང་ལྷན་ཐབས་འབད་དེ་ཡོད་ཟེར་བཤད་ཅི། ད་རུང་གནས་སྡུད་སྐུ་ཚབ་ཀྱིས་བཤད་མི་ནང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་སྨན་ཁབ་བརྒྱ་ཆ་50མཁོ་སྒྲུབ་འབད་དེ་ཡོདཔ་མ་ཚད་འཛམ་གླིང་མཁོ་སྒྲུབ་ཀྱི་ཞབས་ཏོག་བརྒྱུད་དེ་གཞུང་ལུ་གཞན་མི་སྨན་ཁབ་ཚུ་གོང་ཚད་དམའ་སུ་སྦེ་ཉོ་ནི་ནང་རྒྱབ་སྐྱོར་འབད་དེ་ཡོདཔ་ཨིན་མས། We've procured and we've provided cold chain equipment, which was ང་བཅས་ཀྱི་ཧོངས་ལས་སྨན་ཁབ་ཚུ་བསིལ་དྲོད་དང་ལྡནམ་སྦེ་བཞག་ནི་གི་དོན་ལས་བསིལ་དྲོད་ཀྱི་ཅ་ཆས་ཚུ་ཡང་མཁོ་སྒྲུབ་འབད་དེ་སྤྲོད་ཅི། ཏེ་བསིལ་དྲོད་ཀྱི་ཅ་ཆས་ཚུ་ཡང་རྒྱལ་ཁབ་ནང་འཁོད་ཀྱི་གསོ་བའི་ཐོན་སྐྱེད་ག་ར་ནང་བཀྲམ་སྤེལ་འབད་ཡི། Cold storage, freezers to actually maintain the integrity of the vaccines. ཏེ་དུས་ཅི་ལོའི་འཛམ་གླིང་སྨན་ཁབ་བདུན་ཕྲག་གི་བརྗོད་དོན་དེ་Humanly Possible: Saving Lives Through Immunization ཟེར་བཞག་སྟེ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལཝ་ད་ད་རེས་འབྲུག་རྒྱལ་ཁབ་འདི་གཞན་མི་རྒྱལ་ཁབ་ཚུ་གི་དོན་ལུ་ཨ་ལུ་ཚུ་ལུ་སྨན་ཁབ་རྐྱབ་ནི་གི་ཐད་ཁར་དཔེ་ལྟ་ས་ཅིག་ལུ་འགྱུར་ཏེ་ཡོད་ཟེར་བཤད་ཅི། By investing in immunization, we can reach all people around the world with life-saving vaccines. སྨན་ཁབ་ཚུ་རྐྱབ་ནི་ནང་འགྲོ་སོང་བཏང་མི་འདི་གིས་ཧེ་མ་བཟུམ་སྦེ་ར་འཛམ་གླིང་ནང་གི་མི་ག་ར་ལུ་ཁྱབ་ཚུགས། ད་ལས་ཕར་འབད་རུང་དམིགས་གཏད་འདི་འགྲུབ་ཚུགས། འབྲུག་རྒྱལ་ཁབ་ཀྱི་གསོ་བའི་ལས་སྡེ་ནང་གྲུབ་འབྲས་སྦོམ་སྦེ་ར་བཏོན་ཏེ་ཡོདཔ་ལས་སྤྱི་ལོ་2014ལུ་རྩ་སྐམ་ནད་མེདཔ་སྦེ་ངོས་འཛིན་འབད་ཡོདཔ་ཨིན། དེ་གིས་སྦེ་འབྲུག་རྒྱལ་ཁབ་འདི་གཞན་མི་རྒྱལ་ཁབ་ཚུ་གི་དོན་ལས་དཔེ་ལྟ་ས་ཅིག་ཨིན། So Bhutan is the perfect example of what is humanly possible. ཧེ་མའི་ལོ་45གི་ནང་འཁོད་རྒྱལ་ཡོངས་སྨན་ཁབ་ཀྱི་ལས་རིམ་ལས་བརྟེན་འབྲུག་རྒྱལ་ཁབ་ཀྱི་ལོ་5མན་ཆད་འབད་མི་ཨ་ལུ་ཚུ་ལུ་རྩ་སྐམ་ནད་དང་ནད་གཞི་དམར་འཇིམ་དེ་ལས་ནད་གཞི་རུ་བེ་ལ་དང་མཆིནམ་དང་འབྲེལ་བའི་ནད་གཞི་ཚུ་བརྩིས་ཏེ་ནད་གཞི་མ་འདྲཝ་ལེ་ཤ་ཅིག་ར་བཀག་ཚུགས་ཏེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་ཨ་ལུ་ལུ་སྨན་ཁབ་རྐྱབ་ནི་གི་དམིགས་གཏད་འདི་སྤྱི་ལོ་1991ལུ་གྲུབ་སྟེ་ཡོདཔ་མ་ཚད་སྤྱི་ལོ་2016ལུ་ཨའི་དང་ཨ་ལུའི་རྩ་སྐུམ་ནད་རྩ་མེད་བཏང་ཡོད་པའི་ངོ་སྦྱོར་དང་སྤྱི་ལོ་2017ལུ་ནད་གཞི་དམར་འཇིམ་རྩ་མེད་བཏང་ཡོད་པའི་ངོ་སྦྱོར་ཡང་ཐོབ་སྟེ་ཡོདཔ་ཨིན། དེ་བཟུམ་སྦེ་སྤྱི་ལོ་2018ལུ་ནད་གཞི་རུ་བེ་ལ་ཚོད་འཛིན་འབད་ཡོད་པའི་ལག་ཁྱེར་ཐོབ་ཡོད་པའི་ཁར་སྤྱི་ལོ་2023ལུ་ནད་གཞི་རུ་བེ་ལ་འདི་རྩ་མེད་བཏང་ཡོད་པའི་ལག་ཁྱེར་ཡང་ཐོབ་ཡོདཔ་ཨིན། ད་རུང་འབྲུག་རྒྱལ་ཁབ་ཀྱིས་སྤྱི་ལོ་2019ལུ་ཨ་ལུ་ཚུ་གི་དོན་ལས་ཧེ་པ་ཊའི་ཊིས་བི་ཟེར་མི་མཆིནམ་དང་འབྲེལ་བའི་ནད་གཞི་བཀག་ཚུགས་ཡོད་པའི་ངོ་སྦྱོར་ཡང་ཐོབ་ཡོདཔ་ཨིན་མས། ད་རེས་འབྲུག་ལུ་ཨ་ལུ་དང་ཨའི་ཚུ་གི་ཉེན་སྲུང་གི་དོན་ལས་གཟུགས་སྟོབས་ཡར་དྲག་བཏང་ནི་གི་རྫས་སྦྱོར་13ཡོད་པའི་སྨན་ཁབ་མ་འདྲཝ་11བཙུགས་དོ་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལཝ་ད་ད་རེས་སྨན་ཁབ་མ་རྐྱབ་པར་ཡོད་མི་ཨ་ལུ་ཚུ་ལུ་སྨན་ཁབ་ཚུ་རྐྱབ་ནི་ནང་ཁོང་གི་ཁ་ཐུག་ལས་གསོ་བའི་ལྷན་ཁག་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གཞལམ་སྒང་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་རྫོང་ཁག་བདག་སྐྱོང་གི་ཁ་ཐུག་ལས་ལོ་ལྟར་གྱི་འབྲུག་གི་བྱ་རིགས་དུས་སྟོན་འདི་ས་གནས་ཀྱི་ཐོན་ཁུངས་ཚུ་ལག་ལེན་འཐབ་སྟེ་སྦེ་འགོ་འདྲེན་འཐབ་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་འགོ་འདྲེན་འཐབ་མི་ཚུ་གིས་བྱ་རིགས་དུས་སྟོན་ནང་ལུ་གུར་ཚུ་འགྲོ་སོང་སྦོམ་སྦེ་བཏང་སྟེ་ཐིམ་ཕུག་ལས་གླ་ཁར་ལེན་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་ལུ་གོ་སྐབས་ག་ནི་ཡང་མི་ཐོབ་པས་ཟེར་ཨིན་མས། ཏེ་གནད་དོན་འདི་ཡང་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ནུག། རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་བྱ་རིགས་དུས་སྟོན་ནང་གུར་སྤུབ་ནི་ཚུ་བརྩིས་ཏེ་ས་གནས་ཀྱི་ཐོན་ཁུངས་ཚུ་ལག་ལེན་འཐབ་ཐབས་འབད་བ་ཅིན་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ཐོགསཔ་འོང་ཟེར་ཞུ་ནུག། དོ་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ཐབས་ལམ་དེ་སྦེ་སྟོན་མི་དེ་གིས་གཞལམ་སྒང་གི་ལམ་སྲོལ་དང་ཐོན་ཁུངས་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་དུས་སྟོན་འདི་ཡང་མཛེས་ཆ་དང་ལྡནམ་སྦེ་འགོ་འདྲེན་འཐབ་ཚུགས་ཟེར་ཨིན་མས། ཕྱི་རྒྱལ་ཁབ་ཀྱི་གུར་དང་ཕྱི་རྒྱལ་ཁབ་ཀྱི་ཅ་ཆས་ཨ་ནི་བཟུམ་ཏེ་གནམ་མེད་ས་མེད་ཨ་ནི་བཟུམ་འབད་འབདཝ་ད་ལུ་ཏེ་ང་བཅས་ཀྱིས་ད་ཕྱི་གི་མི་ལྟ་དོ་འབད་རུང་རང་ལུགས་ཀྱི་མི་ལྟ་དོ་འབད་རུང་ཡང་ཅ་ཆས་ཅིག་མ་པ་ར་མ་མཐོང་ཟེར་ཞུ་ནི་ལགས། ད་གསོ་བ་རང་ད་ང་བཅས་ཀྱི་རང་ལུགས་ཀྱི་ཨ་ནི་བཟོ་ཐབས་ཅིག་ཡོད་པ་ཅིན་ཏེ་ཏི་རུ་དེ་ཡང་ཏེ་ང་བཅས་ཀྱི་མི་ལུ་རང་ལུས་མས་ཟེར་ཞུ་ནི་ལགས། ད་རང་ལུགས་ཀྱི་ཕྱི་རྒྱལ་ཁབ་ཀྱི་ཅ་ཆས་འབག་འོང་པ་ཅིན་ཏི་རུ་དེ་ཏེ་མ་རོགས་ཕྱི་ལས་མ་གཏོགས་ཏེ་ང་བཅས་ཀྱི་ནང་ན་གི་མི་ལུ་མ་པ་ནང་མི་ལུས་པས་ཟེར་ཞུ་ནི་ལགས། ད་ང་བཅས་ར་གི་ཁྱད་ལྡན་རྣམ་གསུམ་གྱི་བྱ་གི་དུས་སྟོན་ཨིན་ཟེར། རྒྱལ་ཡོངས་ཀྱི་དུས་སྟོན་ཨིན་ཟེར། ཏེ་རང་གི་གཡུས་ཁར་རང་གིས་མ་འབད་བ་ཅིན་ང་བཅས་ར་གི་མི་སྡེ་འགོ་ཁྲིདཔ་འདི་ཚུ་གིས་ས་གནས་ཀྱི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་བཏུབ་མ་བཏུབ་འབད་ཞིནམ་ལས་ཁོང་འདི་ཚུ་སྤྲོ་བ་སྐྱེ་བཅུག་ནི་དེ་ལས་ནཱ་འོང་བཅུག། ཤུལ་ལས་ཨ་ནི་བྱ་རྩིས་གསུམ་འདི་མཇུག་བསྡུ་སྦེ་ལོག་འགྱོ་བའི་གི་མཐའ་མ་ནང་ང་བཅས་ཀྱི་རྒེད་འོག་གི་མི་ཁྲིད་འདི་ཚུ་ལུ་ནཱ་ ས་མིག་གཅིག་ཤུ་གཉིས་ཤུ་སྦེ་ཁ་བཏང་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་རྒེད་འོག་800ནང་འབད་བ་ཅིན་རང་སོ་སོ་གི་ས་གོ་དང་འཁྲིལ་ཏེ་གིས་སྦེ་ཧེ་མ་ཧེ་མ་ང་གིས་ཚར་གཅིག་མཇལ་ལགས་འབད་ས། ད་མར་ལུ་ང་བཅས་ར་གི་གུར་འདི་ཚུ་མ་གུར་སྦེ་རང་རང་གི་ད་ས་རྫོང་ཁག་ནང་ལས་ཐོན་མི་གི་ད་ངང་ལག་གི་ཤིང་དང་དེ་ལས་བག་ལེབ་འདི་ཚུ་འཐག་སྦེ་ཨ་ནི་བཟུམ་སྦེ་དང་པ་ནང་རོགས་གཅིག་གི་ལྟ་བཤལ་དང་ནང་གི་ཅ་ལ་འདི་ཚུ་གི་གདོང་ཁར་ཡང་ཏེ་བརྒྱ་ཆ་གཅིག་སྦེ་ཐོན་མས་པ་ལགས། ཨ་ནི་འབད་བ་ཅིན་ང་བཅས་ར་གི་ནང་གི་ཤམ་པ་རྫོང་ཁག་གི་ཏེ་ལམ་སྲོལ་འདི་ངོ་མ་འདི་འདི་གིས་སྦེ་བསྟན་ཚུགས་མས་པ་ལགས། ད་ནཱ་ཤེས་རུང་རྫོང་བདག་ཚུ་ཁ་ཐུག་ལས་འདི་རང་རྒེད་འོག་བརྒྱད་ཀྱི་ཚོང་ཁང་འདི་རང་གིས་བཟོ་སྦེ་ར་དེ་སྦེ་ར་བཀའ་གནང་ཡི། དེ་འདི་ང་བཅས་རའི་ཁ་ཐུག་ལས་ཤུགས་གཙོ་བོ་བཏབ་ཞིནམ་ད་ད་ནཱ་རྫོང་ཁག་བདག་སྐྱོང་ནི་ཁ་ཐུག་ལས་ར་ཆོས་སོང་སྦེ་ར་རོགས་ནཱ་ཆབ་དངུལ་འདི་རོགས་ཡར་ལས་ལྟ་བཤལ་ལས་འདི་ཁ་ཐུག་ལས་སྦེ་གནངམ་ཨིན་མས། ད་ཨིནམ་ད་ལུ་དུམ་གྲ་ཅིག་ཕར་ཙ་རི་རྐྱབ་མི་གི་འདི་རོགས་མི་འདི་ཁ་འབག་ཅིག་ལུ་ཕར་ཀྲོང་ཉིས་ལྡབ་ཡང་ནཱ་སྤྲོད་ནི་སྦེ་ཨ་ནཱ་ཞལ་འཆམ་ཅིག་ཞུ་ནི་ད། དེ་འདི་ག་དེ་སྦེ་ནཱ་ཕྱག་ལཱ་གནངམ་ད་ལུ་ག་དེ་སྦེ་ཡར་སོ་ག་ཏེ་ཞུ་ནི་མེད། རྩ་བ་རང་ད་ལྟོ་ནཱ་གོང་ལས་རོགས་དམངས་མི་ཆ་ཁྱབ་ཀྱིས་ཞུ་བཟུམ་སྦེ་ཏེ་རང་གིས་ར་འབད་ཚུགས་པ་ཅིན་ད་འདི་ལུ་རྒྱབ་སྐྱོར་ཡོད་ཞུ་ནི། དུས་སྟོན་འགོ་འདྲེན་ཚོགས་ཆུང་གིས་ཉིནམ་གསུམ་གྱི་དུས་སྟོན་གྱི་དོན་ལུ་ཐིམ་ཕུག་ལས་གུར་20གླ་ཁར་ལེན་ནུག། ཏེ་ན་ཧིང་དུས་སྟོན་འདི་ནང་ཚོང་ལཱ་འབད་བར་མི་ངོམ་64འོང་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་གུར་གྱི་ཁང་གླ་འདི་མཐོ་སུ་ཅིག་སྦེ་སྤྲོད་དགོཔ་ལས་ཁོང་དག་པ་ཅིག་རྐྱངམ་ཅིག་གིས་ཁེབ་ས་བཟོ་ཚུགས་ཅི་ཟེར་ཨིན་མས། དེ་ནང་དེ་ལས་ཚོང་པ་རོགས་སྤྲོ་བ་ཡོད་མི་དང་འདོད་ཡོད་མི་འདི་ཚུ་ཏེ་ཨ་ཙི་རེ་ང་ཚུ་ཏེ་སྤྲོ་སྟོན་གྱི་ལས་རིམ་ནང་བཙུགས་ཏེ་འབད་རུང་འདི་ནང་ད་གུར་འདི་ཚུ་ཡང་གནམ་མེད་ས་མེད་ཀྱི་ཏེ་གུར་ཡང་རྒྱ་ཆུང་ཀུ་སྦེ་འདི་ནང་ལས་ཏེ་ཁང་གླ་ཡང་ད་མཐོ་སུ་ཅིག་ཨིན་པས་ལགས། ཉིནམ་གསུམ་གྱི་རིང་ལུ་11000དེ་ཅིག་སྤྲོད་དགོ་པས། ད་ལོག་ཕྱི་མ་འབད་བ་ཅིན་ད་དེ་བཟུམ་མེན་པར་ང་བཅས་ཀྱི་རང་ལུགས་ཀྱི་ཐོག་ལས་སྦེ་ང་བཅས་ཀྱི་ནཱ་གཟིམ་ཁང་རྫོང་ཁག་ནང་ལས་ཐོན་མི་གི་རྒྱུ་ཆ་གིས་ཏེ་བཟོ་ཞིནམ་ལས་འབད་བ་ཅིན་ལེགས་ཤོམ་འོང་ནི་འདུག། མི་ག་ཏེ་མེད་པའི་ནང་10,000 to 11,000སླབ་ད་འདི་ཨ་ཙི་ཅིག་དྲག་དྲག་སི་སི་མནོཝ་མས་ལགས་ང་བཅས་ཀྱིས་ཏེ། ད་ང་བཅས་ཕུབ་སྟེ་འབད་ན་ནཱ་5500འབད་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། བཱཊ་ཨ་ནི་བཱཊ་ཕེསི་ཊི་ཝལ་འདི་གིས་ཏེ་མི་སེར་འདི་ལྡབ་ལྡབ་བཟུམ་ཚོར་ཡི་ལགས་ང་གིས་ཏེ་ནཱ་འོངམ་མས། ཨིན་རུང་རྫོང་ཁག་བདག་སྐྱོང་གིས་བཀོད་མི་ནང་དུས་སྟོན་འདི་རྒྱལ་ཡོངས་ཚོགས་འདུའི་བཙག་འཐུ་དང་ཁ་ཐུག་རྐྱབ་ཡོདཔ་ལས་གྲ་སྒྲིག་འབད་ནི་གི་དུས་ཚོད་ལངམ་སྦེ་མ་ཐོབ་ནི་དེ་གིས་གུར་ཚུ་གླ་ཁར་ལེན་དགོཔ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཚོང་ཁང་ཆུང་ཀུ་ཚུ་རྐྱབ་ནི་གི་དོན་ལུ་ཤོམ་འདབ་ཚུ་ལག་ལེན་མ་འཐབ་མི་དེ་ཡང་མཐའ་འཁོར་མཁས་མཆོག་ཚུ་གིས་རི་དྭགས་སེམས་ཅན་ཚུ་འཁྱམ་སའི་ས་གོ་འདི་མེདཔ་བཏང་དོ་ཡོད་པའི་སྐོར་ལས་ཚ་གྱང་ཚུ་བཤད་མི་དེ་གིས་ཨིན་ཟེར་བཤད་ཅི། དེ་དང་གཅིག་ཁར་འགོ་དཔོན་ཚུ་གིས་བཤད་མི་ནང་ས་གནས་གཞུང་གི་འགོ་ཁྲིདཔ་ཚུ་དུས་སྟོན་འགོ་འདྲེན་སྡེ་ཚན་ནང་ཚུད་དེ་ཡོད་རུང་གྲལ་ཁར་གཏོགས་མ་བཏུབ་ཟེར་ཨིན་མས། ཏེ་འབྲུག་གི་བྱ་རིགས་དུས་སྟོན་འདི་ལོ་ཨ་རྟག་ར་སྤྱི་ཟླ་11པའི་སྤྱི་ཚེས་11ལས་13ཚུན་གཞལམ་སྒང་ཏིང་ཏི་བི་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བཟོ་གྲྭ་དང་ཚོང་ལཱ་འབད་མི་ཚུ་གིས་ཉེན་བཅོལ་འབད་དགོཔ་ཁག་ཆེ་ནི་དང་ཉེན་བཅོལ་གྱི་ལས་རིམ་མ་འདྲཝ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་འབྲུག་ཉེན་བཅོལ་ཚད་འཛིན་གྱི་དངུལ་ཁང་ལྟེ་བ་དང་བསམ་རྩེ་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་ཁ་ཙ་བསམ་རྩེ་ལུ་ཉིནམ་གཅིག་གི་རིང་ཉེན་བཅོལ་ཤེས་ཡོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། བསམ་རྩེ་ལུ་དམ་དུམ་དང་ནོར་བུ་སྒང་གི་བཟོ་གྲྭ་ས་གོ་འདི་ལོ་ལྔའི་འཆར་གཞི་13པའི་ནང་གྲུབ་འབྲས་སྦོམ་སྦེ་ར་ཐོན་ནི་ཨིནམ་ལས་རྫོང་ཁག་གི་བཟོ་གྲྭ་ལྟེ་བ་ལུ་གཞི་བསྒྱུར་འབད་ནི་གི་ལཱ་ཚུ་བརྩོན་ཤུགས་བསྐྱེད་པའི་བསྒང་ར་འདུག། ཏེ་དམ་དུམ་བཟོ་གྲྭ་ས་གོ་འདི་འཕྲུལ་རིག་གི་བཟོ་གྲྭ་དང་ནོར་བུ་སྒང་གི་བཟོ་གྲྭ་ས་གོ་འདི་ལྕགས་དང་འབྲེལ་བའི་བཟོ་གྲྭ་སྦེ་ངོས་འཛིན་འབད་དེ་འདུག། མ་གཞི་བཟོ་གྲྭ་འཕྲུལ་ཁང་ཚུ་ཡར་སེང་འགྱོ་དོ་ཡོད་རུང་བཟོ་གྲྭའི་ཇོ་བདག་ཚུ་གིས་ཚོང་ལཱ་ཡུན་བརྟན་གྱི་དོན་ལས་ཁག་ཆེ་ཤོས་ཅིག་ཨིན་མི་ཉེན་བཅོལ་ཚུ་གི་སྐོར་ལས་ཧ་མི་གོ་དོ་ཡོདཔ་ཨིན་མས། With the changing needs, with the economy developing and with His Majesty's དུས་ཀྱི་འགྱུར་བ་དང་དགོས་མཁོ་མ་འདྲཝ་སྦེ་ཡོད་མི་དང་དཔལ་འབྱོར་གོང་འཕེལ་འགྱོ་མི་དེ་ལས་རྒྱལ་ཁབ་ནང་གནས་འགྲུལ་གྱི་ལྟ་བ་ཡང་ཆ་ཚང་སྦེ་བསྒྱུར་བཅོས་འབད་ནི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་དང་འཁྲིལ་ཏེ་བསམ་རྩེ་ལུ་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་ལུ་གོ་བརྡ་སྤེལ་དགོཔ་ཁག་ཆེཝ་སྦེ་མཐོང་ཅི། ཏེ་ཉེན་བཅོལ་ལམ་ལུགས་ཀྱིས་དོགས་སྡེ་དང་རྒྱུ་དངོས་ཚུ་ཉེན་སྲུང་འབད་ནི་རྐྱངམ་ཅིག་མེན་པར་གནས་འགྲུལ་གྱི་སྟབས་མ་བདེཝ་དང་བཟའ་ཚང་གི་འཚོ་བའི་གནས་སྟངས་ལུ་ཡང་ཕན་སྦོམ་སྦེ་ར་མཐོང་། But in the event of financial losses, ཞལ་འཛོམས་འདི་ནང་ཉེན་བཅོལ་གྱི་དབྱེ་ཁག་མ་འདྲཝ་དང་ཉེན་ཁ་བརྟག་ཞིབ་ཀྱི་ཐབས་ལམ་དེ་ལས་ཉེན་ཁ་དང་རྐྱེན་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། We don't know enough about insurance. ཉེན་བཅོལ་གྱི་སྐོར་ལས་ང་བཅས་ཀྱིས་དེ་ཅིག་ར་མི་ཤེས་པས། ཏེ་མི་མང་ཤོས་ཅིག་གིས་ར་ཉེན་བཅོལ་འདི་འགྲོ་སོང་བཟུམ་ཅིག་སྦེ་མནོཝ་མས། ཨིན་རུང་ཉེན་བཅོལ་འདི་དོགས་སྡེ་ཚུ་ཉེན་སྲུང་འབད་ནི་གི་དོན་ལས་ཁག་ཆེ་ཤོས་ཅིག་ཨིན་མས། ཏེ་ཁོང་གི་ཁ་ཐུག་ལས་ད་རེས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་འཕྲུལ་ཁང་གི་ཇོ་བདག་ཚུ་ལུ་ཁག་ཆེ་བའི་ཁར་དུས་ཚོད་ཁར་ཡང་ཨིན་མས། Today is very important and timely for the industries. There is a lot of information that is new to us. There's a lot of information that's actually ང་བཅས་ཀྱིས་མ་ཤེས་མི་ཡོན་ཏན་གསརཔ་ལེ་ཤ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། ཏེ་ཉེན་བཅོལ་གྱི་སྲིད་བྱུས་ལེ་ཤ་ཡོདཔ་ལས་ང་བཅས་ཀྱིས་ཉེན་བཅོལ་འབད་དགོཔ་ཁག་ཆེ་བས་ཟེར་མནོཝ་མས། དེ་ཡང་ང་བཅས་ལུ་ཡང་ཁེ་ཕན་སྦོམ་བྱུང་ནི་མས། And we want to take because it is for our benefit མས་པ། ཨ་ནི་འབད་འབདཝ་ད་it has been very beneficial in a lot of ways. ད་རེས་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་མི་མཉེན་ཆས་ཤེས་ཡོན་གྱི་ལས་རིམ་ནང་བསམ་རྩེ་ལས་བཟོ་གྲྭ་འཕྲུལ་ཁང་གི་ཇོ་བདག་13གྱིས་གྲལ་ཁར་གཏོགས་ནུག། ཏེ་ག་དེམ་ཅིག་སྦེ་ད་རེས་ཀྱི་བཞེད་བཟུམ་འདི་མཐར་འཁྱོལ་ཅན་སྦེ་འགྱོ་བ་ཅིན་འབྲུག་མཉེན་ཆས་ཚད་འཛིན་གྱིས་དེ་བཟུམ་གྱི་ལས་རིམ་ཚུ་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཡུ་ཨེསི་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་ལྟེ་བའི་ནང་སྦེ་ཐ་རིག་འགྲེམས་སྟོན་ལས་རིམ་ཅིག་སྒོ་འབྱེད་མཛད་གནང་ནུག། འབྲུག་རྒྱལ་ཁབ་ཀྱིས་ཨ་ལུ་ཚུ་ལུ་ནད་གཞི་མ་འདྲཝ་ཚུ་བཀག་ནི་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་འདི་བརྒྱ་ཆ་99.6གྲུབ་སྟེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཤུལ་མའི་ཉིནམ་དག་པ་ཅིག་ནང་ལུ་དྲོད་ཤུགས་ཀྱི་ཚད་འདི་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་ཚེས་19གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་20གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཆེན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་17613900་ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལ། ཝའི་ཟ་ལགས། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སྤིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སྤིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནད་དོན་ལག་ལེན་པ་དང་ཁྲིམས་རྩོདཔ་གི་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནད་དོན་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེཔ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀི་རིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་རྟགས་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་རྟགས་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གཞུང་ལྟེ་བ་ལས་འཆར་གཞི་གོང་འཕེལ་གྱི་ལས་སྣ་ག་ཅི་ར་འོང་རུང་འཆར་གཞི་ག་བཟུམ་ར་འོང་རུང་སྲིད་བྱུས་ཀྱི་ལམ་སྟོན་ག་བཟུམ་ར་འོང་རུང་དེ་ཚུ་དམིགས་པ་བསྐྱེད་མི་དང་འཁྲིལ་ཏེ་གིས་སྦེ་གྲུབ་འབྲས་ཐོན་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ཅིག་འདི་ས་གནས་གཞུང་འདི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ས་གནས་གཞུང་ནང་ལུ་སྟབས་བདེཝ་དང་མ་བདེ་བའི་གི་གནད་དོན་ཚུ་ག་ཅི་ར་ཡོད་ག་དེ་ཚུ་ནཱ་ལས་ཕར་སེལ་དགོཔ་ག་ཅི་ཡོད་ག་གུ་གཞི་བཟུང་སྟེ་གིས་སྦེ་ང་བཅས་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ཚེ་རིང་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་དོན་རྐང་བཙུགས་སྦེ་ནཱ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་ས་གནས་གཞུང་གི་སྟབས་བདེཝ་དང་མ་བདེ་བའི་གི་ལོ་རྒྱུས་མ་སླབ་པའི་གི་ཧེ་མ་ས་གནས་གཞུང་འདི་གཞུང་ག་བྱོན་ཏེ་གིས་སྦེ་འབད་རུང་གཙོ་རིམ་ཅན་ཅིག་སྦེ་ར་ཕྱག་ལཱ་གནང་སྟེ་གིས་སྦེ་ཡོད་ཟེར་ལགས། འཆར་གཞི་ལས་འབད་རུང་འཆར་དངུལ་ལས་འབད་རུང་ག་ཅི་ཐད་ཁར་ལས་འབད་རུང་དེ་ཚུ་གི་གྲལ་ཁ་ལས་གཅིག་འདི་འཆར་གཞི་12པའི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་དང་གཞུང་ལྟེ་བ་གཉིས་འཆར་དངུལ་བགོ་བཀྲམ་ར་50་50་དེ་ར་རྐྱབ་སྟེ་གིས་སྦེ་ཡོད་ཟེར། ཨིན་ཏེ་གིས་སྦེ་འབད་རུང་ང་ར་གི་དྲི་བ་འདི་ས་གནས་གཞུང་ལུ་འཆར་དངུལ་བགོ་བཀྲམ་འདི་50་50་ཐོབ་སྟེ་གིས་སྦེ་ར་འབད་རུང་ས་གནས་གཞུང་གི་གནས་ཚད་ཁར་ལུ་འཆར་དངུལ་ནན་སོང་སེ་སྤྱོད་ཚུགས་པའི་གི་ལྕོགས་གྲུབ་ཅིག་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས། ད་དང་པ་ལན་མ་ཕུལ་གྱི་སྔོན་མ་ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལྷག་པར་དུ་སློབ་དཔོན་ཁྱོད་ར་གིས་དེ་བཟུམ་གྱི་གོ་སྐབས་གནང་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་སྦེ་ཏེ་འབྲུག་རྒྱང་བསྒྲགས་གཟིགས་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཐད་ཀར་དུ་དྲི་བ་གི་ལན་ཏེ་ཕུལ་བ་ཅིན་ཏེ་མ་གཞི་གཞུང་གི་ཁ་ཐུག་ལས་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་འཆར་དངུལ་གྱི་འཆར་གཞི་དེ་མ་ཐུབ་ཐུབ་སྦེ་བརྩམས་སྦེ་ཏེ་ད་50་དེ་ཅིག་ང་བཅས་མར་ས་གནས་གཞུང་ལུ་ཨིན་ཟེར་གནང་ནི་ཨིན་ཟེར་དེ་སྦེ་གསུངས་འབད་ཞིནམ་ད་ལུ་ཏེ་དང་པ་ང་བཅས་འགོ་དང་པ་གོཝ་ད་འདི་ཏེ་ཚ་གྱང་ཡང་ལང་ཡི་ཟེར་ཞུ་ནི་ཨིན་ལགས། ཏེ་ཚ་གྱང་ལང་དགོ་མི་འདི་དང་པ་ར་ཏེ་ང་བཅས་ཀྱིས་ད་ལྟོ་ནཱ་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་གནས་ཚུལ་ནང་ལུ་ཏེ་དང་པ་མི་སྟོབས་དེ་ལས་ལྕོགས་གྲུབ་ཏེ་འདི་དང་བསྟུན་མི་གི་ཤེས་ཡོན་གྱིས་སྦེ་ཏེ་འདི་གྲུབ་འབྲས་ཅན་ཅིག་ལུ་འགྱུར་སོང་ག་ཟེར་མནོ་བའི་གི་ཚ་གྱང་ཕོག་ཡི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་ཟེར་ཅི་རུང་ཏེ་མ་པ་འཆར་དངུལ་འདི་མར་གནང་ཞིནམ་ད་ལུ་ཏེ་ད་རྒེད་འོག་205་ག་ར་གི་སྐོར་ལས་ཞུ་ནི་མེད། ཏེ་སྤ་རོ་བཟུམ་ཅིག་ཨིན་པ་ཅིན་ཏེ་ང་བཅས་ཧ་ལམ་ཏེ་70་དེ་ཅིག་འདི་ཏེ་ཕན་ཐོགས་ཅན་ཅིག་སྦེ་ར་འགྱུར་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་དེ་སྦེ་འགྱུར་ཚུགསཔ་སྦེ་འགྱུར་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་དང་པ་ཏེ་འཆར་དངུལ་འདི་གནངམ་ད་ལུ་ཏེ་མ་པ་མ་གཞི་ལམ་སྟོན་འདི་ཚུ་འདི་ཏེ་གསལ་ཏོག་ཏོ་སྦེ་ར་གནང་སྟེ་འདུག། ཨིན་དེ་འབད་ཟེར་ཅི་རུང་ཏེ་ད་ཅི་ག་ཅི་སྟབས་མ་བདེཝ་འདུག་ཟེར་བ་ཅིན་ཏེ་འདི་གི་ལམ་སྟོན་གྱི་གོ་བ་བརྡ་སྤྲོད་འདི་ཚུ་ཧིང་སངས་ས་སྦེ་འདི་དང་བསྟུན་མི་གི་སྦྱོང་བརྡར་འདི་ཏེ་གནང་ནི་མིན་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཅིག་གནང་ཚུགས་པ་ཅིན་འདི་100%སྦེ་ར་གྲུབ་འབྲས་སྟོན་ཚུགས་ནི་གི་གོ་སྐབས་འདུག་ཨིན་ཟེར། ཨིན་དེ་ར་འབད་ཟེར་ཅི་རུང་ང་བཅས་རའི་ཁ་ཐུག་ལས་ཏེ་ཚ་གྱང་འབག་སྟེ་གིས་སྦེ་ཏེ་ད་གཞུང་ལས་གནང་མི་གི་མ་དངུལ་འདི་ཏེ་མི་སེར་གྱི་རེ་བ་འདི་འགྲུབ་དགོ་པ་ཅིན་གོང་མའི་གི་ཐུགས་བཞེད་གང་བཞེད་འདི་འགྲུབ་དགོ་པ་ཅིན་ཏེ་ང་བཅས་ཆ་ཁྱབ་ཀྱི་འགན་ཁུར་ཨིན་ཟེར་ཏེ་རྩ་འགེངས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་འདི་ནང་དེ་ཉིད་ལས་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ཁོང་ར་གིས་འབད་ཚུགས་མི་འདི་ཏེ་རྒྱབ་སྐྱོར་གནང་སྦེ་ཏེ་ད་རེས་གྲུབ་འབྲས་70་དེ་ཅིག་སྟོན་ཚུགས་མི་འདི་ཏེ་དམིགས་ཡུལ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་མི་སྦེ་ས་གནས་གཞུང་གི་གནས་ཚད་ནང་ལུ་རང་གི་འགན་ཁུར་འབག་མི་དང་འཁྲིལ་ཏེ་གིས་སྦེ་གཞུང་ལྟེ་བ་ལས་སྦྱོང་བརྡར་དེ་ལས་གཞུང་མིན་ལས་ཚོགས་ཚུ་གི་འགོ་འདྲེན་ཐོག་ལུ་སྦེ་སྦྱོང་བརྡར་གནང་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་100%གྲུབ་འབྲས་སྟོན་ནི་ནང་ལུ་ཕན་རླབས་འབྱུང་ནི་བཟུམ་སྦེ་ང་ར་གིས་ཏེ་དེ་སྦེ་ཚོར་ཡི་ཟེར། ཨིན་རུང་ས་གནས་གཞུང་གི་གནས་ཚད་ཁར་ལུ་ས་གནས་གཞུང་གི་འགན་ཁུར་འབག་སྟེ་གིས་སྦེ་ཕྱག་ཞུ་འབདཝ་ད་ལུ་སྦྱོང་བརྡར་ག་བཟུམ་ཅིག་དགོས་མཁོ་ཡོདཔ་སྦེ་གཟིགསཔ་མས་ག་ཟེར། འགན་ཁུར་ལྷན་ཁག་10གྱི་འགན་ཁུར་ཡང་ས་གནས་གཞུང་ནང་འདུག། དེ་བཟུམ་སྦེ་མི་སྡེ་གི་འགན་ཁུར་འདྲཝ་མ་འདྲཝ་ལེ་ཤ་ཅིག་ས་གནས་གཞུང་ནང་ཡོདཔ་འབདཝ་ད་སྦྱོང་བརྡར་ག་བཟུམ་ཅིག་རེ་བ་རེ་ཆེ་བསྐྱེདཔ་མས་ཟེར། ལགས། མ་གཞི་འདི་ད་ལྟོ་ནཱ་ཁྱོད་ར་གིས་གསུངས་དོ་བཟུམ་སྦེ་ ཏེ་ས་གནས་གཞུང་ཏེ་ཐད་ཀར་དུ་རྒེད་འོག་བདག་སྐྱོང་ནང་ལུ་འདི་ཏེ་འགན་ཁུར་འབག་དགོ་མི་འདི་ཏེ་ལྷན་ཁག་ག་ར་དང་འདི་གུ་དྲང་ཁྲིམས་ལས་སྡེ་ཏེ་ཐ་ན་ང་བཅས་ར་ཁྲིམས་སྲུང་འགའ་སྡེ་གི་ལཱ་ཡང་ཏེ་གྲུབ་འབྲས་རེ་འབད་དགོཔ་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་ལཱ་གི་འགན་ཁུར་འདི་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་ནང་ལུ་ཏེ་སྦྱོང་བརྡར་ཡང་ཏེ་འདྲཝ་མ་འདྲཝ་ཏེ་ག་ར་ཡོདཔ་ཅིག་ལྷན་ཁག་ག་ར་གི་སྦྱོང་བརྡར་དང་ཏེ་དེ་བཟུམ་སྦེ་དྲང་ཁྲིམས་ལས་སྡེ་དང་དེ་ལས་ཏེ་ཁྲིམས་སྲུང་འགའ་སྡེ་གི་སྦྱོང་བརྡར་ཡང་དགོཔ་སྦེ་ཏེ་ང་ར་གིས་འདི་དེ་སྦེ་མཇལ་ཡི་ཟེར། ཨིན་དེ་རུང་འབད་ས་ཅིག་རུང་དུས་ཡུན་ཐུང་ཀུ་ཅིག་ནང་ལུ་ཏེ་ང་བཅས་ཀྱིས་སྦྱོང་བརྡར་འདི་ག་ར་རྐྱབ་སྟེ་གིས་སྦེ་ཏེ་མི་སེར་གྱི་ཕྱག་ཐད་ཀར་དུ་ཞུ་ཚུགས་ག་ཟེར་བ་ཅིན་ཏེ་མི་བདེ་སྨོ་ཟེར། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འབད་རུང་ཁག་ཆེ་བའི་གི་ཏེ་སྦྱོང་བརྡར་འདི་ཚུ་ཏེ་གཙོ་རིམ་སྒྲིག་ཞིནམ་ད་ལུ་ཏེ་འཕྲལ་དང་འཕྲལ་ར་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དེ་དེ་སྦེ་ཞུ་དགོ་མི་འདི་ང་བཅས་ས་གནས་གཞུང་ནང་ལུ་ཏེ་མི་མ་འདྲཝ་ཤེས་ཡོན་མ་འདྲཝ་དེ་ལས་ཁྱད་ཆོས་མ་འདྲཝ་ཏེ་ལེ་ཤ་ར་བཙག་འཐུ་གྲུབ་སྟེ་གིས་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཁྱད་ཆོས་དང་འཁྲིལ་འཁྲིལ་བའི་གི་ཏེ་སྦྱོང་བརྡར་ད་ས་གོ་ག་ནང་ལུ་དགོ་པས་ན་ཨ་ནི་འདི་དབྱེ་བ་ལེགས་ཤོམ་སྦེ་ཕྱེ་སྟེ་གིས་སྦེ་ཞིབ་འཚོལ་འབད་དེ་གིས་གནང་ཚུགས་པ་ཅིན་ཏེ་དེ་གིས་སྦེ་ང་བཅས་ར་ཏེ་མི་སེར་གྱི་ཕྱག་ཞུ་ནི་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིན་མས་ཟེར་ཞུ་ནི་ཨིན་ལགས། ད་ལོགས་ཅིག་ཁ་ལས་སྦྱོང་བརྡར་གྱི་དགོས་མཁོ་དགོ་ཟེར་མི་འདི་ད་རེས་ཀྱི་ལོ་རྒྱུས་མེན་ཟེར། དེ་སྒང་ས་གནས་གཞུང་དང་པ་འདི་2011ལས་སྦེ་འགོ་བཙུགསཔ་ཨིན་པས། དེ་ལས་འགོ་བཙུགས་ཏེ་གིས་སྦེ་གོམས་འདྲིས་ཀྱི་སློབ་སྦྱོང་དེ་ལས་ནཱ་ལས་ཕར་རང་གི་འགན་ཁུར་དང་འབྲེལ་བའི་གི་སྦྱོང་བརྡར་དགོས་མཁོ་ལེ་ཤ་ཐོནམ་ཨིན་པས་ཟེར། གཅིག་འདི་ད་རེས་ས་གནས་གཞུང་གི་གནས་ཚད་ནང་སྟབས་མ་བདེཝ་སྦོམ་ཤོས་ཅིག་ལོ་དུས་ཅི་སང་ཕོད་ཚུ་མེན་པར་ངན་ལྷད་བཀག་སྡོམ་གྱི་སྙན་ཞུ་ནང་ལུ་བདག་སྐྱོང་དང་འབྲེལ་བའི་ཉོགས་བཤད་མཐོ་ཤོས་འདི་ས་གནས་གཞུང་ལས་ཐོན་དོ་ཟེར་གནས་ཚུལ་དང་ལོ་རྒྱུས་སླབ་མི་ལེ་ཤ་ཐོན་ཡི་ལགས། དེ་བཟུམ་སྦེ་སྤྱི་ཚོགས་ནང་ཡང་གཞི་ཅིག་འདི་གུ་བཟུང་སྟེ་གིས་སྦེ་ར་གསུང་གྲོས་གནང་ས་ཅིག་ཨིན་པས། གཅིག་འདི་ས་གནས་གཞུང་ནང་ལུ་འཆར་ལོ་མཇུག་བསྡུཝ་ད་ལུ་འཆར་དངུལ་འདི་ཚུ་སྤྱོད་མ་ཚུགས་པར་ལོག་གཞུང་ལྟེ་བ་ལུ་བཏང་འབདཝ་ད་ས་གནས་གཞུང་ནང་ལུ་ར་སྟབས་མ་བདེཝ་ཅིག་ཡོདཔ་འདྲས་ཟེར། ཡང་ཅིན་ས་གནས་གཞུང་གི་འགན་ཁུར་ཅིག་ར་ཧིང་སངས་ས་སྦེ་ཁྲིམས་ནང་ཡང་བཀོད་བཀོདཔ་མེདཔ་འདྲས་ཟེར་གྱི་ཚོར་སྣང་བྱུང་མི་ཡང་འདུག་ལགས། དེ་ཅིག་དོགས་སེལ་ག་ཅི་གནང་ནི་ཡོད་ཟེར། ལགས། མ་གཞི་ད་ལྟོ་ནཱ་གིས་ལེགས་ཤོམ་སྦེ་ར་དྲི་བ་འདི་བཀོད་གནང་དེས་ཟེར་ཞུ་ནི་ལགས། ཏེ་དྲི་བ་འདི་གི་ལན་སྦེ་ཕུལ་བ་ཅིན་ཏེ་ད་འདི་དབྱེ་བ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་དང་པ་ར་ང་བཅས་ར་གི་བདེ་སྐྱིད་ཀྱི་གཞི་རྩ་འདི་ཁྲིམས་ཨིན་མས་ལགས། ཏེ་ས་གནས་གཞུང་གི་བཅའ་ཁྲིམས་དང་བཅའ་ཡིག་འདི་ཏེ་ལེགས་བཅོས་འབད་དེ་གིས་སྦེ་ཏེ་མར་ས་གོ་དང་འཁྲིལ་འཁྲིལ་བའི་གི་ཏེ་གྲོས་མཐུན་ལེགས་ཤོམ་སྦེ་འབད་སྦེ་ཏེ་འཕྲི་སྣོན་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ལགས། ད་ལྟོ་ཡོད་མི་གི་ས་གནས་གཞུང་གི་བཅའ་ཁྲིམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཕན་ཐོགས་ཅན་ཅིག་སྦེ་མིན་ནུག་ག་ཟེར་བ་ཅིན་ཏེ་དེ་མི་བདེན་མས་ཟེར་ཞུ་ནི། ཏེ་འདི་གིས་སྟབས་བདེ་ཏོག་ཏོ་འདུག་ག་ཟེར་བ་ཅིན་ཏེ་དེ་མི་བདེན་མས་ཟེར་ཞུ་ནི་ལགས། ཏེ་ས་གནས་གཞུང་གི་ད་ལྟོ་ཡོད་མི་གི་ཏེ་བཅའ་ཁྲིམས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་གི་ཏེ་དཀའ་ངལ་ཅིག་ཨ་ནི་ལས་བརྟེན་ཏེ་གིས་སྦེ་བྱུངམ་ཨིན་མས་ཟེར་ཞུ་ནི་ལགས། ཏེ་འདི་ནང་ལུ་འགན་ཁུར་འགན་འཁྲི་འདི་གསལ་རི་རི་སྦེ་ཏེ་ག་ནི་ཡང་བཀོད་དེ་གིས་མིན་ནུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ཅིག་འདི་ད་ཅི་ནཱ་གིས་གསུངས་གནང་སྟེ་ཏེ་ད་དང་པ་ར་འཆར་དངུལ་འདི་ག་ར་སྤྱོད་མ་ཚུགས་པའི་གི་ཏེ་ད་ཚོར་སྣང་ངེ་ནཱ་ལས་དེ་སྦེ་གཟིགས་འབད་ཞིནམ་ད་གསུངས་གནང་སྟེ་ཏེ་དེ་བདེན་དོ་འོང་ཟེར་ཞུ་ནི་ལགས། ད་རྫོང་ཁག་20རྒེད་འོག་205ནང་ལུ་ཏེ་ག་ར་གནས་སྟངས་འདི་མ་འདྲཝ་སྦེ་ར་འོང་ཟེར་ཞུ་ནི་ལགས། གཅིག་མཚུངས་སྦེ་མིན་ནུག་ཟེར་ཞུ་ནི། ཏེ་དེ་མེད་མི་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་སྦེ་བཅའ་ཁྲིམས་འདི་དང་འགན་ཁུར་འགན་འཁྲི་འདི་ཏེ་གསལ་རི་རི་སྦེ་མེདཔ་ལས་བརྟེན་ཏེ་གིས་སྦེ་མེན་ན་ཟེར། ཏེ་ག་ར་རྒེད་འོག་ནང་ལུ་ཕར་ད་ལྟོ་ང་ར་གི་ཚོར་སྣང་བྱུང་དོ་བཟུམ་ཅིག་འབད་བ་ཅིན་རང་སོ་ར་གི་ཏེ་རྫོང་ཁག་གི་འགོ་འདྲེན་དང་དེ་ལས་རང་སོ་ར་གི་ལྕོགས་གྲུབ་གུ་བཀལ་ཏེ་གིས་སྦེ་ཏེ་ཕྱག་དེ་སྦེ་ཞུ་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་འདི་ནང་དེ་གཉིས་ལས་ཏེ་ད་འདི་ནང་ལུ་ཕྱག་ཞུ་མི་འདི་མ་འདྲཝ་སྦེ་ཡོད་པའི་སྒང་ལས་ཏེ་ཕྱག་ཞུ་ཐངས་ཀྱི་ལམ་ལུགས་འདི་སོ་སོ་སྦེ་ཡོད་པའི་སྒང་ལས་འཆར་དངུལ་སྤྱོད་པ་ལུ་ཏེ་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ད་གསུམ་ཟེརཝ་ད་ལུ་ཏེ་ང་བཅས་ར་ད་ག་དེ་སྦེ་ནཱ་ལུ་གསུང་གྲོས་གནང་སྟེ་འབད་ས་ཅིག་རུང་མི་སྟོབས་ཀྱི་དཀའ་ངལ་ཨིན་མས་ལགས། ཏེ་མི་སྟོབས་འདི་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་མི་སྟོབས་འདི་མར་ཐོབ་སྦེ་མེད་རུང་ནཱ་ང་བཅས་ར་གི་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་ནང་ལུ་འབད་བ་ཅིན་སོ་སོ་ཅིག་དང་ས་གནས་གཞུང་གི་བཅའ་ཁྲིམས་ནང་ལུ་སོ་སོ་ཅིག་སྦེ་ཡོད་པའི་སྒང་ལས་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་དང་འཁྲིལ་འཁྲིལ་གྱི་མི་སྟོབས་འདི་མར་མེད་པའི་སྒང་ལས་ཏེ་ད་ཁག་ཆེ་ཤོས་འདི་ར་བཟོ་རིག་དང་རྩིས་འཛིན་པ་ཨིན་མས་ལགས། ཏེ་བཟོ་རིག་འདི་ཐད་ཀར་དུ་མེད་པའི་སྒང་ལས་ཏེ་རྩིས་ཁྲ་སྟོན་ནི་ནང་ལས་ཏེ་དུས་ཚོད་ཀྱིས་ཕྱིས། དེ་ལས་རྩིས་ཁྲ་སྟོན་སྟོནམ་གིས་ཏེ་ད་བཟོ་རིག་ཅིག་ལུ་ཏེ་ལཱ་ལེ་ཤ་ཡོད་པའི་སྒང་ལས་ཏེ་དྭངས་གསལ་ཅིག་སྦེ་སྟོན་མ་ཚུགས་པའི་སྒང་ལས་ཏེ་ང་བཅས་ར་ངན་ལྷད་ཀྱི་གནས་ཚུལ་འདི་ཏེ་ཡར་མཐོ་དྲགས་སྦེ་འགྱོ་མི་འདི་ཅིག་ཨ་ནི་ཨིན་མས་ཟེར་ཞུ་ནི་ལགས། གཅིག་གི་ཐད་ཁར་ལྷོདཔ་ད་ལུ་ལཱ་འབད་ས་འདི་མར་མི་སེར་གྱི་སྐུ་མདུན་ཨིནམ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱིས་འདི་གིས་ཕན་ཐོགས་ག་མི་ཐོགས་ག་ཏེ་འདི་ཨིན་མིན་ན་མེན་མིན་ན་ག་ར་མི་སེར་གྱིས་གཟིགས་ཚུགསཔ་ལས་བརྟེན་ཏེ་གིས་སྦེ་ཏེ་དོགས་པ་ཡོད་མི་ཚུ་ཏེ་ག་ར་ནཱ་སྙན་ཞུ་འདི་ཏེ་ངན་ལྷད་བཀག་སྡོམ་ལུ་བཀལ་བའི་སྒང་ལས་ཏེ་འདི་ཚུ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་བྱུངམ་མེན་ན་ཟེར་ང་ར་གིས་འདི་དེ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་འདི་གིས་མ་ཚད་མ་པ་མ་གཞི་སྤྱི་ཚོགས་ནང་ལུ་ཡང་ཏེ་གསུང་གྲོས་གནང་ས་ལུ་མཇལཝ་ད་ལུ་ཏེ་ང་བཅས་གནམ་མེད་ས་མེད་རེ་བ་སོ་སོ་སྦེ་བསྐྱེད་ཡི་ཟེར་ཞུ་ནི་ལགས། ད་གསུང་གྲོས་གནང་ཞིནམ་ད་ལུ་གྲོས་གཞི་ཐད་ཀར་དུ་ཅིག་ག་ནི་ཡང་མ་མཇལ་ཟེར་ཞུ་ནི་ལགས། ཏེ་གཞན་མ་གཞི་ང་ར་གི་ཚོར་སྣང་བྱུང་དོ་བཟུམ་ཅིག་འབད་བ་ཅིན་ས་གནས་གཞུང་ནང་ལུ་ངན་ལྷད་དང་འབྲེལ་བའི་གི་དེ་ལས་འཆར་དངུལ་འདི་ལེགས་ཤོམ་སྦེ་སྤྱོད་མ་ཚུགས་མི་གི་ད་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་གུ་གསུང་གྲོས་གནང་ཞིནམ་ད་ལུ་ཏེ་ཨ་ནི་གི་ཐབས་ཤེས་གནས་སྐབས་འདི་སྒྲིག་སྟེ་གིས་སྦེ་ཏེ་རྒྱབ་སྐྱོར་གནང་ཚུགས་པ་ཅིན་འདི་ཏེ་ད་གོང་མའི་གི་ཐུགས་ཀྱི་དགོངས་གཞི་འགྲུབ་ཚུགས་ར་ཨ་ནི་ཅིག་མས་ལགས། མི་སེར་གྱི་རེ་བ་འགྲུབ་ནི་ཚུ་ར་ཨ་ནི་མས། གཞུང་གི་དམིགས་ཡུལ་འགྲུབ་ཚུགས་ར་ཨ་ནི་ཨིན་ཟེར་ཞུ་ནི་ལགས། སོ་ཨ་ནི་ཅིག་ཏེ་རྡོག་ཏོ་རིལ་རི་སྦེ་བསྟན་ས་སྦེ་མ་མཇལ་ཟེར་ཞུ་ནི་ལགས། ལགས། གཅིག་འདི་ས་གནས་གཞུང་གི་བཅའ་ཁྲིམས་འདི་ལག་ལེན་འཐབ་མ་ཚུགས་པའི་གི་སྐྱོན་ཅིག་ཡང་འདུག་ཟེར། གཅིག་འདི་ས་གནས་གཞུང་གི་བཅའ་ཁྲིམས་འདི་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་ས་གི་ལམ་ཡོད་དེ་གིས་སྦེ་འབད་རུང་འདི་ཚུ་ཁྲིམས་གཞན་མི་དང་སྡེབ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་དཔྱེ་འབདན་ས་གནས་གཞུང་གི་བཅའ་ཁྲིམས་འདི་2009ཅན་མ་ཟེར་ཡོད་ལགས། འདི་འཕྲི་སྣོན་འབད་དེ་གིས་སྦེ་2014ནང་ལུ་རྩིས་འཛིན་པ་ཅིག་བཏང་ནི་དེ་ལས་བཟོ་རིག་པ་ཅིག་བཏང་ནི་ཟེར་དེ་གུ་ཁ་སྐོང་རྐྱབ་པའི་ཤུལ་ད་རེས་ལོ་ངོ་10གྱི་རྒྱབ་ཁ་ལས་རྒེད་འོག་ནང་ལུ་རྩིས་འཛིན་པ་མེད། རྒེད་འོག་ནང་ལུ་བཟོ་རིག་པ་མེད་ཟེར། ཨ་ནི་ཚུ་གི་སྟབས་མ་བདེཝ་ཚུ་སེལ་དགོ་པ་ཅིན་ད་ལས་ཕར་འདི་འཆར་གཞི་13པའི་གི་ནང་ལུ་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་འབད་ནི་གི་གདོང་ཁ་གུ་ཨིན་པས་ཟེར། ཨ་ནི་འབདཝ་ད་ད་རེས་འཕྲི་སྣོན་འབད་མི་འདི་ལས་བརྟེན་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་འཕྲི་སྣོན་འབད་མི་ལས་བརྟེན་རྒེད་འོག་བདག་སྐྱོང་ནང་ལུ་ཕྱག་ལཱ་གནང་ནི་རྫོང་ཁག་གི་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་ནང་ལས་ཕར་ཕྱག་ལཱ་གནང་ནི་འདི་སྟབས་བདེ་ཏོག་ཏོ་ཅིག་འོང་ནི་བཟུམ་སྦེ་གི་ཕོ་ཚོད་ཅིག་ནཱ་གིས་ག་ཅི་ཟེར་ཅི་ཟེར། ལགས། ད་མ་པ་ད་ས་གནས་གཞུང་གི་བཅའ་ཁྲིམས་འདི་ད་སྡེབ་སྒྲིག་བྱུང་མ་ཚུགས་མི་གི་དམིགས་ཡུལ་འདི་ང་བཅས་ར་འཇིག་རྟེན་པའི་ཁ་སྐད་ནང་སླབ་སྲོལ་ཡོད་དོ་བཟུམ་སྦེ་མཉམ་གཅིག་འདུས་པའི་ཁ་ཕྱེ་མ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གཏམ་ཚིག་གསུམ་གྱི་བརྡ་ལན་འདི་ལེགས་ཤོམ་སྦེ་མ་འཕྲོདཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་དང་པ་ར་བཅའ་ཁྲིམས་བརྩམ་མི་ནམ་དུས་ལས་ར་ཏེ་ད་མར་རྒེད་འོག་ནང་གི་གནས་སྟངས་གུ་གཞི་བཞག་མི་སེར་གྱི་གནས་སྟངས་གུ་གཞི་བཞག་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་གུ་གཞི་བཞག་སྦེ་བརྩམ་བརྩམ་ཨིན་ན་ཟེར་གྱི་དྲི་བ་རེ་བཀོད་དགོཔ་ཐོནམ་མས་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ཏེ་ད་ས་གནས་གཞུང་གི་བཅའ་ཁྲིམས་ནང་ཚུད་མི་འདི་ཏེ་ལྷན་ཁག་དང་ལས་ཁུངས་ཀྱི་བཅའ་ཁྲིམས་དང་གཅིག་ཁར་ཏེ་འབྲེལ་བ་མིན་ནུག་ཟེར་ཞུ་ནི་ལགས། ཏེ་ཕར་ཏེ་ད་ལྷན་ཁག་གི་བཅའ་ཁྲིམས་ནང་ལུ་སོ་སོ་ཅིག་བཅའ་ཡིག་དང་སྒྲིག་གཞི་ལམ་སྟོན་ནང་ལུ་སོ་སོ་ཅིག་ས་གནས་གཞུང་ནང་ལུ་སོ་སོ་ཅིག་བཀོད་ཡོད་པའི་སྒོ་ལས་ཏེ་འདི་གི་བར་ན་གནམ་མེད་ས་མེད་བརྡབ་གསིག་ཏེ་ལཱ་འབདཝ་ད་ལུ་སྟབས་མ་བདེཝ་བྱུང་ས་གི་ས་གོ་འདི་ངོ་མ་ཨ་ནི་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྔོན་མ་ལས་བཟོ་བའི་ནམ་དུས་ལས་ར་ད་བཅའ་ཁྲིམས་འདི་ལེགས་ཤོམ་སྦེ་དབྱེ་ཞིབ་འབད་བའི་ཁར་ལུ་གྲོས་བསྟུན་ལེགས་ཤོམ་སྦེ་འབད། ལྷན་ཁག་དང་གཅིག་ཁར་གྲོས་བསྟུན་འབད། མར་ས་གནས་གཞུང་ནང་ཡོད་མི་གི་མི་དང་གཅིག་ཁར་གྲོས་བསྟུན་འབད། མི་སེར་དང་གཅིག་ཁར་གྲོས་བསྟུན་ལེགས་ཤོམ་སྦེ་འབད་བཟོ་ད་པ་ཅིན་ཏེ་འདི་བཟུམ་ལོག་ཅི་ལོག་ཅི་ར་ཏེ་བཟོ་དགོ་པས་མ་མཇལ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་སྦེ་ད་རེས་ཀྱི་ཏེ་མ་པ་ས་གནས་གཞུང་གི་བཅའ་ཁྲིམས་འདི་ཏེ་འཕྲི་སྣོན་མཛད་ནི་གུ་ལྷོད་སོ་ནུག་ཟེར་ཞུ་ནི་ལགས། ཏེ་ང་ར་གིས་ཚར་གཅིག་མཇལ་བལྟ་འབདཝ་ད་ལུ་ཏེ་འདི་ནང་ལུ་བཅོ་ཁ་རྐྱབ་དགོཔ་ལེ་ཤ་ར་མཇལ་ཡི་ཟེར་ཞུ་ནི། ཏེ་གྲོས་བསྟུན་ཅིག་ལེགས་ཤོམ་སྦེ་མ་འབད་བ་ཅིན་ད་ལྟོ་གི་བཅའ་ཁྲིམས་ཏེ་ཟིན་བྲིས་འཐབ་སྟེ་ཡོད་མི་འདི་ཏེ་འཕྲི་སྣོན་མཛད་ད་རུང་ཕན་ཐོགས་ག་དེ་སྦེ་བྱུང་ག་ཟེར། ཏེ་ངེའི་ཁ་ཐུག་ལས་ཞུ་བ་འདི་འབད་བ་ཅིན་ཏེ་ད་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་འགོ་འདྲེན་ལེགས་ཤོམ་སྦེ་འཐབ་ཞིནམ་ད་ལུ་ད་ལྟོ་ཟིན་བྲིས་འཐབ་སྟེ་ཡོད་མི་འདི་སླར་རང་འཇགས་ར་ཏེ་གྲོས་བསྟུན་ཅིག་ལེགས་ཤོམ་སྦེ་འབད། བསྐྱར་ཞིབ་ཅིག་ལེགས་ཤོམ་སྦེ་འབད། དེ་ལས་ད་མར་ས་གནས་གཞུང་གི་འཐུས་མི་དང་དེ་ལས་རྫོང་ཁག་བདག་སྐྱོང་དེ་བཟུམ་སྦེ་གཡུས་ཁ་གི་མི་སེར་ཏེ་འདི་གིས་མ་ཚད་པར་ལྷན་ཁག་དང་ལས་ཁུངས་འདི་ཚུ་དང་གཅིག་ཁར་ཏེ་གྲོས་བསྟུན་ལེགས་ཤོམ་སྦེ་འབད་ཞིནམ་ད་འཕྲི་སྣོན་མཛད་དམ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཏེ་ཕན་ཐོགས་སྦོམ་སྦེ་ར་བྱུང་ཚུགས་ནི་བཟུམ་སྦེ་ང་ར་གིས་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་འདི་ཚུ་ད་འཕྲི་སྣོན་འདི་འཕྲལ་ར་མཛད་ཚུགས་པ་ཅིན་ཏེ་ལཱ་འབདཝ་ད་ལུ་གནམ་མེད་ས་མེད་སྟབས་བདེ་ནི་ཨིན་མས་ཟེར་ཞུ་ནི་ལགས། ལགས། ད་ཅི་ནཱ་ལས་གོང་ལས་གསུངས་དོ་བཟུམ་སྦེ་ཨིན་པས་ལགས། ས་གནས་གཞུང་གི་བཅའ་ཁྲིམས་འདི་ཡོདཔ་ལས་བརྟེན་ཏེ་གིས་སྦེ་སྟབས་མི་བདེ་ག་ཟེར་བ་ཅིན་སྟབས་བདེ་ཏོག་ཏོ་ཅིག་ཡོད་ཟེར། སྟབས་བདེ་ག་ཟེར་བ་ཅིན་སྟབས་མ་བདེ་བའི་གི་གནས་སྟངས་ཅིག་འདི་ནང་ཤརཝ་མས་ཟེར། ངོ་མ་འདི་ད་ས་གནས་གཞུང་གི་བཅའ་ཁྲིམས་འདི་ལོག་འཕྲི་སྣོན་འབད་དགོཔ་འདྲཝ་ཅིག་འབད་བ་ཅིན་འབད་ནི་འབད་དགོཔ་འདྲཝ་ཅིག་ཟེར་མེན་པར་ཞིན་ན་འབད་ནི་གི་གདོང་ཁ་གུ་ཨིན་པས་ཟེར། ད་མཉམ་འབྲེལ་དང་གྲོས་བསྟུན་འདི་མ་བཏུབ་བཏུབ་སྦེ་འབདཝ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་བསྒྱུར་བཅོས་ཅིག་སྦོམ་སྦེ་འོང་ནི་གི་རེ་བ་རེ་ཆེ་ཅིག་ནཱ་ལས་བསྐྱེད་དོ་བཟུམ་སྦེ་ང་ར་གིས་འདི་དེ་སྦེ་ཚོར་ཡི་ཟེར། གཅིག་འདི་ས་གནས་གཞུང་གི་བཅའ་ཁྲིམས་ནང་ལུ་ད་ང་བཅས་ས་གནས་གཞུང་འབད་རུང་ས་གནས་གཞུང་ཟེརཝ་ད་རྫོང་ཁག་ཚོགས་འདུ་ཨིན་པས། རྒེད་འོག་ཚོགས་སྡེ་ཨིན་པས། ཁྲོམ་སྡེ་ཚོགས་སྡེ་ཨིན་པས། དེ་ཚུ་ནང་ལུ་ས་གནས་གཞུང་གི་བཅའ་ཁྲིམས་ནང་ལུ་དོན་ཚན་ལ་ལུ་ཅིག་འདི་ཧིང་སངས་ས་སྦེ་བཀོད་དོ་བཟུམ་སྦེ་ཚོར་ཡི་ཟེར། གོང་འཕེལ་ཐད་དགོ་པ་ཅིན་མི་སེར་ལུ་དགོཔ་འདི་གོང་འཕེལ་གྱི་འཆར་གཞི་འདི་ཨིན་པས་ལགས། གོང་འཕེལ་གྱི་འཆར་གཞི་ནང་ལུ་ས་གནས་གཞུང་གིས་ལྟ་རྟོག་འབད་ནི་གི་དབང་ཚད་ཡོད། དབྱེ་ཞིབ་འབད་ནི་གི་དབང་ཚད་ཡོད། གོང་འཕེལ་གྱི་འཆར་གཞི་འདི་ཚུ་བཅོཝ་ད་ལུ་འཆར་དངུལ་འདི་ཚུ་ཁྲིམས་དང་འཁྲིལ་ཏེ་གིས་སྦེ་བཅོ་མ་ཚུགས། དེ་ལས་ངན་ལྷད་ཀྱི་སྙན་ཞུ་དང་དེ་ལས་བདག་སྐྱོང་དང་འབྲེལ་བའི་གི་ཉོག་བཤད་ལེ་ཤ་ཐོན་མི་འདི་ས་གནས་གཞུང་གི་འཐུས་མི་འདི་ཚུ་གིས་ད་ལྟོ་ཡོད་མི་གི་དབང་ཚད་འདི་ཚུ་ར་བཅོ་མ་ཚུགས་པར་སྦེ་ལུས་ལུསཔ་མེན་པས་ག་ཟེར། ལགས། མ་པ་ནཱ་གིས་གསལ་རི་རི་སྦེ་ར་གསུངས་གནང་དེས་ལགས། ཏེ་འདི་ཐད་རི་བ་རི་ར་བདེན་ཟེར་ཞུ་ནི་ལགས། ཏེ་འདི་བདེན་ཟེར་ཞུ་དགོ་མི་འདི་ཏེ་མ་གཞི་ད་ལྟོ་ཡོད་མི་གི་བཅའ་ཁྲིམས་ཀྱིས་ཕན་མི་ཐོགས་པས་ཟེར་རྩ་ལས་ར་མེན་ཟེར། ཏེ་འདི་གིས་ཕན་འདི་སྦོམ་སྦེ་ར་ཐོགས་པས་ཟེར་ཞུ་ནི་ལགས། ཨིན་རུང་ཁ་གསལ་སྦེ་བཟོ་དགོཔ་འདི་ཁག་ཆེ་བས་ཟེར། འཕྲི་སྣོན་མཛདཔ་ད་ལུ་ཁ་གསལ་སྦེ་ཏེ་བཀོད་དགོཔ་ལེ་ཤ་ར་འདུག། མ་ཚངམ་ལེ་ཤ་ར་འདུག། ཏེ་ཨ་ནི་ཚུ་ལེགས་ཤོམ་སྦེ་བཀོད་ཚུགས་པ་ཅིན་ཟེར་གཅིག་ཨ་ནི་ཨིན་ཟེར་ཞུ་ནི་ལགས། གཉིས་ཀྱི་ཐད་ཁར་ལྷོདཔ་ད་ལུ་ད་བཅའ་ཁྲིམས་འདི་འབད་ཚུ་ཟིན་བྲིས་འཐབ་སྟེ་གིས་སྦེ་ཏེ་ནཱ་ད་ཀི་དེབ་ནང་ལུ་གསུངམ་སྨོ་ལགས། ཏེ་འདི་མར་གོ་བ་དང་འཁྲིལ་ཏེ་ཏེ་ད་གཡོག་ཅིག་ནང་འགོ་དང་པ་འཛུལ་ཏེ་འབད་ས་ཅིག་རུང་ང་བཅས་ར་ཨིང་སྐད་ནང་འབད་བ་ཅིན་ཨོ་རི་ཡེན་ཊེ་ཤཱན་ཟེར་སླབ་མས་ལགས། ཏེ་གོམས་འདྲིས་ཀྱི་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ར་ཏེ་གནང་དགོཔ་འབད་དོ། ཏེ་ས་གནས་གཞུང་ནང་འདི་ཏེ་ཨ་ནི་ཧིང་སངས་ས་སྦེ་སྤྲོད་ནི་མིན་ནུག་ཟེར་ཞུ་ནི། ལགས། ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཏེ་ད་འགན་ཁུར་དང་འགན་འཁྲི་འདི་ཚོགས་པ་གིས་ཨིན་པ་ཅིན་ཁྱོད་ཀྱི་འགན་ཁུར་དང་འགན་འཁྲི་འདི་གསལ་རི་རི་སྦེ་ཏེ་ཨ་ནི་འབད་དགོ་ཨ་ནི་རྐྱབ་དགོ་ཟེར་མི་ཅིག། ད་དམངས་མི་ཨིན་པ་ཅིན་དམངས་ཀྱི་མི་ཨིན་པ་ཅིན་ཨ་ནི་ཨ་ནི་སྦེ་ཨིན་ཟེར་མི་ཅིག། འགན་ཁུར་འགན་འཁྲི་འདི་གསལ་རི་རི་སྦེ་ཏེ་ལཱ་དང་འགན་ཁུར་འགན་འཁྲི་འདི་ལགས། དེ་ལས་རྒཔོ་ཨིན་པ་ཅིན་ཨ་ནི་འགན་ཁུར་དང་འགན་འཁྲི་འདི་ཨ་ནི་འབད་དགོ་ཟེར་མི་ཅིག། ཏེ་ད་དང་པ་ར་འདི་གི་གོ་བ་བརྡ་སྤྲོད་དང་ཏེ་སྦྱོང་བརྡར་ལམ་སྟོན་འདི་ཧིང་སངས་ས་སྦེ་ཏེ་ ཏེ་སྤྲོད་དགོཔ་ཅིག་མིན་འདུག་ག་ཟེར་ང་ར་གིས་ཏེ་དེ་སྦེ་མཇལ་ཡི་ཟེར། ཏེ་ང་ཕྲང་སྟེ་ར་ཞུ་དགོ། ད་ས་གནས་གཞུང་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་ང་ར་ལོ་བདུན་དེ་ཅིག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཐད་ཁར་འབད་བ་ཅིན་ཏེ་འགོ་དང་པ་ལས་འགོ་བཟུང་ད་རིས་ཚུན་ཚོད་ཀྱི་བར་ན་འབད་བ་ཅིན་ཉམས་མྱོང་འདྲཝ་མ་འདྲཝ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་བཟུམ་གྱི་སྦྱོང་བརྡར་འདི་ཧིང་སངས་ས་སྦེ་ཏེ་ག་ནི་ཏེ་ང་གིས་ཐོབ་ཐོབ་ཅིག་མེད་ཟེར། ཏེ་ཨ་ནི་མ་ཐོབ་ལས་བརྟེན་ཏེ་གིས་སྦེ་ཕྱག་ཞུཝ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་སྦེ་རྒེད་འོག་205གི་གནས་ཚུལ་ནང་ལུ་མ་འདྲཝ་སྦེ་ཞུ་མི་འདི་གཙོ་བོ་གནད་དོན་འདི་ཚུ་ལས་བརྟེན་ཏེ་མེན་ན་ཟེར་ང་ར་གིས་འདི་དོགས་པ་དེ་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འགན་ཁུར་དང་འགན་འཁྲི་འདི་ཧྲིལ་བུམ་སྦེ་འབག་མ་ཚུགས་མི་འདི་ས་གནས་གཞུང་གི་བཙག་འཐུ་ལས་གྲུབ་མི་ཚུ་གི་ཁ་ཐུག་ལས་ཏེ་འདི་མ་འབགཔ་མེནམ་འབད་ཞིནམ་ད་ལུ་ཁོང་ར་གི་འགན་ཁུར་དང་འདི་འགན་འཁྲི་འདི་ཧིང་སངས་ས་སྦེ་ཏེ་ད་ལས་ཁུངས་དང་ལས་སྡེ་ག་གི་ཁ་ཐུག་ལས་འབད་རུང་ངོ་སྤྲོད་འདི་སྒྲིང་སྒྲི་སྦེ་མ་སྤྲོདཔ་མེན་ན་ཟེར། གོ་བ་འདི་ལེགས་ཤོམ་སྦེ་སྤྲོད་མ་ཚུགསཔ་མེན་ན་ཟེར་ང་གིས་འདི་དོགས་པ་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་འཁྲིལ་གྱི་ཏེ་དབང་ཚད་དང་འགན་ཁུར་འགན་འཁྲི་འདི་ལེགས་ཤོམ་སྦེ་འབག་མ་ཚུགས་མི་འདི་ཨ་ནི་མེན་ན་ཟེར་ཅིག་ཨ་ནེ་སྦེ་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་སྦེ་མ་པ་ང་བཅས་ར་གི་སྤྱི་གཙུག་གི་ཉི་ཟླ་ཨིན་མས་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་ང་བཅས་ཁྲི་འཛིན་འདི་ཚུ་ལུ་གནམ་ལོ་2016ལས་ཏེ་ཕྱག་བཞེས་གནང་མི་འདི་ཏེ་འགན་ཁུར་དང་འགན་འཁྲི་འདི་ཐེབས་སྦེ་ཏེ་འབག་དགོ་པའི་གི་ཏེ་ང་ར་གིས་འདི་དེ་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་ཚད་ང་བཅས་ར་གི་ས་གནས་གཞུང་ནང་གཞུང་གི་བཅའ་ཁྲིམས་ནང་ཚུད་མི་འདི་ཚུ་ཏེ་ཧིང་སངས་ས་སྦེ་འགན་ཁུར་མ་བཏུབ་བཏུབ་སྦེ་འབག་སྟེ་གིས་སྦེ་ཏེ་མི་སེར་གྱི་ཕྱག་ལེགས་ཤོམ་སྦེ་ཞུ་དགོ་ཟེར་བའི་གི་ཏེ་འགན་ཁུར་ཅིག་གནང་མི་མས་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་འདི་ས་གནས་གཞུང་གི་བཅའ་ཁྲིམས་ཡོད་རུང་སྒྲིག་གཞི་ཡོད་རུང་བཅའ་ཡིག་ལམ་སྟོན་ག་ཅི་ར་ཡོད་རུང་དེ་དང་བསྟུན་ཏེ་སྦེ་གི་གོ་བ་བརྡ་སྤྲོད་ཅིག་ཧིང་སངས་ས་སྦེ་མ་ལྷོདཔ་འདྲཝ་ཅིག་འབད་བ་ཅིན་དེ་བཅོ་ནི་ནང་ལུ་དཀའ་ངལ་ཡོདཔ་སྦེ་གསུངས་དེས་ཟེར། ད་འདི་གོ་བ་བརྡ་སྤྲོད་ཅིག་ཧིང་སངས་ས་སྦེ་དགོ་པ་ཅིན་དབང་འཛིན་ག་འདི་འཐུས་ཤོར་སོ་ག་ཟེར། ཡང་ཅིན་བཙག་འཐུ་ལས་གྲུབ་པའི་གི་གཞུང་ཡོད། བཙག་འཐུ་ལས་གྲུབ་པའི་གི་འཐུས་མི་ཡོད། བཙག་འཐུ་ལས་གྲུབ་པའི་གི་ཁྲི་འཛིན་ནཱ་འབུམ་མས། དེ་ལས་རྒེད་འོག་གི་གནས་ས་ཁར་ལུ་བཙག་འཐུ་ས་གནས་གཞུང་གི་འཐུས་མི་ལེ་ཤ་ཡོད་ལགས། དེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་འཐུས་ཤོར་ཤོརཝ་བཟུམ་སྦེ་གཟིགསཔ་མས་ག། ཡང་ཅིན་དབང་འཛིན་ཚུ་གིས་ཁོང་ཁོང་ར་གི་འགན་ཁུར་འདི་ར་བསྟར་སྤྱོད་མ་འབདཝ་ལས་བརྟེན་ཏེ་གིས་སྦེ་ཐང་ཐིག་ཤོར་ཤོརཝ་བཟུམ་སྦེ་གཟིགསཔ་མས་ག་ཟེར། ལགས། ད་མ་པ་འདི་ཐད་ཀར་དུ་འདི་ང་གིས་འདི་གིས་འཐུས་ཤོར་སོང་ཟེར་རྩ་ལས་ཞུ་ནི་མེད་ལགས། ཏེ་མ་པ་སེམས་རང་སེམས་ལུ་གསལ་བོ་མེད་ཟེར་ཏེ་ག་ར་འགན་ཁུར་འབག་མི་ཚུ་གིས་ལེགས་ཤོམ་སྦེ་མཁྱེན་དོ་འོང་། ཨིན་དེ་རུང་འབད་ས་ཅིག་རུང་ཏེ་མ་པ་ང་ར་གི་ཐད་ཀར་དུ་ཞུ་བ་ཅིན་ཏེ་འདི་ནགས་ཚལ་ལྷན་ཁག་གི་འོག་ལུ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་མཉམ་འབྲེལ་གྱི་འབད་ནི་གི་འགན་ཁུར་འདི་ག་ར་ཏེ་ཁོང་ལུ་ཨིན་མས་ཟེར་ཞུ་ནི་ལགས། སོ་ནཱ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ད་ཞིབ་འཚོལ་ལེགས་ཤོམ་སྦེ་དེ་ལས་མཉམ་འབྲེལ་ལེགས་ཤོམ་སྦེ་འབད། ཏེ་ང་བཅས་ར་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་སྦེ་མཉམ་གཅིག་སྡོད་ཞིནམ་ད་ཁག་ཆེ་དགོ་པས་པ་ལགས། ཏེ་གྲོས་མཐུན་ལེགས་ཤོམ་སྦེ་འབད། དེ་ལས་འབད་བ་ཅིན་འདི་ཏེ་འདི་ཚུ་དཀའ་ངལ་འདི་ཏེ་སྦོམ་སྦེ་ར་སེལ་ཚུགས་ནི་གི་གོ་སྐབས་མཇལ་ཡི་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་འདི་བཟུམ་གྱི་ཏེ་མཉམ་འབྲེལ་གྱི་ཨ་ནི་ཚུ་ག་ནི་ཡང་མིན་ནུག་ཟེར་ཏེ་གོ་རིམ་ཅིག་ལེགས་ཤོམ་སྦེ་འཐབ་འཐབ་བཟུམ་སྦེ་མ་མཇལ་ཟེར་ཞུ་ནི་ལགས། ལགས། ང་ར་གི་ཁ་ཐུག་ལས་འབད་རུང་མཉམ་འབྲེལ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་གོ་ད་བར་ན་ལུ་རང་རང་སོ་སོ་གི་འགན་ཁུར་ཕར་དོ་ཚུ་གོ་བརྡ་སྤྲོད་ནི་ནང་ལུ་ཐབས་ཆག་ཆག་ཨིནམ་འདི་ངོས་ལེན་ཕུལ་དོ་ཟེར། ག་ཅི་སྨོ་ཟེར་བ་ཅིན་ཞིབ་འཚོལ་གྱི་སྙན་ཞུ་ཚུ་ནང་ཡང་འདི་ཚུ་གསལ་རི་རི་སྦེ་བཀོད་ནུག་ཟེར། ས་གནས་གཞུང་དང་གཞུང་ལྟེ་བའི་གི་བར་ན་གི་མཉམ་འབྲེལ་དབང་འཛིན་དང་འབྲེལ་བ་ཡོད་པའི་གི་གཙུག་སྡེ་ཚུ་གི་བར་ན་གི་མཉམ་འབྲེལ་ཚུ་ཐབས་ཆགཔ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར། ད་སྤྱིར་བཏང་གི་ས་གནས་གཞུང་གི་སྟབས་མ་བདེཝ་འདི་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ཐད་ཀར་སྤ་རོ་རྫོང་ཁག་གུ་སྦེ་འོང་དགོ་པས་ཟེར། ལགས། ནཱ་ཁྲི་འཛིན་ཁྱོད་ར་གནས་ཡུན་གཉིས་གུ་བཤད་པས་ལགས། གནས་ཡུན་གཉིས་ཆ་ར་ཁྲི་འཛིན་སྦེ་ཕྱག་ཞུཝ་ཨིན་པས་ཟེར། ད་སྤ་རོ་རྫོང་ཁག་བཟུམ་ཅིག་འབད་བ་ཅིན་རྒྱལ་ས་ལྟེ་བའི་གི་ཉེ་འདབས་ལུ་ལྟ་རྒྱ་མཐོང་རྒྱ་ལས་འབད་རུང་སྦྱོང་བརྡར་གྱི་རིགས་འབད་རུང་དེ་ལས་གཞན་བཟུམ་ཁག་ལེ་ཤ་ཅིག་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ཐོབ་མི་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་གྱི་ལཱ་ས་གནས་གཞུང་གི་གནས་ས་ཁར་འབདཝ་ད་ལུ་ཁེ་ཕན་ཐེབས་ཅིག་ཕན་ཐོགས་ཐེབས་ཅིག་མི་སེར་ལུ་ཕནམ་ཅིག་ག་ཅི་བཅོ་ཚུགས་པས་ག་ཟེར། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ད་སྤ་རོ་རྫོང་ཁག་འདི་ང་བཅས་ར་ད་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་ཕམ་བསོད་ནམས་ཅན་ཚུ་གི་ཁ་རྗེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཡར་རྒྱས་གོང་འཕེལ་འགྱོ་འགྱོ་གི་ཏེ་རྫོང་ཁག་དེ་ནང་དེ་གཉིས་ལས་ར་དུས་དང་ཕུ་ལས་ར་ཏེ་དཔེ་སྟོན་ས་གི་རྫོང་ཁག་ཅིག་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ད་རིས་ནངས་པ་ཡང་ཏེ་དང་ཕུ་ཕམ་ཚུ་གིས་བཞག་དོ་བཟུམ་སྦེ་ཏེ་བཞག་དགོ་པ་ཅིན་ང་བཅས་ཀྱིས་ཏེ་བརྩོན་ཤུགས་བསྐྱེད་དེ་གིས་སྦེ་ལཱ་འབད་དགོཔ་ཕྱག་ཞུ་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་ང་ར་གིས་འདི་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་འདི་གིས་མ་ཚད་ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་དང་པ་ར་ང་བཅས་ར་གི་རྒྱལ་ས་ལྟེ་བ་གི་ཉེ་འདབས་ཏེ་འདི་ནང་དེ་གཉིས་ལས་རྒྱལ་སྤྱིའི་གནམ་གྲུ་ཐང་ཏེ་ཕྱི་ཁ་གི་མགྱོནམ་ཆེ་འབྲིང་ཆུང་གསུམ་འདི་ནང་དེ་གཉིས་ལས་ཏེ་མི་ཆེ་འབྲིང་ཆུང་གསུམ་ག་ར་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་ཏེ་ཨིང་སྐད་ནང་འབད་བ་ཅིན་ཨེགསི་པོ་ཞར་ཟེར་ཨིན་མས་ལགས། ཏེ་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཏེ་སྦོམ་སྦེ་ར་ཐོབ་སྟེ་གིས་སྦེ་ཏེ་ཡོན་ཏན་ཡང་ལེ་ཤ་ར་ཐོབ་ཚུགས་པས་ཟེར་ཞུ་ནི་ལགས། ཏེ་འདི་རྐྱངམ་ཅིག་གིས་མི་དོ། ཏེ་མ་པ་མི་སེར་གྱི་ཕྱག་ཞུ་བའི་སྐབས་སུ་ལུ་ཡང་ཏེ་མ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཕྱག་ཞུཝ་ད་ལུ་ཏེ་གནས་ཚུལ་འདྲཝ་མ་འདྲཝ་དེ་ལས་འདི་བཟུམ་སྦེ་ང་བཅས་ར་ཉིན་ལྟར་བཞིན་དུ་ ང་བཅས་ཀྱི་ཡིག་ཚང་གི་དུས་ཚོད་ཟེར་མེན་མས། ཏེ་ནམ་ར་བཀའ་གནང་རུང་ཕྱག་ཞུ་ཞུ་བའི་གི་ཁས་བླངས་དམ་བཅའ་དང་གཞུང་གི་ལམ་སྟོན་སྒྲིང་སྒྲི་སྦེ་བཟོ་གནང་མི་འདི་ཏེ་ང་བཅས་ཀྱིས་རྒྱུ་བར་དོ་མ་བཏང་མ་འབད་ཞིནམ་ད་ལུ་ཏེ་མི་སེར་ལུ་ཕན་མི་གི་ཏེ་ལཱ་ཕྱག་ཞུ་ནི་ཟེར་བའི་གི་ཏེ་ཁས་བླངས་ཡོད་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། དོན་གང་ཚུགས་སྦེ་ནཱ་བྱོན་མ་བཏུབ་བཏུབ་སྦེ་གསུངས་ཏེ་ཟེར་ང་ར་གིས་བཅུད་ཅིག་ནཱ་ལས་ལེན་ཏེ་གིས་སྦེ་ནཱ་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ས་གནས་གཞུང་གི་གནས་ཚད་ནང་ལུ་གྲོས་བསྟུན་དང་མཉམ་འབྲེལ་འདི་ཁག་ཆེཝ་སྦེ་ར་ཡོད་ཟེར། དེ་བ་ཡང་ཁག་ཆེཝ་འདི་ས་གནས་གཞུང་དང་འབྲེལ་བ་ཡོད་པའི་གི་ཁྲིམས་སྲིད་བྱུས་ལམ་སྟོན་འདི་ཚུ་གོ་བ་བརྡ་སྤྲོད་ཅིག་ཧིང་སངས་ས་སྦེ་སྤྲོད་མི་ཡོདཔ་འདྲཝ་ཅིག་འབད་བ་ཅིན་སྤྲོད་མི་ཡོདཔ་འདྲཝ་ཅིག་ཟེརཝ་ད་ལུ་དབང་འཛིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ས་གནས་གཞུང་གི་སྟབས་མ་བདེཝ་ནང་ལུ་གོ་བརྡ་སྤྲོད་ནི་ཅིག་ཨིན་པ་ཅིན་འདི་འདི་ཚུ་བཙག་འཐུ་ལས་གྲུབ་པའི་གི་གཞུང་སྤྱི་ཚོགས་ཀྱི་འཐུས་མི་ག་ར་འབད་རུང་འདི་ཚུ་སེམས་ཁར་བཅགས་བསྐྱེད་དགོ་པའི་གི་དུས་ཚོད་ཁར་ལྷོད་དོ་ལྷོད་ནུག་ཟེར་བའི་གི་ཚོར་སྣང་ཅིག་ང་ར་ལུ་བྱུང་ཡི་ཟེར་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནངས་པ་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱི་རྫོང་ཁག་གཞན་མི་གི་ཁྲི་འཛིན་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019་79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་17613991ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེར་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེར། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེར། ལཱ་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིབ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སི་པིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་བོའིསི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནད་དོན་གྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངོས་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་ གནས་སྡུད་ལག་ལེན་པ་དང་ཁྲིམས་རྩོདཔ་གིས་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། སྒྲུབ་བྱེད་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། སྟབས་མོ་བཱའིལ་OS་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚོད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚོད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། གི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཡུ་ཨེསི་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་ལྟེ་བའི་ནང་ལུ་སྦེ་ཐག་རིས་འགྲེམས་སྟོན་ལས་རིམ་ཅིག་སྒོ་འབྱེད་མཛད་གནང་ནུག། འབྲུག་རྒྱལ་ཁབ་ཀྱིས་ཨ་ལུ་ཚུ་ལུ་ནད་གཞི་མ་འདྲཝ་ཚུ་བཀག་ནི་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་འདི་བརྒྱ་ཆ་99.6འགྲུབ་སྟེ་ཡོདཔ་ཨིན་མས། ནད་ཡམས་ལས་བརྟེན་ཏེ་བྱེམ་ཕོག་མི་ཚོང་ལཱ་ཚུ་གི་དོན་ལུ་སྐྱིན་འགྲུལ་ཕར་འཕུལ་རྐྱབ་ནི་གི་ཐད་ཁར་དངུལ་རྩིས་ལྷན་ཁག་དང་རྒྱལ་གཞུང་སྣེ་ལེན་དབང་འཛིན་གྱི་བར་ན་མོས་མཐུན་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་གཟའ་ལྷག་པའི་ཚེ་ཡུ་ཨེསི་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་ལྟེ་བའི་ནང་ལུ་སྦེ་Intersection of Tradition and Innovation ཟེར་མི་ཐག་རིས་འགྲེམས་སྟོན་ལས་རིམ་འདི་སྒོ་འབྱེད་མཛད་གནང་ནུག། ཏེ་མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་ཡོདཔ་ཨིན་མས། ཏེ་རྒྱལ་འཛིན་འཐག་རིག་སློབ་སྡེ་དང་འཁྲིལཝ་ད་འགྲེམས་སྟོན་འདི་འབྲུག་པའི་གི་ལམ་སྲོལ་དང་འཐག་རིག་ལས་སྡེ་ནང་འཕྲུལ་རིག་གོང་འཕེལ་འགྱོ་སྟེ་ཡོད་མི་ཚུ་བརྩི་སྲུང་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་ལས་རིམ་འདི་ཡང་ཁ་ཙ་ཚུན་ཚོད་ཉིནམ་གསུམ་གྱི་རིང་ལུ་སྒོ་ཕྱེ་སྟེ་བཞག་ནུག། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་གཅན་གཟན་སྟག་ཉམས་སྲུང་འབད་ནི་གི་དོན་ལས་ཡུན་བརྟན་མ་དངུལ་གྱི་ཐབས་ལམ་ཅིག་སྦེ་Tiger Landscapes Investment Fund ཟེར་མི་མ་དངུལ་བསྡུ་ནི་གི་ལས་རིམ་ཅིག་གསལ་ཞུ་འབད་དེ་འདུག། དེ་ཡང་ཤུལ་མའི་ལོ་10ནང་སྟག་ཉམས་སྲུང་འབད་ནི་གི་དོན་ལས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1བསྡུ་ལེན་འབད་ནི་སྦེ་ཡོད་མི་མ་དངུལ་བསྡུ་ལེན་གྱི་ཆ་ཤས་ལས་རིམ་ཅིག་ཨིན་མས། ཏེ་ཨིན་རུང་ད་རེས་ཡིག་ཚང་དེ་གིས་མ་དངུལ་ཚུ་ཐོབ་སྟེ་མེདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་དངུལ་བརྒྱ་ཆ་50འདི་སྒེར་གྱི་མ་རྩ་གཞི་བཙུགས་འབད་མི་དང་བརྒྱ་ཆ་35འདི་དངུལ་འབྲེལ་བཙུགས་སྡེ་ཚུ་ནང་ལས་སྐྱེད་ཉུང་བའི་སྐྱིན་འགྲུལ་དང་གཞན་མི་ལྷག་ལུས་འབད་བ་ཅིན་གནང་སྦྱིན་ཚུ་བརྒྱུད་དེ་བསྡུ་ལེན་འབད་འོང་ཟེར་ཨིན་མས། ད་རུང་ཡིག་ཚང་དང་འཁྲིལ་བ་ཅིན་སྟག་ཉམས་སྲུང་གི་དོན་ལས་ལས་འགུལ་ཚུ་ལུ་གཞི་བཞག་སྟེ་མ་དངུལ་གྱི་ཐབས་ལམ་བཏོན་པའི་སྐབས་ལས་སྣ་ཚུ་མཇུག་བསྡུ་བའི་ཤུལ་མ་ཉེན་ཁ་གི་གནས་སྟངས་འདི་ཨ་རྟག་ཧ་ལུ་འགྱོ་སྲིད་པས་ཟེར་བཤད་ཅི། We presented the concept because we wanted the world to start hearing. ང་བཅས་ཀྱིས་མ་དངུལ་གྱི་ཐབས་ལམ་འདི་གསལ་ཞུ་འབད་ཡི། དེ་གིས་སྦེ་མི་ཚུ་གིས་མ་དངུལ་གྱི་སྐོར་ལས་ཧ་གོ་སྟེ་ང་བཅས་འབད་སར་འོང་ཞིན་ན་མཉམ་འབྲེལ་འབད་བའི་རེ་བ་ཡོད། ཏེ་ང་བཅས་ཀྱིས་མ་དངུལ་ཚུ་ལེགས་ཤོམ་སྦེ་ར་བསྡུ་ལེན་འབད་དེ་COP16གི་ཞལ་འཛོམས་ནང་གསལ་བསྒྲགས་འབད་ཚུགས་པའི་རེ་བ་ཡོད། At COP16. ད་རུང་ཁོ་གིས་སླབ་མི་ནང་འབྲེལ་ཐག་བཅད་ནི་གི་ཚོགས་ཆུང་ནང་སྟག་ཉམས་སྲུང་ཚོགས་པ་གི་ངོ་ཚབ་འབད་མི་ཉམས་སྲུང་མཁས་མཆོག་དང་མ་རྩ་གཞི་བཙུགས་འབད་མི་ཚུ་བཙུགས་ནི་ཨིནམ་ལས་གཞན་མི་མ་དངུལ་ཚུ་དང་ཕྱདཔ་ད་སྟག་ཉམས་སྲུང་གི་མ་དངུལ་འདི་མ་འདྲཝ་ཅིག་སྦེ་ར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ན་ཧིང་གནས་སྡུད་གསར་བཏོན་འབད་མི་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་ཨ་ལོ་ཚུ་ལུ་ནད་གཞི་མ་འདྲཝ་ཚུ་བཀག་ནི་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་འདི་བརྒྱ་ཆ་99.6་འགྲུབ་སྟེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་འདི་སྤྱི་ལོ་1979ལུ་གཞི་བཙུགས་འབད་མི་ལས་ཚུར་འབྲུག་ལུ་རྒྱབ་སྐྱོར་འབད་དེ་ར་ཡོདཔ་ལས་དམིགས་གཏད་འདི་འགྲུབ་ནི་ལུ་ཕན་ཐོགས་ཏེ་འདུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལོ་1མན་ཆད་འབད་མི་ཨ་ལོ་ག་ར་ལུ་པེན་ཊ་ཝེ་ལེནཊ་ཟེར་མི་ནད་གཞི་མ་འདྲཝ་ལྔ་བཀག་ཚུགས་པའི་སྨན་ཁབ་ཚར་གསུམ་རེ་བཙུགས་ཏེ་ཡོདཔ་ཨིན་མས། ཏེ་ནད་གཞི་ཚུ་ཡང་སྐེམ་དང་འབྲེལ་བའི་ནད་གཞི་དང་རྩ་འཁུམ་ནད་དེ་ལས་གློ་འབར་ནད་དང་ཧེ་པ་ཊའི་ཊིསི་བི་ཟེར་མི་མཆིནམ་དང་འབྲེལ་བའི་ནད་གཞི་དེ་བཟུམ་སྦེ་ཚད་རིམས་ཀྱི་ནད་གཞི་ཚུ་ཨིན་མས། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་གྱི་གནས་སྡུད་སྐུ་ཚབ་ཀྱིས་སླབ་མི་ནང་འབྲུག་རྒྱལ་ཁབ་ཀྱིས་ནད་གཞི་མ་འདྲཝ་ཚུ་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་ནང་གྲུབ་འབྲས་ལེགས་ཤོམ་སྦེ་ར་བཏོན་དོ་ཡོདཔ་ཨིན་མས། It's also really a ད་རེས་འབྲུག་རྒྱལ་ཁབ་ཀྱིས་གྲུབ་འབྲས་ལེགས་ཤོམ་སྦེ་བཏོན་ཚུགས་མི་ལུ་ངོས་འཛིན་འབད་དགོཔབ་ཁག་ཆེ། དེ་ཡང་གྲུབ་འབྲས་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱིས་ལུང་ཕྱོགས་ག་རའི་ནང་གནས་ཚད་དྲག་ཤོས་སྦེ་བཞག་ཚུགས་ནི་མས་ཟེར་མནོཝ་མས། Across the region. འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་དང་འཁྲིལཝ་ད་སྨན་ཁང་51དང་གསོ་བའི་གཞི་རྟེན་སྨན་ཁང་184དེ་ལས་གྲོང་གསེབ་སྨན་ཁང་550གིས་ཨ་ལོ་ཚུ་ལུ་སྨན་ཁབ་ཚུ་རྐྱབ་ནི་ནང་ལྷན་ཐབས་འབད་དེ་ཡོད་ཟེར་བཤད་ཅི། ད་རུང་གནས་སྡུད་སྐུ་ཚབ་ཀྱིས་བཤད་མི་ནང་འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་གྱིས་སྨན་ཁབ་བརྒྱ་ཆ་50མཁོ་སྒྲུབ་འབད་དེ་ཡོདཔ་མ་ཚད་འཛམ་གླིང་མཁོ་སྒྲུབ་ཀྱི་ཞབས་ཏོག་བརྒྱུད་དེ་གཞུང་ལུ་ཤེལ་དམར་ཚུ་སྦེ་ཉོ་ནི་ནང་རྒྱབ་སྐྱོར་འབད་དེ་ཡོདཔ་ཨིན་མས། We've procured and we've provided cold chain equipment, which is ང་བཅས་ཀྱི་ཧོངས་ལས་སྨན་ཁབ་ཚུ་བསིལ་དྲོད་དང་ལྡནམ་སྦེ་བཞག་ནི་གི་དོན་ལས་བསིལ་དྲོད་ཀྱི་ཅ་ཆས་ཚུ་ཡང་མཁོ་སྒྲུབ་འབད་དེ་སྤྲོད་ཅི། ཏེ་བསིལ་དྲོད་ཀྱི་ཅ་ཆས་ཚུ་ཡང་རྒྱལ་ཁབ་ནང་འཁོད་ཀྱི་གསོ་བའི་ཐོན་སྐྱེད་ག་རའི་ནང་བཀྲམ་སྤེལ་འབད་ཡི། Cold storage, freezers to actually maintain the integrity of the vaccines. ཏེ་དུས་ཅི་ལོའི་འཛམ་གླིང་སྨན་ཁབ་བདུན་ཕྲག་གི་བརྗོད་དོན་འདི་Humanly Possible: Saving Lives Through Immunization ཟེར་བཞག་སྟེ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་དང་འཁྲིལཝ་ད་ད་རེས་འབྲུག་རྒྱལ་ཁབ་འདི་གཞན་མི་རྒྱལ་ཁབ་ཚུ་གི་དོན་ལུ་ཨ་ལོ་ཚུ་ལུ་སྨན་ཁབ་རྐྱབ་ནི་གི་ཐད་ཁར་དཔེ་ལྟ་ས་ཅིག་ལུ་འགྱུར་ཏེ་ཡོད་ཟེར་བཤད་ཅི། By investing in immunization, we can reach all people around the world with life-saving vaccines. སྨན་ཁབ་ཚུ་རྐྱབ་ནི་ནང་འགྲོ་སོང་བཏང་མི་འདི་གིས་ཧེ་མ་བཟུམ་སྦེ་ར་འཛམ་གླིང་ནང་གི་མི་ག་ར་ལུ་ཁྱབ་ཚུགས། ད་ལས་ཕར་འབད་རུང་དམིགས་གཏད་འདི་འགྲུབ་ཚུགས། འབྲུག་རྒྱལ་ཁབ་ཀྱིས་གསོ་བའི་ལས་དོན་ནང་གྲུབ་འབྲས་སྦོམ་སྦེ་ར་བཏོན་ཏེ་ཡོདཔ་ལས་སྤྱི་ལོ་2014ལུ་རྩ་སྐམ་ནད་མེདཔ་སྦེ་ངོས་འཛིན་འབད་ཡོདཔ་ཨིན། དེ་གིས་སྦེ་འབྲུག་རྒྱལ་ཁབ་འདི་གཞན་མི་རྒྱལ་ཁབ་ཚུ་གི་དོན་ལས་དཔེ་ལྟ་ས་ཅིག་ཨིན། So Bhutan is the perfect example of what is humanly possible. ཧེ་མའི་ལོ་45གི་ནང་འཁོད་རྒྱལ་ཡོངས་སྨན་ཁབ་ཀྱི་ལས་རིམ་ལས་བརྟེན་འབྲུག་རྒྱལ་ཁབ་ཀྱི་ལོ་5མན་ཆད་འབད་མི་ ཨ་ལུ་ཚུ་ལུ་རྩ་སྐམ་ནད་དང་ནད་གཞི་དམར་འབྱར་དེ་ལས་ནད་གཞི་རུ་བེ་ལ་དང་མཆིནམ་དང་འབྲེལ་བའི་ནད་གཞི་ཚུ་བརྩིས་ཏེ་ནད་གཞི་མ་འདྲཝ་ལེ་ཤ་ཅིག་ར་བཀག་ཚུགས་ཏེ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་ཨ་ལུ་ལུ་སྨན་ཁབ་རྐྱབ་ནི་གི་དམིགས་གཏད་འདི་སྤྱི་ལོ་1991ལུ་གྲུབ་སྟེ་ཡོདཔ་མ་ཚད་སྤྱི་ལོ་2016ལུ་ཨའི་དང་ཨ་ལུའི་རྩ་སྐུམ་ནད་རྩ་མེད་བཏང་ཡོད་པའི་ངོ་སྦྱོར་དང་སྤྱི་ལོ་2017ལུ་ནད་གཞི་དམར་འབྱར་རྩ་མེད་བཏང་ཡོད་པའི་ངོ་སྦྱོར་ཡང་ཐོབ་སྟེ་ཡོདཔ་ཨིན། དེ་བཟུམ་སྦེ་སྤྱི་ལོ་2018ལུ་ནད་གཞི་རུ་བེ་ལ་ཚད་འཛིན་འབད་ཡོད་པའི་ལག་ཁྱེར་ཐོབ་ཡོད་པའི་ཁར་སྤྱི་ལོ་2023ལུ་ནད་གཞི་རུ་བེ་ལ་འདི་རྩ་མེད་བཏང་ཡོད་པའི་ལག་ཁྱེར་ཡང་ཐོབ་ཡོདཔ་ཨིན། ད་རུང་འབྲུག་རྒྱལ་ཁབ་ཀྱིས་སྤྱི་ལོ་2019ལུ་ཨ་ལུ་ཚུ་གི་དོན་ལས་ཧེ་པ་ཊའི་ཊིསི་བི་ཟེར་མི་མཆིནམ་དང་འབྲེལ་བའི་ནད་གཞི་བཀག་ཚུགས་ཡོད་པའི་ངོ་སྦྱོར་ཡང་ཐོབ་ཡོདཔ་ཨིན་མས། ད་རེས་འབྲུག་ལུ་ཨ་ལུ་དང་ཨའི་ཚུ་གི་ཉེན་སྲུང་གི་དོན་ལས་གཟུགས་སྟོབས་ཡར་དྲག་གཏང་ནི་གི་རྫས་སྦྱོར་13ཡོད་པའི་སྨན་ཁབ་མ་འདྲཝ་11བཙུགས་དོ་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལཝ་ད་ད་རེས་སྨན་ཁབ་མ་རྐྱབ་པར་ཡོད་མི་ཨ་ལུ་ཚུ་ལུ་སྨན་ཁབ་ཚུ་རྐྱབ་ནི་ནང་ཁོང་གི་ཁ་ཐུག་ལས་གསོ་བའི་ལྷན་ཁག་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷུན་རྩེ་རྒྱ་རས་རྒེད་འོག་ནང་ལུ་ནགས་ཚལ་མེ་རྐྱེན་ཤོར་མི་དེ་གིས་ད་ལྟོ་ཚུན་ཚོད་སྟོང་ཕུ་ཤིང་ཡོད་པའི་གི་ནགས་ཚལ་ཨེ་ཀར་200,000དེ་ཅིག་འཚིག་སྟེ་ཡོདཔ་ཨིན་མས། ཏེ་མེ་རྐྱེན་དེ་ཡང་ད་ཅི་ཉིནམ་ཁམས་ཅིག་ཁར་ཨའུ་མཚོ་གཡུས་ཚན་གྱི་སྡོང་སྐོར་ལས་ཤོར་ཡོདཔ་ཨིན་མས། ས་གོ་དོག་དྲགས་སྦེ་ཡོད་མི་དང་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་མེ་བསད་ནི་ལུ་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་མེ་རྐྱེན་དེ་ལས་བརྟེན་ཏེ་སྦེ་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེདཔ་ད་མེ་དེ་ཡང་ག་ཅི་ལུ་བརྟེན་ཏེ་ཤོར་ཡོདཔ་ཨིན་ན་ཤེས་མ་ཚུགས་པས། གཞལམ་སྒང་གི་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ལུ་རྫོང་ཁག་བདག་སྐྱོང་གི་ཁ་ཐུག་ལས་ལོ་ལྟར་གྱི་འབྲུག་གི་བྱ་རིགས་དུས་སྟོན་འདི་ས་གནས་ཀྱི་ཐོན་ཁུངས་ཚུ་ལག་ལེན་འཐབ་སྟེ་སྦེ་འགོ་འདྲེན་འཐབ་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་འགོ་འདྲེན་འཐབ་མི་ཚུ་གིས་བྱ་རིགས་དུས་སྟོན་ནང་ལུ་གུར་ཚུ་འགྲོ་སོང་སྦོམ་སྦེ་བཏང་སྟེ་ཐིམ་ཕུག་ལས་གླ་ཁར་ལེན་དོ་ཡོདཔ་ལས་ས་གནས་ཀྱི་མི་སེར་ཚུ་ལུ་གོ་སྐབས་ག་ནི་ཡང་མི་ཐོབ་པས་ཟེར་ཨིན་མས། ཏེ་གནད་དོན་དེ་ཡང་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ནུག། རྫོང་ཁག་ཚོགས་འདུ་ནང་ས་གནས་གཞུང་གི་འགོ་ཁྲིདཔ་ཚུ་གིས་བྱ་རིགས་དུས་སྟོན་ནང་གུར་སྤུབ་ནི་ཚུ་བརྩིས་ཏེ་ས་གནས་ཀྱི་ཐོན་ཁུངས་ཚུ་ལག་ལེན་འཐབ་ཐབས་འབད་བ་ཅིན་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་ཐོགསཔ་འོང་ཟེར་ཞུ་ནུག། དོ་རུང་ཁོང་ཆ་ཁྱབ་ཀྱིས་ཞུ་མི་ནང་ཐབས་ལམ་དེ་སྦེ་སྟོན་མི་དེ་གིས་གཞལམ་སྒང་གི་ལམ་སྲོལ་དང་ཐོན་ཁུངས་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་དུས་སྟོན་འདི་ཡང་མཛེས་ཆ་དང་ལྡནམ་སྦེ་འགོ་འདྲེན་འཐབ་ཚུགས་ཟེར་ཨིན་མས། ཕྱི་རྒྱལ་ཁབ་ཀྱི་གུར་དང་ཕྱི་རྒྱལ་ཁབ་ཀྱི་ཅ་ཆས་ཨ་ནི་ཚུ་ཏེ་གནམ་མེད་ས་མེད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ད་ཕྱི་གི་མི་ལྟ་དོ་འབད་རུང་རང་ལུགས་ཀྱི་མི་ལྟ་དོ་འབད་རུང་ཡང་རྒྱ་ཆེ་ཅིག་མ་པ་ར་མ་མཐོང་ཟེར་ཞུ་ནི་ལགས། ད་གསོ་བ་རང་ད་ང་བཅས་ཀྱི་རང་ལུགས་ཀྱི་ཨ་ནི་བཟོ་ཐབས་ཅིག་ཡོད་པ་ཅིན་ཏེ་ཏི་རུ་དེ་ཡང་ཏེ་ང་བཅས་ཀྱི་མི་ལུ་རང་ལུས་མེད་ཟེར་ཞུ་ནི་ལགས། ད་རང་ལུགས་ཀྱི་ཕྱི་རྒྱལ་ཁབ་ཀྱི་ཅ་ཆས་འབག་འོང་པ་ཅིན་ཏི་རུ་དེ་ཏེ་མར་རོགས་ཕྱི་ལས་མ་གཏོགས་ཏེ་ང་བཅས་ཀྱི་ནང་ན་གི་མི་ལུ་མ་པ་ནང་མི་ལུས་པས་ཟེར་ཞུ་ནི་ལགས། ད་ང་བཅས་ར་གི་ཁྱད་ལྡན་རྣམ་གསུམ་གྱི་བྱ་གི་དུས་སྟོན་ཨིན་ཟེར། རྒྱལ་ཡོངས་ཀྱི་དུས་སྟོན་ཨིན་ཟེར། ཏེ་རང་གི་གཡུས་ཁར་རང་གིས་མ་འབད་བ་ཅིན་ང་བཅས་ར་གི་མི་སྡེ་འགོ་ཁྲིདཔ་འདི་ཚུ་གིས་ས་གནས་ཀྱི་མི་སེར་འདི་ཚུ་ལུ་གོ་བ་རྐྱབ་བཅུག། བཏུབ་མ་བཏུབ་འབད་ཞིནམ་ལས་ཁོང་འདི་ཚུ་སྤྲོ་བ་སྐྱེ་བཅུག་ནི་དེ་ལས་ནཱ་འོང་བཅུག། ཤུལ་ལས་ཨ་ནི་བྱ་རྩིས་སྲུང་འདི་མཇུག་བསྡུ་སྦེ་ལོག་འགྱོ་བའི་གི་མཐའ་མ་ནང་ང་བཅས་ཀྱི་རྒེད་འོག་གི་མི་ཁྲིད་འདི་ཚུ་ལུ་གནམ་མེད་ས་མེད་ཅིག་ཞུ་ནི་ཞུ་སྦེ་ཁ་བཏང་མས་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་རྒེད་འོག་བརྒྱད་ཅུ་ནང་འབད་བ་ཅིན་རང་སོ་སོ་གི་ས་གོ་དང་འཁྲིལ་ཏེ་གིས་སྦེ་ཧེ་མ་ཧེ་མ་ང་གིས་ཚར་གཅིག་མཇལ་ལགས་འབད་ས། ད་མར་ལུ་ང་བཅས་ར་གི་གུར་འདི་ཚུ་མ་ཕུལ་བར་རང་རང་གི་ད་ས་རྫོང་ཁག་ནང་ལས་ཐོན་མི་གི་ད་ངང་ལག་གི་ཤིང་དང་དེ་ལས་བག་ལེབ་འདི་ཚུ་འཐག་སྦེ་ཨ་ནི་བཟུམ་སྦེ་དང་པ་ནང་རོགས་ཕྱི་གི་ལྟ་བཤལ་དང་ནང་གི་ཅ་ལ་འདི་ཚུ་གི་གདོང་ཁར་ཡང་རྒྱ་ཆེ་ཆེ་སྦེ་མཐོང་ནི་མས་པ་ལགས། ཨ་ནི་འབད་བ་ཅིན་ང་བཅས་ར་གི་ནང་གི་ཤམ་པ་རྫོང་ཁག་གི་ཏེ་ལམ་སྲོལ་འདི་ངོ་མ་འདི་འདི་གིས་སྦེ་བསྟན་ཚུགས་ནི་མས་པ་ལགས། ད་གཞན་རུང་རྫོང་བདག་ཚུ་ཁ་ཐུག་ལས་འདི་རང་རྒེད་འོག་བརྒྱད་ཀྱི་ཚོང་ཁང་འདི་རང་གིས་བཟོ་སྦེ་ར་དེ་སྦེ་ར་བཀའ་གནང་ཡི། དེ་འདི་ང་བཅས་རའི་ཁ་ཐུག་ལས་ཤུགས་གཙོ་བོ་བཏབ་ཞིནམ་ད་ད་ནཱ་རྫོང་ཁག་བདག་སྐྱོང་ནི་ཁ་ཐུག་ལས་ར་ཆོས་སྲུང་སྦེ་ར་རོགས་ནཱ་ཆབ་དངུལ་འདི་རོགས་ཡར་ལས་ལྟ་བཤལ་ལས་འདི་ཁ་ཐུག་ལས་སྦེ་གནངམ་ཨིན་མས། ད་ཨིནམ་ད་ལུ་དུམ་གྲ་ཅིག་ཕར་ཙ་རི་རྐྱབ་མི་གི་འདི་རོགས་མི་འདི་ཁ་འབག་ཅིག་ལུ་ཕར་ཀྲོང་ཉིས་ལྡབ་ཡང་ནཱ་སྤྲོད་ནི་སྦེ་ཨ་ནཱ་ཞལ་འཆམ་ཅིག་ཞུ་ནི་ད། དེ་འདི་ག་དེ་སྦེ་ནཱ་ཕྱག་ལཱ་གནངམ་ད་ལུ་ག་དེ་སྦེ་ཡར་སོ་ག་ཏེ་ཞུ་ནི་མེད། རྩ་བ་རང་ད་ལྟོ་ནཱ་གོང་ལས་རོགས་མང་མི་ཆ་ཁྱབ་ཀྱིས་ཞུ་བཟུམ་སྦེ་ཏེ་རང་གིས་ར་འབད་ཚུགས་པ་ཅིན་ད་འདི་ལུ་རྒྱབ་སྐྱོར་ཡོད་ཞུ་ནི། དུས་སྟོན་འགོ་འདྲེན་ཚོགས་ཆུང་གིས་ཉིནམ་གསུམ་གྱི་དུས་སྟོན་གྱི་དོན་ལུ་ཐིམ་ཕུག་ལས་གུར་ཁལ་གཅིག་གླ་ཁར་ལེན་ནུག། ཏེ་ན་ཧིང་དུས་སྟོན་འདི་ནང་ཚོང་ལཱ་འབད་བར་མི་ངོམ་64འོང་ཡོདཔ་ད་ཁོང་ཆ་ཁྱབ་ཀྱིས་བཤད་མི་ནང་གུར་གྱི་ཁང་གླ་འདི་མཐོ་སུ་ཅིག་སྦེ་སྤྲོད་དགོཔ་ལས་ཁོང་དག་པ་ཅིག་རྐྱངམ་ཅིག་གིས་ཁེབ་ས་བཟོ་ཚུགས་ཅི་ཟེར་ཨིན་མས། དེ་ནང་དེ་ལས་ཚོང་པ་རོགས་སྤྲོ་བ་ཡོད་མི་དང་འདོད་ཡོད་མི་འདི་ཚུ་ཏེ་ཨ་ཙི་རེ་ང་ཚུ་ཏེ་སྤྲོ་སྟོན་གྱི་ལས་རིམ་ནང་བཙུགས་ཏེ་འབད་རུང་འདི་ནང་ད་གུར་འདི་ཚུ་ཡང་གནམ་མེད་ས་མེད་ཀྱི་ཏེ་གུར་ཡང་རྒྱ་ཆུང་ཀུ་སྦེ་འདི་ནང་ལས་ཏེ་ཁང་གླ་ཡང་ད་མཐོ་སུ་ཅིག་ཨིན་པས་ལགས། ཉིནམ་གསུམ་གྱི་རིང་ལུ་11,000དེ་ཅིག་སྤྲོད་དགོ་པས། ད་ལོག་ཤུལ་མ་འབད་བ་ཅིན་ད་དེ་བཟུམ་མེན་པར་ང་བཅས་ཀྱི་རང་ལུགས་ཀྱི་ཐོག་ལས་སྦེ་ང་བཅས་ར་གི་ནཱ་གཟིམ་ཁང་རྫོང་ཁག་ནང་ལས་ཐོན་མི་གི་རྒྱུ་ཆ་གིས་ཏེ་བཟོ་ཞིནམ་ལས་འབད་བ་ཅིན་ལེགས་ཤོམ་འོང་ནི་འདུག། མི་ག་ཏེ་མེད་པའི་ནང་10 to 11,000 སླབ་ད་འདི་ཨ་ཙི་ཅིག་དྲག་དྲག་སི་སི་མནོཝ་མས་ལགས། ང་བཅས་ཀྱིས་འདི་ད་ང་བཅས་10ང་བཅས་རྐུབ་སྟེགས་འབད་ནཱ་5500འབད་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། བཱརཌ་ཨ་ནི་བཱརཌ་ཕེསི་ཊི་ཝལ་འདི་གིས་འདི་མི་སེར་འདི་ལྡབ་ལྡབ་བཟུམ་ཚོར་ཡི་ལགས། ང་གིས་འདི་ནཱ་འོངམ་མས། ཨིན་རུང་རྫོང་ཁག་བདག་སྐྱོང་གིས་བཀོད་མི་ནང་དུས་སྟོན་འདི་རྒྱལ་ཡོངས་ཚོགས་འདུའི་བཙག་འཐུ་དང་ཁ་ཐུག་རྐྱབ་ཡོདཔ་ལས་གྲ་སྒྲིག་འབད་ནི་གི་དུས་ཚོད་ལངམ་སྦེ་མ་ཐོབ་ནི་དེ་གིས་འགོ་ཚུ་ལཱ་ཁག་ལེན་དགོཔ་ཐོན་ཡི་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཚོང་ཁང་ཆུང་ཀུ་ཚུ་རྐྱབ་ནི་གི་དོན་ལུ་ཤོམ་ཐབས་ཚུ་ལག་ལེན་མ་འཐབ་མི་དེ་ཡང་མཐའ་འཁོར་མཁས་མཆོག་ཚུ་གིས་རི་དྭགས་སེམས་ཅན་ཚུ་འཁྱམ་སའི་ས་གོ་དེ་མེདཔ་བཏང་དོ་ཡོད་པའི་སྐོར་ལས་ཚ་གྱང་ཚུ་བཤད་མི་དེ་གིས་ཨིན་ཟེར་བཤད་ཅི། དེ་དང་གཅིག་ཁར་འགོ་དཔོན་ཚུ་གིས་བཤད་མི་ནང་ས་གནས་གཞུང་གི་འགོ་ཁྲིདཔ་ཚུ་དུས་སྟོན་འགོ་འདྲེན་སྡེ་ཚན་ནང་ཚུད་དེ་ཡོད་རུང་གྲལ་ཁར་གཏོགས་མ་བཏུབ་ཟེར་ཨིན་མས། ཏེ་འབྲུག་གི་བྱ་རིགས་དུས་སྟོན་འདི་ལོ་ཨ་རྟག་ར་སྤྱི་ཟླ་11པའི་སྤྱི་ཚེས་11ལས་13ཚུན་གཞལམ་སྒང་ཏིང་ཏི་བི་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་ཕྱི་རྒྱལ་ལས་ཕར་ཡོད་མི་འབྲུག་མི་ཚུ་ལོག་སྟེ་རྒྱལ་ཁབ་ནང་འོང་ནི་གི་མནོ་བསམ་ཡོད་པ་ཅིན་དམིགས་བསལ་གྱི་ཡིག་ཚང་ཅིག་བརྒྱུད་དེ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ནི་ཨིན་མས། ཏེ་དེ་ཡང་བློན་ཆེན་གྱིས་གསུངས་མི་ནང་གོ་སྐབས་མ་འདྲཝ་ཚུ་གི་སྐོར་ལས་བརྡ་དོན་བྱིན་ནི་གི་དོན་ལུ་ཡིག་ཚང་གསརཔ་ཅིག་སྒོ་ཕྱེ་ནི་གི་ཐད་ཁར་ལྷན་རྒྱས་གཞུང་ཚོགས་ནང་ལུ་གསུང་གྲོས་གནང་པའི་སྒང་ར་ཡོད་ཟེར་ཨིན་མས། ད་རུང་བློན་ཆེན་དང་འཁྲིལཝ་ད་ཞི་གཡོག་ནང་ལས་དགོངསམ་ཞུ་སྟེ་སྦེ་ཕྱི་རྒྱལ་ལས་ཕར་འགྱོ་མི་ཚུ་ཡང་ས་སྟོང་ར་ཡོད་པ་ཅིན་ལོག་སྟེ་ལཱ་གཡོག་ནང་འཛུལ་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། དེ་མེན་རུང་གཞུང་གི་ཁ་ཐུག་ལས་ཁོང་ཆ་ཁྱབ་ལུ་གཞན་མི་གདམ་ཁ་ཚུ་བྱིན་ནི་ནང་ལུ་ཡང་རྒྱབ་སྐྱོར་འབད་འོང་ཟེར་ཨིན་མས། ནཱ་ལྷོདཔ་ད་རྐྱངམ་ཅིག་འབྲེལ་བ་འཐབ་ནི་མེན། ཕར་ལས་ར་མར་ལས་ར་ག་ཏེ་ཨིན་ཏེ་ར་འབད་ཟེར་ཅི་རུང་ཚུར་འོང་དགོ་མནོ་མི་ཡོད་པ་ཅིན་ཨ་ནི་གི་དམིགས་བསལ་གྱི་ཡིག་ཚང་གི་ཏེ་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ང་འདི་ནཱ་ལཱ་ཡོད་ཟེར་ཏི་རུ་བཟོ་དོ་ཟེར་ཡང་ལཱ་མེད་ནཱ་འདུག་དོ་ཟེར་ག་དེ་སྦེ་ཨིན་ཏེ་ར་འབད་ཟེར་ཅི་རུང་ང་འབྲུག་ལུ་ལོག་འོང་དགོ་མནོ་ཤེས་ག་དེ་སྦེ་དྲག་ག་ཟེར་བ་ཅིན་ཨ་ནི་དམིགས་བསལ་གྱི་ཡིག་ཚང་གི་ཧོངས་ལས་བརྡ་དོན་ཚུ་ག་དགོ་མི་ཚུ་ཨིན་ཕོར་མེ་ཤཱན་ག་དགོ་མི་ཚུ་ཁོང་ལུ་སྤྲོད་དེ་གི་སྦེ་དེ་ལས་ལོག་འོང་ནི་གི་དོན་ལུ་གྲ་སྒྲིག་གི་ཆ་རོགས་འབད་འོང་ཟེར་ཞུ་ནི། ནཱ་ལྷོད་ཞིནམ་ལས་འབདན་ནཱ་ལུ་བསུ་བ་འབད་དེ་གི་སྦེ་ཏེ་ལཱ་ག་དེ་འབད་ནི་ཨིན་ན་སྤྲོ་བ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་བལྟ་སྟེ་གི་སྦེ་རྒྱབ་སྐྱོར་འབད་ནི་གི་འགན་ཁུར་འདི་ད་ཨ་ནི་དམིགས་བསལ་གྱི་ཡིག་ཚང་ལུ་བྱིན་ནི་ཨིན་ཟེར་ཞུ་ནི། ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བློན་ཆེན་གྱིས་གསུངས་མི་ནང་འབྲུག་ལུ་ཞལ་འཛོམས་དང་འགྲེམས་སྟོན་ཚུ་གི་དོན་ལས་འོང་མི་ལྟ་བཤལཔ་ཚུ་གི་དོན་ལས་བསྐྱར་ཞིབ་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་འདི་བསྟར་སྤྱོད་འབད་ནི་གི་དོན་ལས་ལྟ་བཤལ་ལས་ཁུངས་ལུ་གནས་ཚད་ཅན་གྱི་བྱ་སྒོའི་ལམ་ལུགས་ཅིག་ཟིན་བྲིས་བཏབ་དགོ་པའི་སླབ་སྟེ་ཡོད་ཟེར་ཨིན་མས། ཏེ་གཞུང་གིས་ལྟ་བཤལཔ་དེ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ཡངས་ཆག་འབད་ནི་སྦེ་ཁས་ལེན་འབད་དེ་ཡོདཔ་ལས་གནས་ཚད་ཅན་གྱི་བྱ་སྒོའི་ལམ་ལུགས་འདི་ལུ་སྒུག་དོ་ཡོདཔ་ཨིན་མས། ལྟ་བཤལ་ལས་ཁུངས་ཀྱིས་སྤྱི་ཟླ་དང་པའི་ནང་ཞལ་འཛོམས་དང་འགྲེམས་སྟོན་ཚུ་གི་དོན་ལས་འོང་མི་ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ཉིན་གྲངས་བཞི་གི་དོན་ལུ་ཡངས་ཆག་འབད་ནི་སྦེ་གསལ་བསྒྲགས་འབད་དེ་ཡོདཔ་ཨིན། ཨིན་རུང་ད་རེས་གཞུང་གི་ཁ་ཐུག་ལས་འཐུས་ཡངས་ཆག་འདི་ཉིན་གྲངས་བདུན་གྱི་རིང་བྱིན་དགོཔ་སྦེ་ཨིན་མས། བློན་ཆེན་གྱིས་གསུངས་མི་ནང་ད་རེས་ཡུན་བརྟན་གོང་འཕེལ་གྱི་འཐུས་འདི་འགྱུར་བཅོས་འབད་དགོཔ་མིན་འདུག་ཟེར་ཨིན་མས། ཨིན་རུང་བློན་ཆེན་གྱིས་འབད་བ་ཅིན་གཞུང་གི་ཁ་ཐུག་ལས་བཅོས་ཐམ་བཟོ་ནི་གི་ལམ་ལུགས་འདི་ཡར་དྲག་བཏང་སྟེ་ཡོདཔ་ལས་བཅོས་ཐམ་ཚུ་དེ་འཕྲོ་ལས་ར་ཐོབ་ཚུགས་ཟེར་ཨིན་མས། ད་རུང་གཞུང་གི་ཧོངས་ལས་དགོས་མཁོ་དང་འཁྲིལ་ཏེ་བཅོས་ཐམ་བཟོ་ནི་གི་གློ་བུར་ཞབས་ཏོག་ཚུ་བྱིན་ནི་ཨིནམ་མ་ཚད་ལྟ་བཤལཔ་ཚུ་གིས་དངུལ་སྤྲོད་ལེན་འདི་འཇམ་ཏོང་ཏོ་སྦེ་འབད་ཚུགས་ནི་གི་དོན་ལས་དངུལ་སྤྲོད་ལེན་གྱི་ལམ་ལུགས་འདི་ཡང་ཡར་དྲག་བཏང་ནི་གི་ལཱ་ཚུ་འབད་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་བློན་ཆེན་གྱིས་གསུངས་མི་ནང་གཞུང་གི་ཁ་ཐུག་ལས་འབྲུག་རྒྱལ་ཁབ་འདི་འཛམ་གླིང་ནང་ཡོངས་གྲགས་ཐོན་བཅུག་ནི་གི་ཐད་ཁར་ཡང་གཙོ་རིམ་བཟུང་འོང་ཟེར་ཨིན་མས། མར་ཀེ་ཊིང་མ་འབད་བ་ཅིན་སྲིད་བྱུས་འདི་ག་དེ་སྦེ་སྤྲོད་དོ་རུང་སྒྲིག་གཞི་ག་དེ་སྦེ་སྤྲོད་དོ་རུང་ལམ་ལུགས་ག་དེ་སྦེ་སྤྲོད་དོ་རུང་འོང་མི་བཏུབ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ཟེར་མི་ག་ཏེ་ཨིན་ན་མ་ཤེས། འབྲུག་ལུ་འབྲུག་རྒྱལ་ཁབ་ཟེར་མི་འདི་ལུ་ག་ཅི་ལས་བརྟེན་ཏེ་འགྱོ་དགོཔ་ཨིན་ན་མ་ཤེས་པ་ཅིན་ཏེ་ང་བཅས་ལྟ་བཤལ་ག་དེ་སྦེ་ཐོབ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སེམས་ཤུགས་འདི་མར་ཀེ་ཊིང་ལུ་ར་ཏེ་འབད་དགོཔ་སྦེ། ད་རུང་གཞུང་གི་ཧོངས་ལས་ད་རེས་ལྟ་བཤལཔ་དེ་ཅིག་ར་འོང་ནི་མེད་མི་རྫོང་ཁག་ཚུ་ནང་ལས་ཕར་ཡང་ལྟ་བཤལཔ་ཡར་དྲག་བཏང་ནི་གི་འཆར་གཞི་འདུག། བློན་ཆེན་གྱིས་གསུངས་མི་ནང་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་ས་མཚམས་ཀྱི་ཁྲོམ་ཚུ་ནང་ལས་ཕར་ཉིན་ཞག་གཅིག་གི་དོན་ལས་འོང་མི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་འབད་མི་དེ་སྤྱི་ལོ་2027ཚུན་བསྟར་སྤྱོད་འབད་འོང་ཟེར་ཨིན་མས། དེ་དང་གཅིག་ཁར་བློན་ཆེན་གྱིས་འབད་བ་ཅིན་ལྟ་བཤལཔ་ཚུ་གི་དོན་ལས་ཞབས་ཏོག་ཚུ་ཡར་དྲག་བཏང་དགོཔ་ཁག་ཆེ་ཟེར་ཨིན་མས། ང་བཅས་ར་གི་རྒྱལ་ཁབ་ནང་ལུ་སྡོདཔ་ད་ལུ་ད་ང་བཅས་ར་གི་དམིགས་ཡུལ་འགན་ཁུར་ངོ་མ་འདི་ར་ཞབས་ཏོག་གི་སྤུས་ཚད་འདི་ལེགས་བཅོས་འབད་དགོ་པས་ཟེར་ཞུ་ནི། ད་ང་བཅས་ཟ་ཁང་ཨིན་རུང་འདྲ་ཧོ་ཊེལ་ཨིན་རུང་འདྲ་ལམ་བདའ་སྟེ་ ཏེ་ལམ་གྱི་སྤུས་ཚད་ཨིན་རུང་འདྲ་ལམ་བདའ་སྟེ་རོཌ་སའིཌ་ཨེ་མེ་ནི་ཊིསི་ཆབ་གསང་དང་ཟ་ཁང་ལ་སོགས་པ་ཨིན་རུང་འདྲ་འདི་ཚུ་ག་ར་ལེགས་ཤོམ་སྦེ་བདག་འཛིན་འབད་དགོཔ་སྦེ་ར་ང་བཅས་ག་ར་ཏེ་འགན་ཁུར་ཏེ་སྤེལ་ཏེ་གི་སྦེ་སྤྲོད་ཚར་ཡི་ཟེར་ཞུ་ནི། ཏེ་ལྷན་རྒྱས་གཞུང་ཚོགས་ཀྱིས་འོས་འབབ་དང་ལྡན་པའི་ས་གོ་ཚུ་ནང་གནམ་གྲུ་ཐང་ལྔ་རྐྱབ་ནི་གི་གྲོས་འཆར་འདི་བསྐྱར་ཞིབ་འབད་བའི་བསྒང་ར་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་འབྲུག་རྒྱལ་ཁབ་ཀྱིས་གངས་རི་ཅན་གྱི་རྒྱལ་ཁབ་ཅིག་འབདཝ་ལས་གྲོས་འཆར་བཀོད་དེ་ཡོད་པའི་གནམ་གྲུ་ཐང་ཚུ་རྐྱབ་ནི་གི་ཐད་ཁར་ལཱ་འབད་དགོཔ་ལེ་ཤ་ཐོན་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ནད་ཡམས་ཀོ་བིཌ་19ལུ་བརྟེན་ཏེ་སྦེ་བྱེམ་ཕོག་སྟེ་ཡོད་མི་ཚོང་ལཱ་ཚུ་གི་དོན་ལུ་སྐྱིན་འགྲུལ་ཕར་ཕུལ་ཏེ་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་ཚངམ་ཨིན་མས། ཏེ་ད་རེས་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་གསུངས་མི་ནང་གནད་དོན་དེ་གི་ཐད་ཁར་ལྷན་ཁག་དང་རྒྱལ་གཞུང་གནས་ལུགས་དབང་འཛིན་གྱི་བར་ན་མ་འཛུལ་བར་དངུལ་ཁང་ཚུ་ཁོང་ར་ལུ་གནས་སྟངས་ཚུ་དབྱེ་ཞིབ་འབད་བཅུག་ནི་ཟེར་ཨིན་མས། ཏེ་བློན་པོ་ལེགས་སྐྱིད་རྡོ་རྗེ་གིས་འབད་བ་ཅིན་ཕྱོགས་མང་གི་དངུལ་ཁང་ཚུ་དང་ནང་འཁོད་ཀྱི་དཔལ་འབྱོར་མཁས་པ་ཚུ་གིས་གཞུང་ལུ་སྐྱིན་འགྲུལ་ཕར་ཕུལ་རྐྱབ་ནི་ལུ་ངོས་ལེན་འབད་ནི་མི་འོང་ཟེར་རྒྱབ་སྣོན་འབད་དེ་ཡོད་ཟེར་གསུངས་ཡི། ཁ་ཙ་ཁ་ཉིནམ་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་གྲོས་བསྟུན་ཞལ་འཛོམས་ཚུ་ཚོགས་པའི་སྐབས་ཚོང་པ་ཚུ་གིས་ཁོང་ཆ་ཁྱབ་ད་ལྟོ་ཡང་ནད་ཡམས་ཀོ་བིཌ་19གི་བྱེམ་སངས་མ་ཚུགས་པར་ཡོད་ཟེར་བཤད་ཅི། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཙོ་འཛིན་གྱིས་སྐྱིན་འགྲུལ་བཏབ་ནི་དེ་ད་རུང་ར་ལོ་གཉིས་གསུམ་ཅིག་ཕར་ཕུལ་རྐྱབ་གནང་དགོ་པའི་ཞུ་བ་ཕུལ་ནི་ཨིན་ཟེར་བཤད་ཅི། ཨིན་རུང་བརྡ་བརྒྱུད་ཚུ་དང་ཕྱད་པའི་སྐབས་དངུལ་རྩིས་བློན་པོ་གིས་སྐྱིན་འགྲུལ་བཏབ་ནི་དེ་ད་རུང་ར་ཕར་ཕུལ་རྐྱབ་ད་པ་ཅིན་རྒྱལ་ཁབ་ཀྱི་དཔལ་འབྱོར་གུ་བྱེམ་ཕོག་འོང་ཟེར་ཨིན་མས། Banks know their customers the best. དངུལ་ཁང་ཚུ་གིས་ཁོང་རའི་ཚོང་མགྲོན་པའི་སྐོར་ལས་ལེགས་ཤོམ་སྦེ་ར་ཧ་གོ། ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གི་ཁ་ཐུག་ལས་ཁག་ཆེཝ་མེད་པ་ཅིན་གནད་དོན་ཚུ་ནང་ཕྲང་ཕྲང་ས་ར་བར་འཛུལ་འབད་ནི་མི་འོང་། དངུལ་འབྲེལ་མཉམ་འབྲེལ་ཚོགས་ཆུང་གི་ཞིབ་འཇུག་དང་འཁྲིལཝ་ད་ཕར་ཕུལ་རྐྱབ་སྟེ་ཡོད་མི་སྐྱིན་འགྲུལ་ཚུ་སྤྱི་ལོ་2024གི་སྤྱི་ཟླ་དྲུག་པ་ལས་ཕར་ཕུལ་རྐྱབ་དགོཔ་མི་ཐོན་ཟེར་ཨིན་རུང་ལས་ཚན་ལ་ལུ་ཅིག་ནང་སྤྱི་ལོ་2024གི་སྤྱི་ཟླ་12པ་ཚུན་ཕར་ཕུལ་རྐྱབ་དགོཔ་ཐོན་འོང་ཟེར་བཀོད་དེ་འདུག། December 2024ཟེར། ད་རུང་བློན་པོ་གིས་གསུངས་མི་ནང་སྐྱིན་འགྲུལ་ཕར་ཕུལ་ཆ་མཉམ་ར་དུས་ཅི་སྤྱི་ཟླ་12པའི་ནང་འཁོད་མཇུག་བསྡུ་དགོ་ཟེར་ཨིན་མས། ཏེ་བློན་པོ་གིས་འབད་བ་ཅིན་སྤྱི་ཟླ་12པ་ལས་ཕར་ཕར་ཕུལ་རྐྱབ་པ་ཅིན་དེ་གིས་རྒྱལ་ཁབ་ཀྱི་དཔལ་འབྱོར་གུ་བྱེམ་ཕོག་འོང་ཟེར་གསུངས་ཡི། However, this does not mean that there will not ཨིན་རུང་སྤྱི་ལོ་2024གི་སྤྱི་ཟླ་དྲུག་པ་བུད་ཞིནམ་ལས་སྐྱིན་འགྲུལ་ཕར་ཕུལ་མི་རྐྱབ་ཟེར་མེན། ང་གིས་སླབ་མི་འདི་སྐྱིན་འགྲུལ་ག་ར་ཕར་ཕུལ་མི་རྐྱབ། འདི་ནང་ལུ་དངུལ་རྩིས་ལྷན་ཁག་དང་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཁོངས་ག་ར་དབྱེ་ཞིབ་འབད་དེ་ཐག་བཅད་བཅུག་ནི་ཟེར་ཨིན། Assessments with their clients working together. དངུལ་འབྲེལ་ལས་ཁང་ཚུ་ནང་སྐྱིན་འགྲུལ་གྱི་རྩིས་ཁྲ་འབུམ་ཕྱེད་དང་གཉིས་མ་ལངམ་ཅིག་ཡོདཔ་ད་དེ་ཚུ་གིས་སྐྱིན་འགྲུལ་དངུལ་ཀྲམ་ཐེར་འབུམ་200ལྷགཔ་ཅིག་ལོན་ཡོདཔ་ཨིན་མས། དངུལ་རྩིས་བློན་པོ་དང་འཁྲིལ་བ་ཅིན་སྐྱིན་འགྲུལ་གྱི་རྩིས་ཁྲ་ཡོངས་བསྡོམས་ལས་རྩིས་ཁྲ་སྟོང་ཕྲག་13དེ་ཅིག་ལུ་དངུལ་ཀྲམ་ཐེར་འབུམ་55ལྷགཔ་ཅིག་ཡོད་མི་ཚུ་ད་ལྟོ་ཚུན་ཚོད་ཕར་ཕུལ་རྐྱབ་སྟེ་བཞག་ཡི་ཟེར་ཨིན་མས། ཏེ་ད་རུང་དངུལ་རྩིས་བློན་པོ་གིས་གསུངས་མི་ནང་སྐྱིན་འགྲུལ་ཕར་ཕུལ་གྱི་ཐད་ལུ་དངུལ་འབྲེལ་ལས་ཁང་ཆ་མཉམ་གྱིས་གནས་ཚད་གཅིག་མཚུངས་བཟོ་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཟོ་གྲྭ་དང་ཚོང་ལཱ་འབད་མི་ཚུ་གིས་ཉེན་བཅོལ་འབད་དགོཔ་ཁག་ཆེ་ཨིནམ་དང་ཉེན་བཅོལ་གྱི་ལས་རིམ་མ་འདྲཝ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་འབྲུག་ཉེན་བཅོལ་ཚད་འཛིན་གྱིས་དངུལ་ཁང་ལྟེ་བ་དང་བསམ་རྩེ་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་སྦེ་ཁ་ཙ་བསམ་རྩེ་ལུ་ཉིནམ་གཅིག་གི་རིང་ཉེན་བཅོལ་ཤེས་ཡོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། བསམ་རྩེ་ལུ་དམ་དུམ་དང་ནོར་བུ་སྒང་གི་བཟོ་གྲྭ་ས་གོ་འདི་ལོ་ལྔའི་འཆར་གཞི་13པའི་ནང་གྲུབ་འབྲས་སྦོམ་སྦེ་ར་ཐོན་ནི་ཨིནམ་ལས་རྫོང་ཁག་གི་བཟོ་གྲྭ་ལྟེ་བ་ལུ་གཞི་བསྒྱུར་འབད་ནི་གི་ལཱ་ཚུ་བརྩོན་ཤུགས་བསྐྱེད་པའི་བསྒང་ར་འདུག། ཏེ་དམ་དུམ་བཟོ་གྲྭ་ས་གོ་འདི་འཕྲུལ་རིག་གི་བཟོ་གྲྭ་དང་ནོར་བུ་སྒང་གི་བཟོ་གྲྭ་ས་གོ་འདི་ལྕགས་དང་འབྲེལ་བའི་བཟོ་གྲྭ་སྦེ་ངོས་འཛིན་འབད་དེ་འདུག། མ་གཞི་བཟོ་གྲྭ་འཕྲུལ་ཁང་ཚུ་ཡར་སེང་འགྱོ་དོ་ཡོད་རུང་བཟོ་གྲྭའི་ཇོ་བདག་ཚུ་གིས་ཚོང་ལཱ་ཡུན་བརྟན་གྱི་དོན་ལས་ཁག་ཆེ་ཤོས་ཅིག་ཨིན་མི་ཉེན་བཅོལ་ཚུ་གི་སྐོར་ལས་ཧ་མི་གོ་དོ་ཡོདཔ་ཨིན་མས། With the changing needs, with the economy developing and with His Majesty's དུས་ཀྱི་འགྱུར་བ་དང་དགོས་མཁོ་མ་འདྲཝ་སྦེ་ཡོད་མི་དང་དཔལ་འབྱོར་གོང་འཕེལ་འགྱོ་མི་དེ་ལས་རྒྱལ་ཁབ་ནང་དངུལ་འབྲེལ་གྱི་ལྟ་བ་ཡང་ཆ་ཚང་སྦེ་བསྒྱུར་བཅོས་འབད་ནི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་དང་འཁྲིལ་ཏེ་བསམ་རྩེ་ལུ་བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་ལུ་གོ་བརྡ་སྤེལ་དགོཔ་ཁག་ཆེཝ་སྦེ་མཐོང་ཅི། ཏེ་ཉེན་བཅོལ་ལམ་ལུགས་ཀྱི་དོགས་སྡེ་དང་འབྱུང་ངེས་ཚུ་ཉེན་སྲུང་འབད་ནི་རྐྱངམ་ཅིག་མེན་པར་དངུལ་འབྲེལ་གྱི་སྟབས་མ་བདེཝ་དང་བཟའ་ཚང་གི་འཚོ་བའི་གནས་སྟངས་ལུ་ཡང་ཕན་སྦོམ་སྦེ་ར་མཐོང་། But in the event of financial losses, ཞལ་འཛོམས་འདི་ནང་ཉེན་བཅོལ་གྱི་དབྱེ་ཁག་མ་འདྲཝ་དང་ཉེན་ཁ་བརྟག་ཞིབ་ཀྱི་ཐབས་ལམ་དེ་ལས་ཉེན་ཁ་དང་རྐྱེན་ངན་ཚུ་ལས་ཉེན་སྲུང་འབད་ནི་གི་དོན་ལུ་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། We don't know enough about insurance. ཉེན་བཅོལ་གྱི་སྐོར་ལས་ང་བཅས་ཀྱིས་དེ་ཅིག་ར་མི་ཤེས་པས། ཏེ་མི་མང་ཤོས་ཅིག་གིས་ར་ཉེན་བཅོལ་འདི་འགྲོ་སོང་བཟུམ་ཅིག་སྦེ་མནོཝ་མས། ཨིན་རུང་ཉེན་བཅོལ་འདི་དོགས་སྡེ་ཚུ་ཉེན་སྲུང་འབད་ནི་གི་དོན་ལས་ཁག་ཆེ་ཤོས་ཅིག་ཨིན་མས། ཏེ་ཁོང་གི་ཁ་ཐུག་ལས་ད་རེས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་འཕྲུལ་ཁང་གི་ཇོ་བདག་ཚུ་ལུ་ཁག་ཆེ་བའི་ཁར་དུས་ཚོད་ཁར་ཡང་ཨིན་མས། Today is very important and timely for the industries. There is a lot of information that is new to us. There's a lot of information that's actually ང་བཅས་ཀྱིས་མ་ཤེས་མི་ཡོན་ཏན་གསརཔ་ལེ་ཤ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་མས། ཏེ་ཉེན་བཅོལ་གྱི་སྲིད་བྱུས་ལེ་ཤ་ཡོདཔ་ལས་ང་བཅས་ཀྱིས་ཉེན་བཅོལ་འབད་དགོཔ་ཁག་ཆེ་བས་ཟེར་མནོཝ་མས། དེ་ཡང་ང་བཅས་ལུ་ཡང་ཁེ་ཕན་སྦོམ་འབྱུང་ནི་མས། Take and we want to take because it is for our benefit མས་པ། ཨ་ནི་འབདཝ་ད it has been very beneficial in a lot of ways. ད་རེས་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་མི་ཉེན་བཅོལ་ཤེས་ཡོན་གྱི་ལས་རིམ་ནང་བསམ་རྩེ་ལས་བཟོ་གྲྭ་འཕྲུལ་ཁང་གི་ཇོ་བདག་13གྱིས་གྲལ་ཁར་གཏོགས་ནུག། ཏེ་ག་དེམ་ཅིག་སྦེ་ད་རེས་ཀྱི་ཞལ་འཛོམས་འདི་མཐར་འཁྱོལ་ཅན་སྦེ་འགྱོ་བ་ཅིན་འབྲུག་ཉེན་བཅོལ་ཚད་འཛིན་གྱིས་དེ་བཟུམ་གྱི་ལས་རིམ་ཚུ་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལོག་ཚར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཡུ་ཨེསི་ལུ་ཡོད་པའི་འཛམ་གླིང་དངུལ་ཁང་གི་ཡིག་ཚང་ལྟེ་བའི་ནང་ལུ་སྦེ་ཐག་རིང་འགྲེམས་སྟོན་ལས་རིམ་ཅིག་སྒོ་འབྱེད་མཛད་གནང་ནུག། འབྲུག་རྒྱལ་ཁབ་ཀྱིས་ཨ་ལུ་ཚུ་ལུ་ནད་གཞི་མ་འདྲཝ་ཚུ་བཀག་ནི་གི་དོན་ལས་སྨན་ཁབ་རྐྱབ་ནི་གི་དམིགས་གཏད་དེ་བརྒྱ་ཆ་99.6གྲུབ་སྟེ་ཡོདཔ་ཨིན་མས། ནད་ཡམས་ལུ་བརྟེན་ཏེ་སྦེ་བྱེམ་ཕོག་མི་ཚོང་ལཱ་ཚུ་གི་དོན་ལུ་སྐྱིན་འགྲུལ་ཕར་འཕུལ་རྐྱབ་ནི་གི་ཐད་ཁར་དངུལ་རྩིས་ལྷན་ཁག་དང་རྒྱལ་གཞུང་གློད་ལས་དབང་འཛིན་གྱི་བར་ན་མོས་མཐུན་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཤུལ་མའི་ཉིནམ་དག་པ་ཅིག་དྲོད་ཤུགས་ཀྱི་ཚད་དེ་ཡར་སེང་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གསོ་བ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2019-79ལུ་གཞི་བཙུགས་འབདཝ་བཞིན་དུ་ད་ཚུན་གྱི་བར་ན་འབད་རུང་སྨན་ཁབ་འདི་ནད་གཞི་ཚུ་བཀག་ཐབས་ལུ་མེད་ཐབས་མེདཔ་ཅིག་ཨིནམ་ད་འབྲེལ་ཡོད་ཕམ་དང་ཨ་ལུ་གཅེས་སྐྱོང་པ་ཚུ་གིས་སྨན་ཁབ་ཚུ་གི་སྐོར་ལས་གོ་བརྡ་སྤེལ་ཏེ་རང་སོའི་ཨ་ལུ་ཚུའི་འཕྲོད་བསྟེན་ལུ་བརྩོན་ཤུགས་བསྐྱེད་དགོཔ་ཨིན་མས། རང་སོའི་ཨ་ལུ་ཚུ་དུས་ཚོད་དང་བསྟུན་སྨན་ཁབ་ཚུ་བཙུགས་ཏེ་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་འདི་ག་ར་གི་འགན་ཁུར་ཅིག་ཨིན་མས། དེ་འབདཝ་ལས་སྨན་ཁབ་ཚུ་ཚུལ་མཐུན་སྦེ་བཙུགས་ཞིནམ་ལས་ནད་གཞི་ཚུ་རྩ་མེད་བཏང་སྟེ་འགྲོ་ཡུལ་དེ་ནང་ལུ་དགའ་སྐྱིད་སྤྲོ་གསུམ་གྱི་ངང་ལས་སྡོད་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་བ་འབདཝ་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་རང་ཟླ་བཞི་པའི་ནང་ས་ག་ཟླ་བའི་དུས་ཆེན་དང་འབྲེལ་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་དེ་ལས་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་དང་ལྡན་པའི་ཞབས་ཏོག་ཚུ་ཕུལ་ནི་གི་དོན་ལུ་གནས་སྐོར་གྱི་གྱངས་ཁ་ཡང་མཐོ་ཤོས་གྱངས་ཁ་15རྐྱངམ་ཅིག་སྦེ་བཞག་ནི་དང་ཐོ་བཀོད་ཀྱི་དོན་ལུ་77757274དང་176139 ཡང་ན་གློག་འཕྲིན་ཁ་བྱང་booking@tigtat.com དང་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལགས། ཝའི་ཟ་ལགས། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ ཨེ་ཇུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཇུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. ཁྱོད་ཀྱིས་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཡོངས་འབྲེལ་གྱི་གནས་ཚད་སྙན་ཞུ་དང་མང་ཚོགས་སྤྲོད་ནི་ཅིག་ཡོད་ཟེར་ཤེས་ག། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འགོ་བཙུགས་ཏེ་ཡོད། འབྲུག་སི་པིཌ་ཊེསཊ་ཨེཔ་འདི་རིན་མེད་སྟོང་པ་ཅིག་ཨིན། འབྲུག་སི་པིཌ་ཊེསཊ་ཨེཔ་ལག་ལེན་འདི་འབྲུག་རྒྱལ་ཁབ་ཀྱི་འགྲུལ་འཕྲིན་ཝོའི་སི་ཌེ་ཊ་ཞབས་ཏོག་ཚུ་གིས་འཇམ་ཏོང་ཏོ་སྦེ་དབང་འཛིན་ལུ་སྤུས་ཚད་ཀྱི་སྙན་ཞུ་འབད་ཚུགས་པའི་གི་རིམ་ལུགས་ཅིག་ཨིན། རིམ་ལུགས་འདི་གི་ཁེ་ཕན་ལེ་ཤ་ཡོད། ལག་ལེན་པ་ཚུ་གིས་བརྟག་དཔྱད་འབད་བའི་སྐབས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡོངས་འབྲེལ་གྱི་ཞབས་ཏོག་གི་སྤུས་ཚད་ཀྱི་ཚད་གཞི་ཚུ་རང་བཞིན་གྱིས་ར་སྙན་ཞུ་འབད་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་མང་ཚོགས་ལས་ཐོབ་པའི་གནས་སྡུད་ཀྱི་གནོད་སྐྱོན་ཕོག་པའི་ས་གོ་ཚུ་ཤེས་ནི་དང་ཁོང་གི་ཞབས་ཏོག་གི་དབྱེ་ཁག་འདི་གནོད་སྐྱོན་ཕོག་པའི་ས་གོ་ཚུ་ཡར་རྒྱས་དང་རྒྱུ་དངུལ་ལག་ལེན་ལེགས་ཤོམ་བཟོ་ནི་ལུ་དམིགས་གཏད་འབད་ཚུགས། ལག་ལེན་པ་ཚུ་གིས་ཡོངས་འབྲེལ་གྱི་དབྱེ་ཁག་གི་ལྟ་རྟོག་ནང་བཅའ་མར་གཏོགས་ནི་འདི་གིས་གནས་སྡུད་ལག་ལེན་པ་དང་ཁྲིམས་རྩོདཔ་གིས་སྤྱི་མཐུན་གྱི་ཡོངས་འབྲེལ་ལྟ་རྟོག་ཡར་རྒྱས་གཏང་ནི་གི་གོ་སྐབས་སྦོམ་ཡོད། གྲུབ་འབྲས་དང་འཁྲིལ་ཏེ་ཡོངས་འབྲེལ་གྱི་ལྟ་རྟོག་འབད་ཚུགསཔ་བཟོཝ་ཨིན། རིམ་ལུགས་འདི་ལག་ལེན་འཐབ་པའི་སྐབས་དགོས་མཁོ་ཡོད་པའི་བརྡ་དོན་དཔེ་འབད་བ་ཅིན་བརྟག་དཔྱད་ཀྱི་དུས་ཚོད་དང་ཚེས་གྲངས། བི་མོ་བཱའིལ་ཡང་ཅིན་བཀྲ་ཤིས་སེལ་གྱི་ཞབས་ཏོག་3G 4G 5G ཨིན་ན་མེན་ན། Geo-coordinates of the testing device location. འགྲུལ་འཕྲིན་ཡོངས་འབྲེལ་གྱི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད། ལེ་ཊེན་སི། པེ་ཀེཊ་ཌོབ་ཚུ་བསྡུ་ལེན་འབདཝ་ཨིན། རིམ་ལུགས་ལག་ལེན་འཐབ་ནི་གི་དོན་ལུ་གུ་གཱལ་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཁྱོད་ཀྱིས་རིམ་ལུགས་འདི་ཕབ་ལེན་འབད་དེ་བཙུགས་དགོ། འདི་བཙུགསཔ་ད་ཐོ་བཀོད་ཡང་འབད་མི་དགོ། འདི་གིས་ས་གནས་ཀྱི་ཨང་མ་གཏོགས་ཁྱོད་རའི་སྒེར་གྱི་གནས་སྡུད་ཚུ་བསྡུ་ལེན་མི་འབད། བརྟག་དཔྱད་འབད་ནི་གི་དོན་ལུ་ནེཊ་ཝརཀ་སི་པིཌ་ཊེསཊ་ཨེབ་དགོ། ཡོངས་འབྲེལ་དང་འབྲེལ་བའི་བརྟག་དཔྱད་གྲུབ་འབྲས་དང་བརྡ་དོན་ཚུ་ཁྱོད་རའི་སི་ཀྲིན་ནང་གསལ་སྟོན་འབད་འོང་། འདི་ཕབ་ལེན་དང་བཙུགས་ལེན་གྱི་མགྱོགས་ཚད་ཀྱི་གྲུབ་འབྲས། དེ་ལས་ལེ་ཊེན་སི་གྲུབ་འབྲས་དང་ཞབས་ཏོག་བྱིན་མིའི་བརྡ་དོན་ཨིན། བརྡ་དོན་གཞན་སིག་ནཱལ་སི་ཊེནཐ། ཌི་ཝའིསི་མོ་ཌེལ་དང་མོ་བཱའིལ་ཨོ་ཨེསི་ཝར་ཤཱན་ཚུ་བལྟ་ནི་གི་དོན་ལུ་བརྡ་དོན་གཞན་ནང་ཨེབ་གནང་། ཁྱོད་ཀྱི་ཞིབ་དཔྱད་ལོག་འབད་ནི་གི་དོན་ལུ་རི་ཊེསཊ་ནང་ཨེབ་གནང་། ཁྱོད་ཀྱི་བོའིསི་ཀོལ་སྤུས་ཚད་ཉམས་མྱོང་ལེགས་ཉེས་ཚད་ལྟ་བཀོད་ནི་གི་དོན་ལུ་ཀོལ་ཨེགསི་པི་རི་ཡེནསི་ཕིཌ་བེཀ་ནང་ཨེབ་སྟེ་ཁྱོད་རའི་ལེགས་ཉེས་ཚད་ལྟ་གདམ་ཁ་རྐྱབ་གནང་། བརྟག་དཔྱད་གྲུབ་འབྲས་ཚུ་རང་བཞིན་གྱིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་སར་ཝར་ནང་འཛུལཝ་ཨིན། དེ་ལས་འཆར་གཞི་ལྟ་རྟོག་དང་ཁྲིམས་ལུགས་བདེན་དཔྱད་ཀྱི་དོན་ལུ་འགོ་དཔོན་ཚུ་གིས་བརྟག་དཔྱད་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་འོང་། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2-332873དང་33-0888 དེ་ལས་ 330787 དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་རེས་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་སོ་ནམ་གོང་འཕེལ་དང་རྒྱ་སྐྱེད་གཏང་ནི་གི་དོན་ལུ་ལས་རིམ་ཅིག་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི། ལས་རིམ་འདི་གི་མིང་འདི་ཨིནམ་འདྲཝ་ཅིག་འབད་བ་ཅིན་བར་ཊིབ་ཟེར། ཏེ་ནཱ་ལས་ཕར་སྲིད་བྱུས་འདི་གི་ལག་ལེན་ག་དེ་སྦེ་འཐབ་ནི་ཨིན་ན། འཆར་གཞི་འདི་ལས་རིམ་ཚུ་སྒྲིག་སྟེ་གི་སྦེ་ག་དེ་སྦེ་ཡོད་ག་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་གཉིས་ནཱ་བཞུགས་ཏེ་གི་སྦེ་སྐུ་མགྲོན་དང་པ་འདི་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ཨིན། ད་རེས་ཨིནམ་འདྲཝ་ཅིག་འབད་བ་ཅིན་ལས་བྱེད་ཚོགས་ཆུང་ནང་འཐུས་མི་སྦེ་ཕྱག་ཞུཝ་ཨིན་པས་ཟེར། ད་རེས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་གཅིག་འདི་ཨིན་པ་ཅིན་ང་བཅས་འགོ་འདྲེན་ཚོགས་ཆུང་ནང་ལས་གཙོ་འཛིན་ལེགས་སྐྱིད་བསྟན་འཛིན་ནཱ་བྱོན་ཏེ་གི་སྦེ་ཡོད་ཟེར། ཏེ་ནཱ་ནི་གི་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་དང་པ་ར་ནཱ་ལས་བྱེད་ཚོགས་ཆུང་ལས་སྦེ་འགོ་བཙུགས་དགོ་ནི་མས་ཟེར་ལགས། ད་བར་ཊིབ་ཟེརཝ་ད་ལུ་འདི་ལས་རིམ་གསརཔ་ཅིག་འཆར་གཞི་གསརཔ་ཅིག་སྲིད་བྱུས་གསརཔ་ཅིག་སྦེ་འབདཝ་ད་ག་བཟུམ་ཅིག་ཨིན་ན་ཟེར་གི་མི་གིས་འདི་མཁྱེན་ནི་གི་དང་འདོད་ཡོདཔ་འོང་ཟེར། དེ་གི་ངོ་སྤྲོད་ཅིག། བར་ཊིབ་ཟེར་མི་འདི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ད་རེས་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ང་བཅས་ར་ཚོང་གི་ལཱ་འཐབ་ནི་གི་དོན་དག་ལས་ཏེ་རུང་ཡང་ང་བཅས་ར་ཨེག་རི་ཀལ་ཅར་སོ་ནམ་གྱི་ལས་ཁུངས་ཀྱི་ཧོངས་ལས་སྦེ་ཏེ་DAMC ཟེར་ལགས། ཏེ་ཨ་ནི་གིས་སྦེ་འགོ་འདྲེན་འཐབ་ཐབས་ཤེས་གནས་སྐབས་འདི་ཚུ་རུང་མོ་ར་གིས་ཏེ་ད་འགོ་བཙུགས་འབད་མི་འདི་གིས་ཏེ་ད་ང་བཅས་ར་སྤྱིར་བཏང་ཚོང་པ་དང་ང་བཅས་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་གི་འཐུས་མི་འདི་ཚུ་ལུ་ཏེ་མ་འོངས་པ་ནང་ཕར་ལུ་ཏེ་ད་ང་བཅས་ར་ཕྱི་ཁ་གི་མ་དངུལ་གཞི་བཙུགས་འབད་མི་ནི་གཞི་བཙུགས་འབད། དེ་ལས་ང་བཅས་ར་ཚོང་གི་ལགཔ་ཕྱི་ཁ་གི་མི་འདི་ཚུ་ནཱ་འོང་འབདཝ་ད་ལུ་ལགཔ་མཐུད་འབད་ནི་གི་ཏེ་ཅིག་ཨིན་ཟེར་ལགས། ཏེ་ཨིན་རུང་ང་ར་དེ་ནང་ལུ་ཏེ་ལས་བྱེད་ཚོགས་ཆུང་གི་འཐུས་མི་ཅིག་ཨིན། ཏེ་ང་ར་ལས་ཏེ་རུང་གཞོན་མི་འཐུས་མི་ང་བཅས་ར་ཡང་བསྟན་རྒྱས་ལས་ཁུངས་ཀྱི་དྲུང་ཆེན་ང་བཅས་ཨེག་རི་ཀལ་ཅར་གྱི་དྲུང་ཆེན་དེ་ལས་TCB དེ་ལས་ང་བཅས་ར་ལའིབ་སི་ཊོག་གི་ཏེ་ཁོང་ག་ར་ཡོད་ལགས། ཏེ་ག་ར་ཏེ་ད་རིས་བྱོན་གནང་ཟེར་ཞུཝ་ད་ལུ་ག་ར་ལཱ་གི་གི་ཏེ་རང་ཕྱག་ལཱ་གི་སྦེ་ཏེ་ཐུགས་མ་ཁོམ་པར་ཏེ་ད་ཁོང་ག་གིས་ད་རིས་ང་བཅས་འགྱོ་གནང་ཟེར་ཏེ་ང་གིས་ད་རིས་ཅིག་ཨ་ནི་ནཱ་བཅར་འོང་མི་འདི་ཅིག་ཨ་ནི་གི་ཞོར་ལས་སྦེ་ཏེ་རང་ལས་བྱེད་ཚོགས་ཆུང་གི་འཐུས་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་འོང་ཡི་ཟེར་དེ་སྦེ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་འདྲེན་ཚོགས་ཆུང་འདི་ནཱ་གཙོ་འཛིན་གྱི་ཁ་ཐུག་ལས་གསུང་དགོ་ནི་མས་ཟེར། དེ་གི་དམིགས་ཡུལ་ཅིག་ལས་རིམ་འདི་གི་དམིགས་ཡུལ་ཅིག་ག་ཅི་ཡོད་ག། དེ་ལས་བརྟེན་ཏེ་གི་སྦེ་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་ང་བཅས་ནི་བར་ཊིབ་ལས་རིམ་གྱི་ད་དམིགས་ཡུལ་འདི་དམིགས་ཡུལ་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་ནཱ་གསལ་ཏེ་སྦེ་ད་ད་རིས་མི་སེར་ལུ་ཞུ་སྟེ་འབད་བ་ཅིན་ད་ཨ་ནི་ང་བཅས་ལས་ཧེ་མ་མ་འབད་བའི་གི་ལས་རིམ་སྦོམ་ཅིག་ད་རིས་ང་བཅས་ཨ་ནི་བརྩམས་ཅི་ཟེར་ཞུ་ནི་ལགས། ད་འདི་ང་བཅས་ཀྱིས་ད་རིས་ནངས་པ་ཟླཝ་གཅིག་དང་གཉིས་ནང་བརྩམས་བརྩམསམ་མེན། ལོ་སྦེ་ར་འཆར་གཞི་སྒྲིག་སྟེ་སྦེ་བརྩམས་བརྩམསམ་ལས་རིམ་ཨིན་ཞུ་ནི་ལགས། ད་འདི་ནང་ལུ་ང་བཅས་ལྷན་ཁག་བསྡོམས་ཀྱིས་ལྷན་ཁག་ལྔ་དེ་ཅིག་ཡོད་ཞུ་ནི་ལགས། ད་ཅི་ནཱ་གི་ང་བཅས་གཙོ་འཛིན་གྱིས་ཞུ་དོ་བཟུམ་སྦེ་ད་དམིགས་ཡུལ་གཙོ་བོ་འདི་ར་ང་བཅས་ཀྱིས་ད་ཅི་ནཱ་གི་གཙོ་འཛིན་གྱིས་ཞུ་དོ་བཟུམ་སྦེ་གཅིག་ཕྱིའི་མ་རྩ་སྨོ་ལགས་གཞི་བཙུགས་གནང་ན། དེ་ལས་གཅིག་ཨ་ནི་ང་བཅས་ཀྱི་ད་ཨ་ནི་ཚོང་འབྲེལ་ཕྱིར་ཚོང་རྐྱབ་ནི་གི་ཚོང་འབྲེལ་ཚུ་ལེགས་ཤོམ་འགྱོ་ནི་གི་དོན་ལུ་ཏེ་ང་བཅས་ར་ཕྱི་ཁ་གི་ཚོང་གི་གོ་སྐབས་ཡོད་མི་འདི་ནང་ན་ལེན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཨ་ནི་ལས་རིམ་འདི་ད་འདི་གི་ང་བཅས་ཀྱི་གནས་སྐབས་འབད་བ་ཅིན་ད་ང་བཅས་ཀྱི་གུཌ་ཝིལ་མར་ཀེ་ཊིང་ཟེར་ལགས། ཚོང་འདི་མཐུན་ལམ་གྱི་ཐོག་ལས་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ད་ང་བཅས་ཀྱི་ད་རེས་ཀྱི་ཨ་ནི་ང་བཅས་ཀྱི་ལས་རིམ་འདི་གཞན་དང་ཨ་ཙི་མི་འདྲ་ཟེར་ཞུ་ནི་སྦེ། ད་རེས་ཀྱི་ལས་རིམ་འདི་ང་བཅས་ཀྱིས་མཐུན་འབྲེལ་བཟོ་སྟེ་སྦེ་གཅིག་གིས་གཅིག་ལུ་བློ་གཏད་ཚུགསཔ་གཅིག་གིས་གཅིག་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་སྦེ་ཏེ་ཕྱི་ཁ་གི་མགྱོནམ་ཡང་ལེ་ཤ་ཡོད་ཞུ་ནི་ལགས། ཨ་ནཱ་ལུ་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་འདི་གནམ་མེད་ས་མེད་སྦོམ་ཅིག་ཨིན། ཏེ་འདི་ནང་ལུ་རྒྱབ་སྐྱོར་ད་མི་སེར་ག་ར་ལས་རྒྱབ་སྐྱོར་གནང་དགོ་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཏེ་མིང་གཏམ་ཐོན་ནི་གི་ལས་རིམ་ཅིག་ཨིན་ཞུ་ནི་ལགས། ཨ་ནི་ཀོན་སེཔཊ་འདི་ད་ང་བཅས་ཨིང་སྐད་ནང་སྦེ་ཞུ་བ་ཅིན་ད་ཨ་ནི་གུཌ་ཝིལ་མར་ཀེ་ཊིང་ཟེར་སྦེ་ལགས། གུཌ་ཝིལ་མར་ཀེ་ཊིང་བེ་སིས་ནང་སྦེ་ཏེ་ང་བཅས་ཀྱིས་ནི་ད་རེས་ང་བཅས་ཀྱི་ ཚོང་འབྲེལ་གོང་འཕེལ་བཏང་ནི་གི་ལགས། ལགས། ཏེ་སྒེར་པ་ཚོང་རྐྱབ་མི་ཚུ་ལུ་ཕན་ཐོགས་སྦོམ་སྦེ་ར་ཐོན་འོང་ཟེར་ཞུ་ནི་ལགས། ལགས་སོ། ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དེ་གི་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགས་འབདཝ་ད་ལུ་དམིགས་ཡུལ་འདི་དམིགས་པ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར། གཞུང་དང་སྒེར་མཉམ་འབྲེལ་གྱི་ཐོག་ལས་སྦེ་ཚོང་ལམ་རྒྱ་སྐྱེད་བཏང་ནི་ནཱ་ལས་ཕར་སྒེར་སྡེ་ནང་ལུ་ཚོང་གི་ཕྱག་ལཱ་གནང་མི་ཚུ་ཚོང་དང་འབྲེལ་བའི་གི་ལཱ་ག་ཅི་ར་འབད་རུང་སྟབས་བདེ་ཏོག་ཏོ་འགྱོ་ནི་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཨ་ནི་འབདཝ་ད་འདི་ནང་ལུ་ལས་རིམ་ཚུ་ཡང་འདྲཝ་མ་འདྲཝ་ལེ་ཤ་འོང་དགོ་ནི་མས་ཟེར། ཨ་ནི་ལས་རིམ་འདི་ནང་ལུ་ནང་འཁོད་ནང་ལུ་འབད་ཐངས་བྱ་ཐངས་ཀྱི་རིམ་པ་ཚུ་ལས་རིམ་ཅིག་ག་དེ་སྦེ་ར་ཡོད་ག་ཅིག། ལགས། ད་ཅི་ང་ཞུ་དོ་བཟུམ་སྦེ་ད་ད་རིས་ཀྱི་ཨ་ནཱ་ལུ་ལས་རིམ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ད་ལས་རིམ་ང་བཅས་ཀྱིས་ད་ང་བཅས་ར་ནཱ་ཨ་ནི་འགྲེམས་སྟོན་སྨོ་ལགས། ཨེག་སི་བི་ཤཱན་ཨིང་སྐད་ནང་འབད་བ་ཅིན་ཨེག་སི་བི་ཤཱན། དེ་ལས་ཨ་ནི་B2B སྨོ་ལགས། ཨ་ནི་ཚོང་འབྲེལ་ཁོང་ར་བསྟུན་གྲོས་རྐྱབ་ནི་གི་ལས་རིམ། དེ་ལས་ང་བཅས་ཀྱིས་ཨ་ནི་པོརོ་ཌག་ལོན་ཅིང་སྨོ་ལགས། ད་ཚོང་མ་འདྲཝ་གསརཔ་ཨ་ནི་སྦེ་ཡོད་པ་ཅིན་འདི་ཁྱབ་བསྒྲགས་བཏང་ནི་གི་དོན་ལུ་ང་བཅས་ཀྱིས་པོརོ་ཌག་ལོན་ཅིང་གི་པོརོ་གརམ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཨ་ནི་པི་ལེ་ན་རི་སེ་ཤཱན་སྨོ་ལགས། དེ་ནང་ལུ་གནས་སྐབས་གསརཔ་རིག་པ་ཡོད་མི་ཚུ་གིས་ཁོང་གིས་ཨ་ནི་ཞིབ་འཚོལ་འབད་མི་ཚུ་ཁྱབ་བསྒྲགས་བཏང་ནི་གི་སྨོ་ལགས། ཏེ་ཨ་ནི་སྦེ་དེ་ལས་ང་བཅས་ཀྱིས་འདི་དང་བཅསཔ་སྦེ་ཕྱིའི་མགྱོནམ་ཚུ་ཐུགས་མཉེས་ནི་གི་དོན་ལུ་ང་བཅས་ཀལ་ཅར་རལ་པོརོ་གརམ་ལགས། ཏེ་འདི་ཚུ་ཡང་དང་ཞག་ང་བཅས་མར་ར་པ་ལུ་བཞུགས་ཏེ་སྦེ་ད་ང་བཅས་ཨ་ནི་སྦེ་བཅའ་སྒྲིག་རྐྱབ་དོ་ཟེར་ཞུ་ནི་ལགས། ད་ཧ་ལམ་ཟླཝ་གཅིག་དེ་ཅིག་ར་ཨིན། ཏེ་འདི་ནང་ལུ་ལས་རིམ་འདི་ད་རྣམ་པ་སྣ་ཚོགས་སྦེ་ཡོད་ཟེར་ཞུ་ནི་ལགས། ཉིནམ་ལྔ་གི་ལས་རིམ་ཨིན་ཟེར་ཞུ་ནི་ལགས། ལགས། ཏེ་ཉིནམ་གསུམ་ཉིནམ་ལགས་མཇུག་ཉིནམ་གཉིས་པ་འདི་ཉིནམ་གཉིས་འདི་ཏེ་ད་ཁོང་ར་མགྱོནམ་ཕྱི་ཁ་ལས་འོང་མི་ཚུ་ནཱ་སྡོད་ནི་འབད་རུང་ཕྱི་ཁར་འགྱོ་ནི་འབད་རུང་ཏེ་ང་བཅས་སའིཊ་སིയിങ്་སྨོ་ལགས། དེ་ལས་ཀལ་ཅར་རལ་པོརོ་གརམ་དེ་ལས་ཏེ་ཨ་ནི་ཊུར་འགྱོ་ནི་གི་ཨ་ནི་བཟུམ་གྱི་ལས་རིམ་ཡོད་ཟེར་ཞུ་ནི་ལགས། ཅིག་ནཱ་ལུ་ཞུ་དགོ་ནི་མས་ལགས། ལས་བྱེད་ཚོགས་ཆུང་ལུ། ད་དེ་ནང་ལུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་འདུག་ཟེར། འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གྱངས་ཁ་མང་སྟེ་གིས་སྦེ་འབད་རུང་མཁྱེན་ཆ་མ་ཚུགས་པའི་གི་གནད་དོན་རེ་བྱུངམ་ཨིན་པས་ཟེར། ད་རེས་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཅིག་གཅིག་ཁར་བསྡོམས་ཏེ་གིས་སྦེ་འབད་མི་འདི་ལས་བརྟེན་ཏེ་གིས་སྦེ་ལས་རིམ་འདི་ལེགས་ཤོམ་འགྱོ་ཚུགས་པའི་གི་ཕོ་ཚོད་ཅིག་ག་ཅི་གཟིགས་ཅི་ཟེར། ལགས། མ་པ་ང་བཅས་ཀྱི་བཱ་ཏིཕ་གི་ཏེ་ད་ཅི་ཧིང་སངས་ས་སྦེ་མ་ཞུ་ཡི་ལགས། བཱ་ཏིཕ་ཟེར་མི་འདི་Bhutan Agri Food Trade and Investment Forum ཟེར་ལགས། ཕྱི་ཁ་གི་ཏེ་ང་བཅས་ར་སོ་ནམ་གྱི་ལཱ་དང་གཅིག་ཁར་ལུ་ཏེ་ད་ཨིན་བེསཊ་མེནཊ་དང་དེ་ལས་ཊེ་རེཌ་གི་གོ་སྐབས་བཟོ་ནི་གི་ཨིན་ཟེར་ལགས། ད་ང་བཅས་ར་གི་ཚོགས་ཆུང་ནང་ལུ་ད་ལས་བྱེད་ཚོགས་ཆུང་ནང་ལུ་འཐུས་མི་ག་ར་རུང་དྲུང་ཆེན་དང་དེ་ལས་ཌའི་རེག་ཊར་ཇེ་ནེ་རལ་འདི་ཚུ་ག་ར་ཡོདཔ་ཨིན་ལགས། ཨ་ནི་ཡོདཔ་ད་ཏེ་ད་རིས་ཚུན་ཚོད་འདི་ཏེ་ད་ཅི་ང་ར་ཆ་རོགས་ལེགས་སྐྱིད་ཀྱིས་ནཱ་ལུ་ཞུ་དོ་བཟུམ་སྦེ་ཏེ་ལོ་ལྷགཔ་ཅིག་ང་བཅས་ཀྱིས་འཆར་གཞི་བཀྲམ་སྟེ་སྦེ་ཏེ་ད་ཟླཝ་གཉིས་གཉིས་བར་ན་ཚར་རེ་མི་ཊིང་རྐྱབ་སྦེ་སྦེ་ང་བཅས་ཀྱི་རེ་བ་ལས་འདི་ད་རིས་ཚུན་ཚོད་ཏེ་ང་བཅས་ར་གི་ལས་བྱེད་ཚོགས་ཆུང་དང་ཏེ་དེ་གི་འོག་ལས་མར་གྱི་ཚོགས་ཆུང་འདི་ཚུ་ནང་འདི་ཏེ་སྟབས་མ་བདེཝ་མ་ཐོན་ཨིན་ཟེར་ལགས། དེ་ནང་ལུ་ང་བཅས་ཀྱིས་འགོ་འདྲེན་འཐབ་ད་ལུ་ཚོགས་ཆུང་ར་བཞི་དེ་ཅིག་ཡོད་ལགས། ཏེ་ཨ་ནི་རང་རང་སོ་གི་འགན་ཁུར་ཏེ་རྒྱལ་ཁབ་ནང་དེ་བཟུམ་ཏེ་གནམ་མེད་ས་མེད་འབདཝ་གི་ལས་འགུལ་ཅིག་སྦེ་འབདཝ་ད་ལུ་ཏེ་ང་བཅས་ལུ་ད་ཏེ་ཨ་ཙི་ཙི་ཁྱད་ཆོས་དང་ཉམས་མྱོང་མེད་རུང་ར་ཏེ་ང་བཅས་ར་ཆ་ཁྱབ་ཀྱིས་ཡར་མར་ཤེས་མི་གིས་ཡར་དང་མ་ཤེས་མི་གིས་མར་སྦེ་སྦེ་ཏེ་ད་ཡོདཔ་ཅིག་མཐའ་སྐྱེལ་ནི་ཅིག་གུ་ར་ལྷོད་སོ་ཡི་ཟེར་ལགས། དེ་ནང་ལུ་སྟབས་བདེཝ་སྦེ་མ་ཐོན། ཏེ་ད་ནཱ་ཕར་ལུ་ཏེ་ལེགས་ཤོམ་སྦེ་ར་འགྱོ་ཚུགས་འོང་ཟེར་བའི་གི་ཏེ་ང་བཅས་ར་ཆ་ཁྱབ་ཀྱིས་ག་ར་གིས་དེ་ནང་སྨོན་ལམ་བཏབ་སྟེ་ཡོད་ཟེར་ཞུ་ནི་ལགས། ད་ལས་རིམ་ག་ཅི་ར་འགོ་བརྩམས་ཏེ་གིས་སྦེ་འབད་རུང་འགོ་བརྩམ་ནི་དེ་འཇམ་པས། འགོ་བཙུགས་ནི་དེ་འཇམ་པས་ཟེར། ཨིནམ་ད་ལུ་དེ་ཚུ་མཐར་འཁྱོལ་ཚུགསཔ་སྦེ་འགྱོ་དགོ་མ་དངུལ་འདི་ཁག་ཆེཝ་ཨིན་པས་ཟེར། མ་དངུལ་ཅིག་ག་ཏེ་ལས་འཚོལ་དོ་ག་ཅི། ལགས། མ་གཞི་ད་ང་བཅས་ཀྱི་གཞུང་ནང་ལུ་འདི་མ་དངུལ་གྱི་སྟབས་མ་བདེཝ་ད་རིས་སྦོམ་སྦེ་ར་ཡོད་ལགས། ཨིན་རུང་ར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་ཌི་ཝེ་ལོབ་མེནཊ་པཱཊ་ནརསི་ཟེར་ཏེ་FAO ཟེར། ཏེ་ཨ་ནི་གི་ཧོངས་ལས་ཏེ་མ་དངུལ་འབད་བ་ཅིན་15་མི་ལི་ཡོན་ལགས། ལགས། ཏེ་15་མི་ལི་ཡོན་ཟེར་བ་ཅིན་ཡོདཔ་ཅིག་ཏེ་ད་ཀ་རོར་150་དེ་ཅིག་ཨིན་པས་ལགས། ཏེ་ཨ་ནི་འདི་ཏེ་རོགས་ཁོང་གི་ཧོངས་ལས་སྦེ་ཏེ་ཁོང་ར་གི་ལས་འགུལ་ཡོད་པའི་གི་ཏེ་ལྟ་སྟངས་འདི་སྦེ་ཏེ་ཨ་ནི་འདི་ཏེ་ཁོང་གི་ཧོངས་ལས་རྒྱབ་སྐྱོར་མ་ཏོག་ཏོ་སྦེ་གནང་ཡི་ལགས། ཏེ་ང་བཅས་ཀྱི་ཧོངས་ལས་འབད་རུང་ཏེ་རོགས་ཁོང་ར་གི་ཕར་ལས་ཚུར་FAO་གི་ཏེ་འགོ་དཔོན་འདི་ཚུ་ཡང་ཏེ་ནཱ་ལུ་ད་རིས་ང་བཅས་མགྱོནམ་སྦེ་ཞུ་ནི་གི་གྲངས་སུ་ལུ་ཏེ་བཙུགས་ཏེ་ཡོདཔ་ཨིན་ལགས། ཏེ་རོགས་ཁོང་ར་ཧོངས་ལས་ཞུ་བ་དེ་ར་ཨིན་པས། ཏེ་ང་བཅས་ཧོངས་ལས་ཏེ་ད་ཁོང་བྱོན་པ་ཅིན་ཏེ་མ་འོངས་པ་ནང་དེ་བཟུམ་གྱི་ལས་འགུལ་འདི་རྒྱལ་ཁབ་ནང་ཏེ་གནམ་མེད་ང་བཅས་ཀྱིས་འབདཝ་མེད། ཏེ་ང་བཅས་ར་རྒྱལ་ཁབ་ནང་ང་བཅས་ར་གི་ཡོད་པའི་གི་ཅ་ཆས་འདི་ཏེ་རོགས་ཕྱི་ཁ་གི་མི་ལུ་གོ་སྐབས་ཕུལ་ནི་འདི་གིས་གོ་སྐབས་བཟུམ་འབད་ནི་འདི་གིས་ཏེ་འདྲ་ར་མ་འདྲཝ་གི་ལས་འགུལ་འདི་གནམ་མེད་ང་བཅས་ནཱ་ལུ་འགོ་འདྲེན་མ་འཐབ་ལགས། ཏེ་ཨ་ནི་འཐབ་ནི་འདི་ཏེ་ང་བཅས་ར་ཚོང་པ་དང་དེ་ལས་གཞུང་གཡོགཔ་འདི་ཚུ་གི་ཧོངས་ལས་རྒྱབ་སྐྱོར་གནངམ་ད་ལུ་ཏེ་དེ་ནང་བཅའ་མར་གཏོགས་དགོཔ་འདི་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་ལག་ལེན་འཐབ་མི་འདི་ཚུ་གིས་ཏེ་གོ་སྐབས་འདི་ལེན་དགོཔ་ཁག་ཆེ་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་ལས་རིམ་འདི་ད་རིས་འགོ་འདྲེན་འཐབ་ནི་གི་གདོང་ཁ་ཨིན་པས་ཟེར། དེ་འབདཝ་ད་ནཱ་འགོ་འདྲེན་ཚོགས་ཆུང་ལུ་ལས་རིམ་འདི་ནམ་འགོ་འདྲེན་འཐབ་འོང་ག་ཟེར་མི་ཅིག། དེ་ནང་ལུ་ མགྱོནམ་དང་སྐུ་མགྲོན་གྱི་རིགས་འདི་ཚུ་ཡང་བཅའ་མར་གཏོགས་མི་ག་དང་ག་ར་ཡོད་ག་ཟེར་དེ་ནང་ལུ་གྲོས་བསྡུར་འབད་ས་གི་ས་གོ་ཅིག་གྲོས་འཛོམས་འབད་ས་གི་ས་གོ་ཅིག་ཨིན་པས་པ་ལགས། ལགས་སོ། ད་ང་བཅས་ཀྱི་ཨ་ནི་ལས་རིམ་འདི་ད་ད་རིས་ལས་བརྩི་བ་ཅིན་ཞག་གྲངས་འབད་བ་ཅིན་ཉིནམ་25་དེ་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་15 མེ་སྨོ་ལགས། ལས་19 མེ་ལགས། ད་དབྱིན་ཟླ་ལྔ་པ་གི་ཏ་རིག་15་ལས་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཨ་ནི་ཉིནམ་ལྔ་གི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་གི་ང་བཅས་ཀྱི་ལས་རིམ་ཉིནམ་ལྔ་འདི་ནང་ལུ་ཉིནམ་གསུམ་འདི་ཏེ་ང་བཅས་ཀྱི་ཨ་ནི་ང་བཅས་ར་གི་ཨ་ནི་བཱ་ཊིཕ་གི་ལས་རིམ་ཨིན་ཟེར་ཞུ་ནི། ཏེ་མཇུག་གི་ཉིནམ་གཉིས་འདི་ཏེ་ཁོང་ཕར་ཕྱི་ཁ་ལས་མགྱོནམ་ཚུ་ནཱ་བྱོནམ་ད་ལུ་ཏེ་ང་བཅས་ཀྱིས་ཁོང་ལུ་ཨ་ནི་མཐུན་འབྲེལ་གྱི་ཐོག་ལས་སྦེ་ཏེ་ཁོང་ཕར་ཁོང་ར་གི་ཚོང་པའི་ཆ་རོགས་ཚུ་འབད་སར་ལྟ་བར་འགྱོ་ནི་ཡོད་རུང་དེ་ལས་སའིཊ་སིང་ང་བཅས་ཀྱིས་ནཱ་བཤལ་ཏེ་སྦེ་ཏེ་ད་ཨ་ནི་སྦེ་ང་བཅས་གཞུང་དང་ཏེ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་སྦེ་ཁོང་ཚུ་ལུ་ང་བཅས་ཀྱིས་གདོང་ལེན་གྱི་ལས་རིམ་སྦེ་ཊུར་པོ་རོ་གརམ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་དབྱིན་ཟླ་ལྔ་པ་གི་ཏ་རིག་15་དང་ཏེ་ཏ་རིག་19་གི་བར་ན་ཨིན་ཟེར་ཞུ་ནི་ལགས། ཏེ་ཨ་ནི་ད་འདི་དང་འཕྲོ་འགྱངས་སྦེ་ཞུ་བཞག་པས། ཏེ་ཨ་ནི་ལས་རིམ་འདི་ད་ང་བཅས་ས་གོ་འབད་བ་ཅིན་ཏེ་སྤྱིར་བཏང་ང་བཅས་མང་ཤོས་ཅིག་མར་ལྕང་གླིང་མི་ཐང་ཨ་ནི་པར་ཀིང་གི་སའིཌ་ནང་སྦེ་ཞུ་ནི་ལགས། ཏེ་ད་རིས་ཀྱི་འདི་ང་བཅས་ནཱ་ཁྲོམ་སྡེ་དང་ཁྲོམ་སྡེ་ལུ་བཞུགས་ཏེ་སྦེ་ཕར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ཕི་ས་གོ་ནང་ལུ་བདེ་ཏོག་ཏོ་སྦེ་ཨ་ནི་སྦེ་བཅའ་རིམ་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱིས་མར་ལས་རིམ་བཅའ་རིམ་རྐྱབ་ནི་གི་ཁོང་ཨ་ནི་ང་བཅས་ཀྱིས་ཊེན་ཌར་ཡང་ད་ལྟོ་ང་བཅས་ཀྱིས་ཕོ་ལོཊ་འབད་དེ་ཡོད་ཟེར་ཞུ་ནི་ལགས། བི་བི་ཨེསི་ནང་ལུ། ཏེ་འདི་དང་གཅིག་སྦེ་དེ་ལས་ཨ་ནི་ང་བཅས་ཀྱིས་ཨ་ནི་B2B སྨོ་ལགས། དེ་ལས་ཨ་ནི་ཕར་ཚོང་པ་དང་དེ་ཚུ་ཕར་ཕྱི་ཁར་མགྱོནམ་ཚུ་གསུང་གྲོས་གནང་ནི་ཚུ་ཏེ་ལས་རིམ་འདི་མར་ལྟ་ཞིནམ་པདྨ་སྒོ་སྨོ་ལགས། ད་མིང་གསརཔ་པདྨ་སྒོ་ཞུ་མི་འདི་འདི་ནང་ལུ་ཨིན་ཟེར་ཞུ་ནི་ལགས། ཏེ་ད་ས་གོ་ཁག་གཉིས་ནང་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཉིནམ་གསུམ་དེ་ཅིག་གི་རིང་ལུ་འགོ་འདྲེན་འཐབ་ནི་གི་ལོ་རྒྱུས་ཨིན་པས་ཟེར། ད་ཅི་འདི་ལས་རིམ་ཨ་ནི་བཟུམ་ཅིག་འགོ་འདྲེན་འཐབ་འབདཝ་ད་ལུ་བཅའ་མར་གཏོགས་མི་ལེ་ཤ་ཐོན་དགོ། དེ་ནང་ལུ་དང་འདོད་བསྐྱེད་དེ་གིས་སྦེ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་འགོ་མ་བཙུགས་པའི་གི་ཧེ་མ་ར་ལས་རིམ་འདི་ནང་ལུ་གྲོས་གཞི་ག་ཅི་ར་ཡོད་ག་ཅིག་མཁྱེན་དགོ་ནི་མས་ཟེར། ཨེ་ཇེན་ཌ་ཅིག་ག་ཅི་ར་ཡོད་ག་ཅིག། ལགས། ད་ཅི་ང་ར་ཆ་རོགས་ཀྱིས་ནཱ་གི་དྲི་བ་ཅིག་ཆེ་ས་ནུག། ཕྱི་ཁ་ལས་ང་བཅས་ཀྱི་ཡུལ་གྱི་རྒྱལ་ཁབ་15་དེ་ཅིག་ལགས་ཕྱུགཔོ་འདི་ཚུ་ཏེ་མིང་གཏམ་ཡོད་མི་གི་ཕྱུགཔོ་འདི་ཚུ་ཏེ་རྒྱལ་ཁབ་འབད་བ་ཅིན་བི་རི་ཊིཤ་ལོ་མ་ལེ་ཤི་ཡ་ཨིན་ཌི་ཡ་སིང་ག་པོར་ཏེ་བང་ལ་དེཤ་སའུཐ་ཀོ་རི་ཡ་ནེ་པཱལ་ཡུ་ཨེསི་ལགས། ཏེ་ཨ་ནི་འདི་ཚུ་ལུ་ཏེ་ད་ང་བཅས་ཀྱི་ཧོངས་ལས་ང་བཅས་བཱ་ཊིཕ་གི་ཚོགས་ཆུང་གི་ཧོངས་ལས་ཏེ་ཡི་གུ་འདི་ཚུ་ཕར་ལུ་ཁོང་ལུ་བསྐྱལ་བཏང་། ཏེ་མང་ཤོས་ར་ཏེ་ཁོང་གིས་བརྟན་ཏོག་ཏོ་སྦེ་གཏན་འཁེལ་སྦེ་ཏེ་བཅའ་མར་གཏོགས་ནི་ཟེར་བའི་གི་ཏེ་ད་ཏེ་མ་པ་ཁོང་འདི་ཚུ་ང་བཅས་ཀྱི་ནཱ་ལས་སོ་ནམ་གྱི་ལཱ་ཨ་ནི་ཅ་ཆས་ཐོན་མི་འདི་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་དག་ལས་ཏེ་གཅིག་ཨ་ནི་ལགས། གཉིས་པ་ལུ་མ་དངུལ་ཕྱི་ཁ་གི་མ་དངུལ་སོ་ནམ་ནང་ལུ་ཏེ་ད་ནཱ་ཕར་སྦོམ་སྦེ་ཕྱི་ཁར་བཏང་ནི་གི་དོན་དག་ལས་ཏེ་མ་དངུལ་གཞི་བཙུགས་ཀྱི་དོན་དག་ལས་སྦེ་ཏེ་ད་ང་བཅས་ཀྱི་ཁོང་མགྱོནམ་འདི་ཚུ་ཡོདཔ་ཅིག་བསྡོམས་ཏེ་མི་28་དེ་ཅིག་ལགས། ཏེ་ཨ་ནི་འདི་བར་ན་བཀོ་མི་ལགས། ཏེ་གོལཌ་སི་ཊར་ཟེར་ཏེ་ཡང་སྦོམ་སྦེ་ར་ང་བཅས་ར་ད་རེས་ནངས་པ་མི་སྡེ་ནང་ལུ་ཏེ་དར་ཁྱབ་འགྱོ་འགྱོ་བའི་གི་མི་ངོམ་ཕྱུགཔོ་ཇེཀ་མ་ལོ་དེ་ལས་མར་ཨམ་བྷ་ནི་ལོ་ཟེར་མི་ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་མནོ་བསམ་འདི་འགོ་དང་པ་དེ་སྦེ་ར་བཏང་ཡི། ཨིན་རུང་ཁོང་དང་གཅིག་ཁར་འབྲེལ་བ་འཐབ་མ་ཚུགས། ཏེ་ད་རིས་ང་བཅས་ཀྱིས་ཏེ་ང་བཅས་ར་ཕྱི་རྒྱལ་ལྷན་ཁག་གི་ཏེ་ལྷན་ཁག་ལུ་ཏེ་ད་ཞུ་སྟེ་སྦེ་ཏེ་ཁོང་གིས་སྦེ་ཏེ་འབྲེལ་བ་ཅིག་འཐབ་གནང་ད་ག་དང་ག་བཅའ་མར་གཏོགས་ནི་ན་ཟེར་ཏེ་ཨ་ནི་གི་ཡི་གུ་གཏན་འཁེལ་གྱི་ཡི་གུ་འདི་ང་བཅས་འབད་ས་མར་ལྷོད་ལགས། ད་མ་པ་ང་བཅས་ཀྱི་ལས་རིམ་ནང་ལུ་འདི་ད་ཅི་ང་ར་ཆ་རོགས་ཀྱིས་ནཱ་བུ་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་ང་བཅས་ར་གི་མར་ལུ་ཏེ་ཕར་ལས་ཕྱི་ཁ་གི་མི་ལགས་ཁྱད་ཆོས་ཡོད་མི་འདི་ཚུ་དང་ཏི་རུ་བཙུགས་མི་འདི་ཚུ་དང་ཏེ་ང་བཅས་ར་ནང་ན་ལུ་ཏེ་ང་བཅས་ར་ལས་བྱེད་ཚོགས་ཆུང་ནང་ལས་ཏེ་ང་བཅས་ག་ར་གིས་ཏེ་པེ་ནལ་ནང་ལུ་པི་རི་ལི་མི་ན་རི་སེ་ཤཱན་ནང་ལུ་ཏེ་ང་བཅས་ག་འདུས་ཏེ་རུང་མར་ལས་མི་འདི་ཚུ་དང་ཏེ་འབྲེལ་བ་འཐབ། ཁོང་ནཱ་འབྲུག་ལུ་མ་དངུལ་གཞི་བཙུགས་འབད་བ་ཅིན་ཁྲིམས་དང་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་སྟབས་ག་དེ་སྦེ་བདེ་ག། ཏེ་ཨ་ནི་བཟུམ་གྱི་དྲི་བ་དྲིས་ལན་ཚོང་གི་མ་དངུལ་གཞི་བཙུགས་འབད་བ་ཅིན་གོ་སྐབས་ག་དེ་སྦེ་ཡོདཔ་ཨིན་ན། རྒྱལ་ཁབ་ཀྱི་དེ་ལས་ཕྱི་ཁ་ལུ་ང་བཅས་ར་གི་སོ་ནམ་གྱི་འབྲེལ་བ་ཡོད་པའི་ཅ་ཆས་ཕྱི་ཁར་བཏང་པ་ཅིན་དེ་གུ་ཁྲལ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཨ་ནི་འདི་ཚུ་གི་དོན་དག་ལས་ཏེ་ང་བཅས་ར་ལས་རྒྱུན་ཚོགས་ཆུང་ནང་ལས་ཏེ་འཐུས་མི་མང་ཤོས་ཅིག་ར་ཏེ་ཨ་ནི་ཀོ་མི་ཊི་ནང་ལུ་འབོ་ཨ་ནི་ང་བཅས་པི་རི་ལི་མི་ན་རི་སེ་ཤཱན་ནང་ཏེ་ང་བཅས་འཐུས་མི་སྦེ་ཡོད་ཡོད་ཟེར་ལགས། ཏེ་མ་པ་ངོ་མ་ར་གོ་སྐབས་འདི་ད་ཅི་ང་ར་ཆ་རོགས་ཀྱིས་ནཱ་ཞུ་དོ་བཟུམ་སྦེ་B2B ལགས། ང་བཅས་ར་ཚོང་པ་དང་ཕར་ཕྱི་ཁ་གི་མི་གི་བར་ན་གཅིག་དང་གཅིག་སྦེ་ཏེ་ད་ཁ་སླབ་ནི་གི་གོ་སྐབས་འདི་ཏེ་རུང་ང་བཅས་བཱ་ཊིཕ་གི་ཧོངས་ལས་པདྨ་བཀོད་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་སྟེ་སྦེ་ཏེ་ང་བཅས་ར་ཚོང་པ་ལུ་གོ་སྐབས་སྦོམ་བྱིན་ཏེ་སྦེ་ཏེ་ཨ་ནཱ་ལུ་ཏེ་བཅའ་མར་གཏོགས་བཅུག་དོ་ལགས། ཏེ་ཨ་ནཱ་ལུ་ཏེ་ང་བཅས་ཀྱིས་ག་དེ་སྦེ་འབད་དོ་ཟེར་བ་ཅིན་ ད་རེས་ཚུན་ཚོད་ང་བཅས་ར་ཚོང་པ་སོ་ནམ་དང་འབྲེལ་བ་ཡོད་པའི་གི་ཚོང་པ་ཡོདཔ་ཅིག་མི་60 70 དེ་ཅིག་གིས་ཞུ་ཡིག་ལྷོད་ཡོད་ཟེར་ལགས། དེ་འབདཝ་ད་ང་བཅས་ར་གི་ཚོགས་ཆུང་གིས་ཏེ་དེ་30 དེ་ཅིག་གུ་ཏེ་ད་དོ་དམ་ནི་སྦེ་ཏེ་ཨ་ནི་གུ་སྦེ་བཞག་ནི་སྦེ་ལགས། མང་ར་མང་རུང་ཏེ་ཡོདཔ་ཅིག་འཆམ་འཆམ་སྟོན་འབདཝ་ད་རོགས་ཀྱི་མིག་ཏོ་ཁ་ལུ་ཏེ་དེ་འཇའ་ཆི་ཆི་མི་མཐོང་མས་ཟེར། ཏེ་ང་བཅས་ཀྱིས་30 དེ་ང་བཅས་ཀྱིས་ཁོང་ར་གི་ཅ་ལ་ག་ཅི་ར་ག་ཅི་བཟོ་ཡི་ན་འདྲཝ་མ་འདྲཝ་ཅིག་སྦེ་མེན་པར་མ་འདྲཝ་མ་འདྲཝ་འདི་ཚུ་ག་ར་འབད་དེ་ནཱ་མར་ང་བཅས་ཀྱིས་དེ་ལས་དྲི་བཞེས་ཡོད། ཁོང་ར་ཅ་ལ་ག་དེམ་ཅིག་སྟོན་དགོ་པས་ན་མར་ང་བཅས་ཀྱིས་ཨི་ཝེནཊ་འབདཝ་ཨིན་ནམ་འདི་ལུ་ཅ་ལ་ག་ཅི་ར་ག་ཅི་སྟོན་དགོ་ག་ཨ་ནི་འདི་ཚུ་ག་ར་ང་བཅས་ཀྱིས་དྲི་གཞི་དང་འཁྲིལ་ཏེ་སྦེ་ཏེ་བཙག་འཐུ་འདི་ཨ་ནི་སྦེ་རྐྱབ་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགོ་འདྲེན་ཚོགས་ཆུང་ལུ་ཞུ་དགོ་ནི་མས་ལགས། ང་བཅས་ར་རྒྱལ་ཁབ་ནང་ལུ་འཆར་གཞི་དང་སྲིད་བྱུས་ཚུ་གི་སྟབས་མ་བདེཝ་རེ་ཐོན་འབདཝ་ད་གཅིག་འདི་གཙུག་སྡེ་ཁག་གི་བར་ན་མཉམ་འབྲེལ་དང་གྲོས་བསྟུན་འདི་ཚུ་ལེགས་ཤོམ་སྦེ་འབྱུང་མ་ཚུགས་པའི་གི་སྐྱོན་ར་ཐོནམ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རེས་ཀྱི་ཐད་ཁར་འདི་གཞུང་གིས་འགོ་འདྲེན་འཐབ་དེ་ལས་ལྷན་ཁག་མང་ཧེང་བཟུམ་ཅིག་གིས་བཅའ་མར་གཏོགས་པ་གིས་མ་ཚད་ཏེ་སྒེར་སྡེ་གི་ཁ་ཐུག་ལས་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་གྱིས་ར་བཅའ་མར་གཏོགས་ཏེ་གིས་སྦེ་ཨ་ནི་བཟུམ་མའི་གི་རིམ་པ་ཅིག་སྒྲིག་འབདཝ་ད་མཉམ་འབྲེལ་ཨ་ནི་བཟུམ་བྱུང་མི་ལས་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཅིག་ཐེབས་ག་ཅི་ཐོན་ཚུགས་ག་ཟེར། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་སྤྱིར་བཏང་འབད་བ་ཅིན་ང་བཅས་ག་ར་གིས་དེ་སྦེ་སླབ་ནི་ཡོད་ཟེར་ཞུ་ནི་ལགས། ལྷན་ཁག་སོ་སོ་ཁ་འཆམ་མི་ཚུགས་པས་ཟེར། མཐུན་སྒྲིལ་འབད་མི་ཚུགས་པས་ཟེར། ཏེ་ང་བཅས་ར་གི་ཉམས་མྱོང་དང་འཁྲིལ་ཏེ་སྦེ་ཞུ་བ་ཅིན་ད་ཨ་ནི་མཐུན་སྒྲིལ་འདི་ཨ་ཙི་ལཱ་འབད་ཐངས་ཀྱི་འགྱོ་དེས་མེན་ན་ཟེར་མནོཝ་མས་ལགས། ཏེ་ད་རེས་ཀྱི་ང་བཅས་ཀྱི་བཱ་ཊིཕ་བཟུམ་ནང་འབད་བ་ཅིན་ཏེ་ལྷན་ཁག་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ད་ནཱ་སྒེར་སྡེ་ཁ་ཐུག་ལས་ནཱ་ཅིག་ཞུ་བ་ཅིན་ནཱ་ཁྲི་འཛིན་ནཱ་བྱོན་ཏེ། ཏེ་ང་བཅས་ཀྱི་ནཱ་ལྷན་ཁག་ང་བཅས་ར་གཞུང་གི་ལྷན་ཁག་སྨོ་ལགས། ཨ་ནི་སོ་ནམ་ལྷན་ཁག་ཕྱི་འབྲེལ་གྱི་ལྷན་ཁག་དེ་ལས་ཕར་ང་བཅས་ར་གི་བསྟན་རྒྱས་ལྷན་ཁག་སྨོ་ལགས། ཏེ་ཨ་ནི་འབད་སྒང་ལས་དེ་ལས་ནཱ་ཊི་སི་བི་ཏེ་ལྷན་ཁག་ལྔ་དེ་ཅིག་ང་བཅས་ད་ཧ་ལམ་ལོ་གཅིག་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། མ་པ་བསྟུན་གྲོས་འབད་དེ་ཞལ་འཛོམས་ཁག་ཧ་ལམ་10མེནམ་ཅིག་རྐྱབ་ཅི་ལགས། ཏེ་ད་རུང་ད་ལྟོ་ཞལ་འཛོམས་ཁག་གཉིས་གསུམ་ཅིག་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ག་ར་མཐུན་སྒྲིལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ད་གནས་སྐབས་ཨ་ནི་སྦེ་སྟོན་དགོ་པས། ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཕན་ནི་གི་དོན་ལུ་ཕྱི་ཁ་ལས་ཏེ་ཨ་ནི་ཨིན་བེསཊ་མེནཊ་སྨོ་ལགས། ཨིན་བེསི་ཊར་དང་ཚོང་པ་ནཱ་འབོ་དགོ་པས་ཟེར་ཏེ་ག་ར་ཁ་འཆམ་སྟེ་སྦེ་ཏེ་ང་བཅས་ཀྱི་ད་ལྟོ་ཉམས་མྱོང་འཁྲིལ་ནི་ཚུན་ཚོད་ཀྱི་དེམ་ཁ་འཆམ་མ་ཚུགསཔ་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། ཏེ་འདི་རྒྱལ་ཁབ་ལུ་ད་ཕན་པ་འབད་བ་ཅིན་ད་ང་བཅས་ར་གི་བསམ་འཆར་ལུ་འབད་བ་ཅིན་འདི་ཏེ་ཕན་པ་སྦོམ་འོང་མི་རེ་བ་ཡོད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་ད་ད་ལྟོ་ཚུན་ཚོད་ནི་གསུམ་གྱི་ལས་རིམ་སྦོམ་ནི་སྦེ་བརྩམས་ཏེ་ཡང་མིན་འདུག། ཏེ་ད་རེས་ཀྱི་ཐད་ཁར་ཡོདཔ་ད་ལུ་ཏེ་རུང་ད་ང་བཅས་ཀྱི་མགྱོནམ་ནམ་ཡང་དགོ་མ་མྱོང་བའི་གི་མགྱོནམ་ཚུ་ཡང་ཏེ་ད་རེས་ནཱ་བྱོན་དོ། ཏེ་ཨ་ནི་འབདཝ་ད་ལུ་ཏེ་ད་ཕན་པ་འདི་སྦོམ་སྦེ་ར་ཏེ་ང་བཅས་དང་པ་ལུ་ཨིན་ཀམ་ཡོད་ཟེར་ཞུ་ནི་ལགས་རྒྱལ་ཁབ་ནང་ལུ། ད་ལྟོ་ད་དཔེ་སྦེ་ཞུ་བ་ཅིན་ཨ་ནི་ལས་རིམ་འདི་གིས་སྦེ་ང་བཅས་ཕྱི་ཨེཕ་ཨེ་ཨོ་གི་ཁ་ཐུག་ལས་ས་ཡ་15ནང་ཞུ་ནི་ལགས། ཏེ་ང་བཅས་གཞུང་གིས་ང་བཅས་ར་འབྲུག་གཞུང་ཁ་ཐུག་ལས་ཏི་རུ་ཅིག་འདི་ནང་ཟད་སོང་བཏང་མ་དགོ་པས་ཨིན་ལགས། ག་ར་ཕྱི་ཁ་ལས་ཨིན། ཏེ་འདི་ང་བཅས་སྒེར་པ་དང་ཚོང་པ་དེ་ལས་འདི་ཚུ་ག་ར་ལུ་ཕན་ཐབས་ཡོད། ཏེ་གཉིས་པ་ལུ་མ་འོངས་པ་ལུ་ང་བཅས་ཚོང་འབྲེལ་འཐབ་ད་ལུ་ཏེ་གནམ་མེད་ས་མེད་བྱ་སྟབས་བདེ་ཏོག་ཏོ་སྦེ་ཏེ་ཕར་གྱི་མི་དང་མཐུན་ལམ་ལེགས་ཤོམ་སྦེ་བཟོ་ངོ་ཤེསཔ་བཟོ། ཨ་ནི་འབདཝ་ད་ལུ་ཏེ་སྔར་བ་ལྷག་པའི་གི་ཏེ་ཚོང་འབྲེལ་ལེགས་ཤོམ་བྱུང་ནི་གི་ཨ་ནི་དམིགས་ཡུལ་ཨིན་ཟེར་ཞུ་ནི་ལགས། ལགས། འགོ་འདྲེན་ཚོགས་ཆུང་གི་ཁ་ཐུག་ལས་ཁེ་ཕན་ལེ་ཤ་ཅིག་རེ་བ་རེ་ཆེ་བསྐྱེདཔ་ཨིན་པས། འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཅིག་ནཱ་ལས་བྱེད་ཚོགས་ཆུང་གི་ཁ་ཐུག་ལས་ཞུ་དགོ་ནི་མས་ལགས། འདི་གི་འཕྲོ་ནེམ་འདི་སྦེ་ར་ད་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བརྩམས་པའི་ལས་བརྟེན་ད་སྒེར་སྡེ་གི་གནས་སྟངས་ག་དེམ་ཅིག་ནཱ་གིས་ཧ་གོ་ལགས། ཨ་ནི་འབདཝ་ད་མི་སྡེ་ལུ་ཕན་ག་དེ་སྦེ་ཐོགས་ག། རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ག། དཔལ་འབྱོར་གོང་འཕེལ་ལུ་འདི་གིས་ཕན་ག་དེ་སྦེ་ཐོགས་ག་ཅེས་འདི་ཚུ་ཡང་གཟིགས་དགོ་ནི་མས་པ་ལགས། འདི་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར། ཨ་ནི་བཱ་ཊིཕ་གི་འདི་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཕན་པ་ཡོད་དགོ་མི་འདི་དང་པ་ར་སོ་ནམ་ལ་འབྲེལ་བ་འབད་འོང་ལས་ཏེ་ང་བཅས་ར་སོ་ནམ་པ་ང་བཅས་ར་རྫོང་ཁག་མཐའ་ཟུར་ནང་ཕར་རྫོང་ཁག་ག་ཏེ་ར་འབད་རུང་རང་རང་སོ་གི་ཅ་ཆས་འདི་ཚུ་ཏེ་ད་ཉོ་མི་འཚོལ་མི་དགོ་པས་ལགས། ཏེ་ང་བཅས་ར་ཨེན་ཊར་པི་རི་ནར་ཚོང་སོ་ནམ་གྱི་འབྲེལ་བ་ཡོད་པའི་གི་ཚོང་པ་འདི་ཚུ་དང་གཅིག་ཁར་ལུ་ཏེ་ལགཔ་མཐུད་པའི་སྒོ་ལས་ཏེ་ཁོང་གི་ཅ་ཆས་འདི་ཚུ་ཡང་ཏེ་དང་པ་ཟེརཝ་ད་ཁོང་གིས་ཉོ་དོ་བས་ལགས། ཁོང་གིས་ཉོ་འབད་ཞིནམ་ཏེ་ནཱ་ཕར་ལུ་ཚོང་པ་བར་ན་འཛུལ་བའི་སྒོ་ལས་ཏེ་པེ་ཀིང་རྐྱབ་སྟེ་ཕྱི་ཁར་བཏང་ནི་ཅིག་ཨིན་པས། ཨ་ནི་འབདཝ་ད་སྤྱིར་བཏང་རྒྱལ་ཁབ་ལུ་ཁྲལ་གྱི་ཧོངས་ལས་འབད་རུང་དེ་ལས་ང་བཅས་ར་སོ་ནམ་པ་འབད་རུང་ཚོང་པ་འབད་རུང་སྤྱིར་བཏང་ག་ལུ་ཡང་ཕན་ཐོགས་ལགས། ཨ་ནི་ང་བཅས་བཱ་ཊིཕ་འདི་གཞི་བཙུགས་འབདཝ་ད་ར་དམིགས་ཡུལ་འདི་ཏེ་རྒྱལ་ཁབ་ཡོངས་ང་བཅས་ར་སི་ཊེཀ་ཧོལ་ཌར་མངམ་ལུ་ཕན་ཐོགས་བཅུག་ཟེར་བའི་གི་ཏེ་རུང་གཞུང་གི་ཧོངས་ལས་ཨ་ནི་བཟུམ་འཆར་གཞི་བརྩམས་གནང་སྟེ་ང་བཅས་ར་ཧོངས་ལས་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ད་རེས་ཚུན་ཚོད་རྒྱབ་སྐྱོར་ཕུལ་ཏེ་ར་ཡོད། མཇུག་མ་བསྡུ་ཚུན་ཚོད་ཏེ་མནོ་དོན་མ་འགྲུབ་ཚུན་ཚོད་ཏེ་ང་བཅས་ཧོངས་ལས་ག་ཅི་ར་འབད་རུང་འདི་ནང་ལུ་ཏེ་ད་རྒྱབ་སྐྱོར་འདི་ཏེ་རྒྱབ་སྐྱོར་འདི་ང་བཅས་ཀྱིས་ཕུལ་ཏེ་འོང་ཟེར་ལགས། ད་ཨ་ནཱ་ལུ་ང་བཅས་ཀྱིས་མར་སེན་ཊི་ནེལ་པཱརཀ་ནང་ལུ་ཏེ་ཨ་ནི་འགོ་འདྲེན་འཐབ་པའི་གི་ནམ་དུས་ལུ་གཅིག་འདི་ཏེ་ད་ཁེ་ཕན་གཅིག་འདི་ ཏེ་ང་བཅས་ར་གི་ཐབ་ཚངཔ་མཁས་མཆོག་འདི་ཚུ་ལུ་ཡང་ཏེ་ང་བཅས་ཀྱིས་སྤྱན་སྔར་དེ་ཅིག་ལུ་མར་ལུ་བཞེས་སྒོ་འདི་ཚུ་བཀྲམ་སྦེ་སྦེ་ཏེ་ཁོང་ར་ནང་ན་ལུ་ཏེ་ད་ཅིག་གོ་སྐབས་ཅིག་ཨ་ནི་ཡོད་ཟེར་ལགས། ཏེ་ད་ད་རིས་འབད་བ་ཅིན་ཚོང་པ་ཆུང་བ་འདི་ཚུ་ལུ་གནམ་མེད་ས་མེད་སྟབས་མ་བདེཝ་འདུག་པ་ལགས། ཨ་ནི་གིས་སྦེ་ཏེ་ང་བཅས་ཀྱིས་ཨ་ནི་བཙག་འཐུ་རྐྱབ་འབད་མི་མི་འདི་ཡོདཔ་ཅིག་30་40འདུག་ལགས། ཏེ་ཨ་ནཱ་ལས་རོགས་ང་བཅས་ར་ཁམས་གཙང་ཏོག་ཏོ་སྦེ་ཏེ་ད་ཨ་ནི་བཟུམ་གྱི་ཟ་ཁང་འབད་རུང་ཏེ་ཕུཌ་སི་ཊོལ་སྤྱན་སྔར་དེ་ཅིག་ཏེ་ང་བཅས་ཀྱི་ཀོ་མི་ཊི་གི་ཧོངས་ལས་ཏེ་འཆར་གཞི་གྲུབ་སྟེ་ཡོད། ཏེ་ཨ་ནི་ཁོང་ར་གི་ནང་ན་ཏེ་རོགས་ཀོ་མི་ཊི་གིས་སི་ཀི་རི་ནིང་འབད་ཏེ་ཁོང་མར་ཝར་ཀིང་ཀོ་མི་ཊི་འདི་ཚུ་གིས་ཏེ་རོགས་ཨ་ནི་ལེགས་ཤོམ་སྦེ་ར་མར་ལས་ཞུ་བ་འདི་ཚུ་ང་བཅས་ལུ་ལྷོད། ཏེ་ང་བཅས་ཀྱིས་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཏེ་དེ་སྦེ་སྦེ་ཏེ་མཐའ་འདི་ང་བཅས་ཟ་ཁང་སྤྱན་སྔར་དེ་ཅིག་ལགས། ཕུཌ་སི་ཊོལ་སྤྱན་སྔར་དེ་ཅིག་ཏེ་ད་ང་བཅས་ཧོངས་ལས་ཏེ་ཨ་ནི་མར་ལུ་གཞི་བཙུགས་འབད་ནི་ཟེར་ལགས། ཏེ་ཨ་ནི་ཉིནམ་ལྔའི་རིང་ལུ་ཏེ་ཁོང་ལུ་ཡང་ཕན་སྦོམ་སྦེ་ར་མཐོང་ལགས་ཨ་ནི་གིས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་ཨ་ནི་བཟུམ་མའི་ལས་རིམ་འགོ་འདྲེན་འཐབ་འབདཝ་ད་ད་རེས་འདི་འབྲེལ་བ་ཡོད་མི་འདི་ཨིན་པ་ཅིན་ཚོང་པ་ཨིན་པས་ཟེར། དེ་བཟུམ་སྦེ་མི་སེར་དང་ཚོང་པ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་དེ་ནང་ལུ་མཉམ་འབྲེལ་འབད་དགོ་པའི་གི་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར་འགོ་འདྲེན་ཚོགས་ཆུང་། ལགས་སོ། ད་ང་བཅས་ཀྱི་ཨ་ནི་ལས་རིམ་འདི་གི་ལུ་ད་ང་བཅས་ཀྱི་ཚོང་པ་དང་མི་སེར་ཁ་ཐུག་ལས་ཏེ་རྒྱབ་སྐྱོར་རེ་བ་གཞན་སོ་སོ་རྣམས་ག་ནི་མེད་ཞུ་ནི་ལགས། ད་ང་བཅས་ཀྱི་ཨ་ནི་ལས་རིམ་འདི་རྩ་མེད་ངོ་མ་ར་ཏེ་ང་བཅས་ར་རྒྱལ་ཁབ་ཀྱི་ཁྱད་ཆོས་སྟོན་ནི་གི་དོན་ལུ་ཨིན་ཞུ་ནི་ལགས། ཕྱི་ཁ་ལས་མགྱོནམ་ནཱ་འབོ་མི་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཚོང་གི་གོ་སྐབས་ཡོད་ཟེར་སྨོ་ལགས། ཨ་ནི་བཟུམ་གྱི་ཁྱད་ཆོས་ཡོད། ཨ་ནི་བཟུམ་གྱི་ང་བཅས་ཀྱི་བཟའ་བཅའ་འགྲོ་སོང་གི་ལམ་ལུགས་སྨོ་ལགས། ཨ་ནི་བཟུམ་གྱི་ང་བཅས་ཀྱི་བསུ་བ་ཡོད་ཟེར་ཨ་ནི་སྟོན་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ཀོན་སེཔཊ་ནང་ལུ་ཨ་ནི་ནེ་ཤཱནསི་ཨེག་སི་ལེནསི་ཡོད་པས་ལགས། ཏེ་ང་བཅས་ཀྱི་རྒྱལ་ཁབ་ཀྱི་ཨེག་སི་ལེནསི་སྟོན་ནི་གི་དོན་ལུ་ཨ་ནི་འབདན་ད་ང་བཅས་ཀྱིས་ད་མར་ལུ་ཨེག་སི་བི་ཤཱན་འབདཝ་ད་ལུ་ང་བཅས་ཀྱིས་30 selected stall exhibition ཨེ་ལོ་འབད་ནི་ཞུ་ནི་ལགས། ཏེ་ད་ཨེག་སི་བི་ཤཱན་ཡོད་ཚད་མེད་ཚད་འདི་མར་བཙུགས་ནི་གི་ཏེ་བྱ་ཐབས་མེད་དེ་ཞུ་ནི་ལགས། ས་གོ་ཡང་མེད། ཏེ་ཕར་ཕྱི་ཁ་གི་མགྱོནམ་ཚུ་གི་དོན་གུ་ལུ་རང་རུང་ང་བཅས་ཀྱིས་བཙུགས་ནི་གི་མནོ་བསམ་མེད་ཞུ་ནི་ལགས། ཏེ་ཁྱད་ཆོས་དང་ལྡན་པའི་གི་ཨེག་སི་བི་ཤཱན་30། དེ་ལས་ང་བཅས་ཀྱི་ཕུཌ་སི་ཊོལ་ལགས། ཧོ་ཊེལ་བཟུམ་སྦེ་ཏེ་འདི་གནམ་མེད་ས་མེད་བཟའ་བཏུང་ལེགས་ཤོམ་ཡོད་མི་ད་ལྟོ་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་15། ཏེ་ཨ་ནི་ཚུ་ག་ར་གྲ་སྒྲིག་རྐྱབ་ཚར་ཡི་ཞུ་ནི་ལགས། ད་ང་བཅས་ཀྱིས་ཨ་ནི་གྲ་སྒྲིག་རྐྱབ་ཚར་ཡི་ཟེརཝ་ད་ལུ་འདི་ལས་རིམ་བརྩམས་ཏེ་སྦེ་ད་ང་བཅས་ཀྱིས་ད་ལྟོ་ནཱ་ལུ་ད་BBS ནང་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ལགས། ཨ་ནི་ཊེན་ཌར་སྨོ་ལགས། ད་ཨ་ནི་རོགས་ཨ་ནི་ཊེན་ཌར་ཨ་ནི་བཅའ་སྒྲིག་རྐྱབ་མི་འདི་ཡང་གནམ་མེད་ས་མེད་ཁྱད་ཆོས་དང་ལྡནམ་སྦེ་བཙག་འཐུ་རྐྱབ་ནི་སྦེ་ང་བཅས་ཀོ་མི་ཊི་བཟོ་སྟེ་ཡོད་ཞུ་ནི་ལགས། ལགས། ཏེ་ཀོ་མི་ཊི་གིས་གདམ་ཁ་རྐྱབ། ཨ་ནི་འབདཝ་ད་ལུ་ཏེ་ད་ལས་རིམ་འདི་གནམ་མེད་ས་མེད་སྤུས་དང་ལྡནམ་སྦེ་ཨ་ནི་བཟོ་ནི་གི་ཏེ་འཆར་གཞི་ཨ་ནི་སྦེ་ཡོད་ཞུ་ནི་ལགས། ནཱ་ཅིག་ནཱ་ལུ་ཞུ་དགོ་ནི་མས། ལས་བྱེད་ཚོགས་ཆུང་ལུ་ལས་རིམ་ནང་བཅའ་མར་གཏོགས་དགོ་པ་ཅིན་བཅའ་མར་གཏོགས་ཆོགཔ་དང་མ་ཆོག་པའི་གི་ལམ་ལུགས་རེ་བཟོ་བཟོཝ་ཡོད་ག་ལགས། སྒྲིག་གཞི་རེ་རིམ་པ་རེ་ག་དེ་སྦེ་ཡོད་ག་ཟེར། ཨ་ནི་ད་ཅི་ཞུ་དོ་བཟུམ་ཨིན་ལགས། ད་ང་བཅས་ཨེག་ཛི་བི་ཊར་ཟེར་བ་ཅིན་ཨེག་ཛི་བི་ཊར་30་དེ་ཅིག་བཙག་འཐུ་རྐྱབ་ནི་སྦེ་ལགས། ད་ནཱ་གི་ཏེ་ད་པི་ཀལ་བཟོ་གཞན་མི་གིས་པི་ཀལ་བཟོ་འབད་བ་ཅིན་ཏེ་ཨ་ནི་གཉིས་འདི་འགོ་འདྲེན་འཐབ་མ་བཅུག་པར་གཅིག་གིས་སྦེ་ལགས། ནང་ན་ར་འགྲན་བསྡུར་འགྱོཝ་མས་པ་ལགས། གཅིག་ར་འབྱར་ཆི་ཆི་སྦེ་རོགས་སྦུག་ལུ་ཧུམ་ཆི་ཆི་སྦེ་ཏེ་ཕྱི་ཁའི་མི་འོངམ་ཨིན་པས། ག་ཅི་ར་འབད་རུང་ང་བཅས་ཧོངས་ལས་ད་རོགས་ལུ་སྟོན་ནི་གི་འདི་ཧུམ་ཆི་ཆི་སྦེ་སྟོན་ནི་གི་དོན་དག་ལས་ཏེ་ད་ང་བཅས་ཀྱི་ཧོངས་ལས་སྒྲིག་གཞི་ཆུང་ཀུ་ཅིག་ཡོད་ཟེར་ཞུ་ནི་ལགས། ཏེ་དེ་ནང་ལུ་ཁོ་ར་ལཱ་འབད་དེ་ཏེ་དེ་ནང་ལུ་ལཱ་འབད་ལོ་ག་དེམ་ཅིག་ཡར་སོང་ག་ཉམས་མྱོང་ག་དེ་སྦེ་ཨིན་ན་ལོ་གཅིག་ནང་ལུ་ཁོང་གི་ཅ་ལ་ཨ་ནི་ག་དེམ་ཅིག་ཁོང་རའི་ཅ་ལ་འདི་སྟོན་ཚུགསཔ་ཨིན་ན་ཕྱི་ཁར་བཏང་དགོ་པ་ཅིན་ཨ་ནི་ལེགས་ཤོམ་སྦེ་ར་དགོ་པས་ལགས། ཏེ་ཁོང་ར་ནང་མི་ཅ་ལ་ཧ་ལམ་ཅིག་འབད་འབད་བ་ཅིན་གཞུང་གི་ཧོངས་ལས་དེ་ནང་ལུ་ཁོང་ལུ་ཆ་རོགས་ག་དེ་སྦེ་འབད་དགོཔ་ཨིན་ན་ཚོང་གི་ལམ་ར་ཐོབ་པ་ཅིན་ཏེ་ཨ་ནི་འདི་ཚུ་གི་སྒྲིག་གཞི་འདི་ཚུ་ཏེ་ད་ང་བཅས་ཧོངས་ལས་ཨ་ནི་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་མར་ལུ་ཨེག་ཛི་བི་ཤཱན་གྱི་ཏེ་ད་མར་སེན་ཊི་ནལ་པཱརཀ་ནང་ལས་ཟ་ཁང་གི་སྤྱན་སྔར་དེ་ཅིག་ལགས། ད་དེ་ལས་ཁག་ཆེཝ་སྦེ་ད་ང་གིས་ཚོང་པ་འདི་ཚུ་ལུ་ག་ཅི་ཞུ་ནི་ཟེར་བ་ཅིན་ང་བཅས་ར་སོ་ནམ་གྱི་འབྲེལ་བ་ཡོད་པའི་གི་ཏེ་ཚོང་པ་འདི་ཚུ་གིས་ཏེ་ན་གཞོན་འབད་རུང་འདྲ་ཚོང་པ་འབད་རུང་འདྲ་ག་ར་གིས་ཏེ་ད་རེས་ཀྱི་འདི་ཏེ་ད་ང་བཅས་ཀྱི་སྒྲིག་གཞི་སི་ལེག་ཤཱན་གྱི་སྒྲིག་གཞི་ཅིག་འདི་ཡོད། ཨིན་རུང་དེ་ནང་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ། གཞུང་གི་མ་དངུལ་འབོར་ཆེ་ཏོག་ཏོ་སྦེ་ཏེ་ད་ཡར་ལས་མར་ལས་འཚོལ་ཏེ་གོ་སྐབས་བཟོཝ་ད་ཏེ་ང་བཅས་ར་ཚོང་པ་གིས་ཏེ་དེ་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་མ་འོངས་པ་ནང་ཨ་ནི་བཟུམ་གོ་སྐབས་ཏེ་ད་ད་རེས་ཀྱི་འདི་ལེགས་ཤོམ་འགྱོ་བ་ཅིན་མོ་བཏབ་བཟུམ་ཅིག་ཨིན་པས། ཏེ་མ་འོངས་པ་ནང་ཡང་ཏེ་ད་ང་བཅས་ཀྱིས་དེ་བཟུམ་ཏེ་རོགས་གཞུང་ལུ་ཞུ་སྦེ་ཏེ་གཞུང་གིས་འགོ་འདྲེན་འཐབ་པ་ཅིན་ཏེ་མ་འོངས་པ་ང་བཅས་ར་གཞུང་དང་ཚོང་པ་དང་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་དུས་ཚོད་དང་བསྟུན་འབདཝ་ད་ངེའི་ཁ་ཐུག་ལས་གོ་སྐབས་མཇུག་ཅིག་ནཱ་ནི་ལུ་མེན་པར་ནཱ་ནི་ག་གིས་གསུང་རུང་བཏུབ་པས་ལགས། ད་རེས་ལས་རིམ་འཆར་གཞི་གསརཔ་ཅིག་ལས་རིམ་གསརཔ་ཅིག་འགོ་འདྲེན་འཐབ་ནི་འབདཝ་ད་ལས་རིམ་བཟོ་མི་ཚུ་གིས་མ་མཁྱེན་པར་ལུས་མི་ལེ་ཤ་འོང་ལགས། དེ་བཟུམ་སྦེ་ནཱ་ནི་གིས་གསུང་དགོཔ་བྱ་དགོཔ་ལེ་ཤ་ལུས་སོ་ཕོ། དེ་ཅིག་བཅུད་བསྡུ་སྟེ་གིས་སྦེ་གསུང་གནང་ཟེར་ག་གིས་གསུང་རུང་ལགས། ལགས་བཀའ་དྲིན་ཆེ་ལགས། ད་ ད་ང་བཅས་ཀྱིས་མ་པ་ཞུ་ནི་ང་བཅས་རའི་བསམ་འཆར་འབད་བ་ཅིན་མང་ཤོས་ཅིག་འཐུས་ཟེར་ཞུ་ནི་ལགས། ད་ཨིན་རུང་མི་ལ་ལུ་གིས་ང་བཅས་ལུ་འདྲི་ནི་འདུག་ལགས། ཨ་ནི་ལྕང་གླིང་མི་ཐང་ལུ་ཊེཌ་ཤོ་འདི་བཟོ་ནི་མས་འབད་ནི་འདུག། ཏེ་ཁྱེད་ཀྱི་འདི་ག་ཅི་མ་འདྲཝ་ཡོདཔ་སྨོ་ཟེར། ཏེ་འདི་ད་ཅི་ང་བཅས་ཀྱིས་གོང་ལས་ཞུ་དོ་བཟུམ་སྦེ་ཏེ་ད་རེས་ཀྱི་ལས་རིམ་འདི་ང་བཅས་ཀྱིས་ཟླཝ་གཅིག་གཉིས་ནང་རྐྱབ་རྐྱབ་རྐྱབ་མེན་ཟེར་ཞུ་ནི་ལགས། ཏེ་ལོ་ལྷག་སྦེ་ཡར་སོ་ཡི། དེ་གི་བསྟུན་གྲོས་ཞལ་འཛོམས་ཁག་བཅུ་ཐམ་དེ་ཅིག་རྐྱབ་ཅི་ལགས། ད་རུང་ཞལ་འཛོམས་རྐྱབ་དོ། ཏེ་ད་རེས་ཀྱི་འདི་ང་བཅས་ཀྱི་ཨ་ནི་ཨ་ཙི་མ་འདྲཝ་འདི་ད་རེས་ང་བཅས་གུཌ་ཝིལ་མར་ཀེ་ཊིང་ཟེར་ད་རེས་ང་བཅས་ར་གི་ལས་རིམ་འདི་ཕྱིའི་མགྱོནམ་དང་དེ་ལས་ང་བཅས་ར་གི་ཁྱད་ཆོས་སྟོན་ནི་གི་དོན་ལུ་སྦེ་ཏེ་ཨ་ནི་གུཌ་ཝིལ་མར་ཀེ་ཊིང་ཟེར་ཨ་ནི་སྦེ་ཨ་ནི་གི་མཐའ་དོན་ལུ་འབད་ཞིནམ་ལས་ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ལས་རིམ་འདི་ཏ་རིག་15ལུ་འགོ་བཙུགས་ཞུ་ནི་ལགས། ཏེ་ང་བཅས་ཀྱི་ད་ལྟོ་གི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་ལྔ་པ་གི་ཏ་རིག་10ལུ་ང་བཅས་ཀྱི་བཅའ་སྒྲིག་ག་ར་མཇུག་བསྡུ་དགོཔ་ཨིན་ལགས། ཏེ་ཉིནམ་ལྔ་འདི་ང་བཅས་བཅའ་སྒྲིག་ཨ་ནི་ཀོ་རེག་ཤཱན་འབད་ནི་གི་ཨ་ནི་བཟུམ་གྱི་ལས་རིམ་འདི་ད་རེས་དམིགས་ཡུལ་དང་འཁྲིལ་ཏེ་སྦེ་ལས་རིམ་འདི་དུས་ཚོད་ཐེབས་སྦེ་ར་བཏོན་ཏེ་གནས་སྐབས་གསརཔ་བཏོན་ཏེ་བརྩམས་བརྩམསམ་ཨིན། ཨ་ནི་འབདཝ་ད་ལུ་དབྱིན་ཟླ་ལྔ་པ་གི་ཏ་རིག་10ལུ་ང་བཅས་ཀྱིས་ད་ལྟོ་ལས་རིམ་དང་འཁྲིལ་ཏེ་འབད་བ་ཅིན་ག་ར་མཇུག་བསྡུ་སྟེ་སྦེ་ཏེ་དབྱིན་ཟླ་15ལུ་འགོ་བཙུགསཔ་ད་ལུ་ཉིནམ་ལྔ་གི་ནང་འཁོད་ནང་ལུ་འཛོལ་བ་ག་ཅི་ཡོད་རུང་ང་བཅས་ཀྱིས་འོང་ལགས། ཏེ་ད་ག་ཅི་ལོ་འཐུས་མ་ཤོར་བར་བསྒྱུར་བཅོས་རྐྱབ་སྟེ་སྦེ་ཏེ་ཕྱིའི་མགྱོནམ་དེ་ལས་ང་བཅས་ར་གི་ནང་ན་གི་ད་འཇོན་མི་ཡོད་རུང་འདི་ཚུ་ལུ་བྱ་ཤིག་ཤིག་སྦེ་ཏེ་ཨ་ནི་སྦེ་ཏེ་ལས་རིམ་འདི་ཨ་ཙི་སོ་སོ་ཨིན་ཞུ་ནི་ལགས། ལགས། ཏེ་ལགས། འདི་ནང་ལུ་མགྱོནམ་ཡང་ལེ་ཤ་འཇོན་མི་ཡོད། ཏེ་ཞུ་མ་དངུལ་ལས་ཧ་ལམ་ད་ས་ཡ་སྨོ་ལགས། ས་ཡ་15དེ་ཅིག་སྦེ་འགྱོ་དོ། ཏེ་ད་གོ་སྐབས་ཡང་ཡོད། ཏེ་འདི་ནང་ལུ་ག་ར་གིས་ཏེ་བཅའ་མར་གཏོགས་ཏེ་ད་ཅི་འཕྲོ་མཐུད་དེ་སྦེ་ཞུ་དགོ་པས། ད་ཅི་ང་བཅས་ཀྱི་ནཱ་གཙོ་འཛིན་གྱིས་ཞུ་དོ་བཟུམ་སྦེ་ང་བཅས་འདི་ནང་ལུ་ད་ལྟོ་ཐོ་བཀོད་དང་འཁྲིལ་བ་ཅིན་འདི་ནང་བཅའ་མར་གཏོགས་ནི་ཟེར་མི་ཚོང་པ་60ལྷགཔ་ཅིག་ཡར་སོ་ཡི་ལགས། ལགས། ད་ང་བཅས་ཀྱིས་མར་ལུ་བཙག་འཐུ་འབདཝ་ད་ལུ་30དེ་ཅིག་ལྷགཔ་ནམ་ན་ཟེར་ས་གོ་ད་སྨོ་ང་བཅས་ཀྱི་བ་ཇེཊ་དང་འཁྲིལཝ་ད་ལུ་བཅའ་མར་གཏོགས་མི་ཚུགས། ཏེ་འདི་ལ་ལུ་ཐུགས་ཕམ་ནི་འོང་། ཏེ་འདི་ཚུ་ད་ལྟོ་ལས་ཞུ་བཞག་དགོ་པས། ང་བཅས་ཀྱི་ཕུཌ་སི་ཊོལ་འབད་བ་ཅིན་15ཡོད་ལགས། 15འདི་ད་ཨ་ཙི་ཅིག་ཕར་དང་ཚུར་འབད་ཚུགས་མ་ཤེས། དེ་མེན་ད་ལྟོ་དང་འཁྲིལ་བ་ཅིན་ནེ་ཅི་ར་ཨིན། ཏེ་ཐོ་བཀོད་གནང་མི་ཚུ་ཏེ་འདི་ཚུ་ག་ར་གིས་འོང་ལགས། ཨེག་སི་བི་ཊར་ཕི་རི་ལགས་མས། འོང་ལགས། ཏེ་ཨེག་སི་བི་ཤཱན་ཚུ་ང་བཅས་ཀྱི་ད་མར་ལུ་ཡོད་མི་ཚུ་ཏེ་ག་ར་འབད་རུང་ཐོ་བཀོད་གནང་ཆོག། ཏེ་ད་ལྟོ་རྒྱབ་སྐྱོར་འདི་ཏེ་ཧ་ལམ་ང་བཅས་རིན་མེད་སྟོང་པ་བཟུམ་ཅིག་ཡོད། ད་དུམ་གྲ་རེ་ཏེ་ཅང་ཅེས་ཕོང་ག་མི་ཤེས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལོ་ལས་བཅད་དེ་གིས་སྦེ་གཙུག་སྡེ་མང་ཉུང་བཟུམ་ཅིག་གཅིག་ཁར་འཛོམས་ཏེ་གིས་སྦེ་འགོ་འདྲེན་འཐབ་འཐབ་པའི་གི་འཆར་གཞི་དང་སྲིད་བྱུས་ཅིག་ནང་ལས་ཕར་མགྱོགས་པ་ར་འགོ་བཙུགས་ནི་ཨིན་པས། དེ་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། Kuzuzangpo, you are watching the English news with me, Pupkya. In the headlines. Her Majesty Queen Mother Sangay Choden Wangchuck graces opening of textile exhibition in Washington, DC. Bhutan closer to achieving universal immunization coverage with 99.6% children vaccinated. And Finance Minister says decision on loan deferment will be left to banks. Her Majesty Queen Mother Sangye Chodron Wangchuck graced the grand opening of the Intersection of Tradition and Innovation From Pixel to Fabrics exhibition on Tuesday at the headquarters of the World Bank in Washington, D.C. in the United States. Her Royal Highness Princess Yufalma Chodron Wangchuck accompanied Her Majesty the Queen Mother. According to the Royal Textile Academy, the exhibition celebrated Bhutan's rich cultural heritage and technological advancements in textiles. The exhibition remained open for three days until yesterday. As an initiative to mobilize the 1 billion US dollars fund for the conservation of tigers and tiger landscapes, the United Nations Development Programme, UNDP, has presented the Tiger Landscapes Investment Fund as sustainable financing. This is one of the many financing instruments to mobilize the 1 billion US dollars over the next 10 years. However, for now, the office has yet to secure the fund. Officials from UNDP said 50% of the Tiger Landscapes Investment Fund is expected to be mobilized from private investors, 35% from concessional financing through multilateral development banks, and the remaining portion will be met from grant capital. The office added that a project-based approach to financing poses a risk and is unsustainable. We presented the concept because we wanted the world to start hearing about the fund and coming to us with questions, with criticism, with offers of partnership. Between now and the Conference of Parties 16, we hope we can complete the outstanding work on the fund, and that the idea is to announce it at COP 16. He added that for the first time, the Investment Decision-Making Committee will include conservationists represented by the Tiger Conservation Coalition as well as investors in one panel, making the Tiger Landscapes Investment Fund different from other funds. For Samten Dolkar, this is Deki Lhazom for BBS News. Bhutan has made significant progress in achieving the universal immunization coverage target. The country has vaccinated 99.6% of children so far. This is according to data released by the Health Ministry last year. In line with World Immunization Week, the next story reflects how the country's immunization program has made its mark with continuous support from the United Nations Children's Fund, or UNICEF, since its inception in 1979. According to a news release from UNICEF Bhutan, all children immunized under 1 year received three doses of the pentavalent vaccine. The pentavalent vaccine shields a child from five life-threatening diseases such as diphtheria, tetanus, whooping cough, hepatitis B, and influenza. Andrea James, the UNICEF country representative, said that Bhutan is well on track in achieving universal immunization coverage. It's also really a chance to recognize that Bhutan is leading. I mean, with this type of progress, Bhutan is set to continue maintaining its top position across the region. According to the UNICEF, the network of 51 hospitals, 184 primary health centers, and over 550 outreach clinics made it easier to vaccinate children. Furthermore, UNICEF's country representative said that UNICEF procures 50% of the required traditional vaccines and supports the government in procuring other needed vaccines at a lower cost through global procurement services. We've procured and we've provided cold chain equipment, which is really important to keep the vaccines at the right temperature. So across Bhutan, we have ensured that all of those health facilities have the much needed cold chain equipment, cold storage, freezers to actually maintain the integrity of the vaccines. This year's theme for the World Immunization Week is Humanly Possible, Saving Lives Through Immunization. According to UNICEF, Bhutan is now a beacon of hope for other countries and proof that it is humanly possible to reach every child with life-saving vaccines. By investing in immunization, we can reach all people around the world with life-saving vaccines, no matter where they are. We've done it before, and we can do it again. And maybe lastly, Bhutan has really shown what is humanly possible with the political commitment, hardworking healthcare workers, you know, and of course, Bhutan was certified polio-free in 2014. So Bhutan is the perfect example of what is humanly possible. The National Immunization Program over the past 45 years have rid Bhutan of many diseases such as polio, measles, rubella, and hepatitis for children below 5 years of age. Bhutan achieved universal child immunization in 1991, received maternal and neonatal tetanus elimination certification in 2016 and measles elimination certification in 2017. Bhutan was certified as rubella controlled in 2018 and received the certification of rubella elimination in 2023. Bhutan was certified for childhood Hep B control in 2019. Bhutan's expanded program for immunization today provides 11 life-saving vaccines containing 13 antigens to children and mothers. Furthermore, UNICEF said they will continue to support the Ministry of Health to conduct mobile camps to reach the children yet to be vaccinated. Devika Pradhan for BBS News. A forest fire in Jare Gewog of Lhuentse, which is still raging, has damaged around 1,500 acres of chir pine forest. The fire started at around noon today on the other side of Autsho village. Rugged terrain and strong wind are hindering containment efforts. So far, no casualties have been reported. The cause of the fire has not yet been ascertained. In Zhemgang, the local leaders could not move past the Bhutan Bird Festival, which was held in November last year. During the district's recent Dzongkhag Tshogdu, the local leaders recommended the district administration organize the Bhutan Bird Festival more efficiently, utilizing locally available resources. They condemned the organizers of last year's Bird Festival for hiring costly tents from Thimphu and not offering any opportunities to the people of Zhemgang during the festival. In the meeting, local leaders said the festival would have benefited the locals had the organizers used locally available resources for the event, including in the pitching of tents. Doing so, they added, would also promote the unique culture and resources of Zhemgang, adding to the authenticity and charm of the festival. ཕྱི་རྒྱལ་ཁབ་ཀྱི་གུར་དང་ཕྱི་རྒྱལ་ཁབ་ཀྱི་ཅ་ཆས་ཧན་སུམ། Using imported tents and materials during the Bhutan Bird Festival does not look nice in the eyes of the visitors as well as locals. We could use our traditional and locally available resources. It would benefit our communities. Hiring imported tents is too expensive and the money goes out without benefiting the people. ཕྱི་ལས་མ་གཏོགས་ཏེ་ང་བཅས་ཀྱི་ནང་ན་གི་མི་ལུ་མ་པ་ན་མི་ལུ་སྦེ་ཟེར་ཞུ་ནི་ལགས། ཏེ་ང་བཅས་ར་གི་མཁྱེན་རིག་རྣམ་གསུམ་གྱི་བྱ་གི་དུས་སྟོན་ཨིན། It is considered as the Khenri Namsum Festival and also the national event that we have been creating awareness and advocating for to garner our people's support. However, at the end of the event, LG leaders are being blamed by the people. ས་མི་གཅིག་ཤུལ་གཉིས་ཤུལ་སྦེ་ཁ་བཏང་མས་ཟེར་ཞུ་ནི་ལགས། དེ་འབད་བ་ཅིན་ང་བཅས་རྒེད་འོག་80་ནང་འབད་བ་ཅིན་རང་སོ་སོ་གི་ས་གོ་དང་། In eight different gewogs, we have different kinds of resources available. And I've also seen the previous editions of the Bird Festival using local resources for pitching tents and stalls, such as by using banana leaves and bamboo. Using these resources will make the event appealing for all the visitors while showcasing our rich culture here. ཏེ་ལམ་སེལ་འདི་ངོ་པ་ལས་འདི་གིས་སྦེ་བསྟན་སོང་མས་པ་ལགས། Last time, the district administration has instructed the eight gewogs to pitch tents on our own. In addition, we have also been told that the funds for the preparations are being provided by the Department of Tourism. Accordingly, decided to award the contract of pitching tents to a community contractor. We have no idea what went wrong later. The organizing committee of the Bhutan Bird Festival has hired about 20 tents from Thimphu for the three-day annual event. 64 individuals who came to do business at the event said the tent rental charge was too high and only few could make profit by setting up business in the tents. དེ་ནང་དེ་ལས་ཚོང་པ་རུ་སྤྲོ་བ་ཡོད་མི་དང་འདོད་ཡོད་མི་དེ་ཚུ། The interested businessmen who came to do business in the event said tents are too small and the charges too high. In 3 days, we have to pay 11,000 ngultrum for each tent. Next time, instead of hiring tents, I would say stalls built the traditional way using locally available resources in Zhemgang would make sense. བཟོ་ཞིནམ་ལས་འབད་བ་ཅིན་ལེགས་ཤོམ་འོང་ནི་འདུག། There are not many people coming for the event, and charging 10 to 11,000 ngultrum is too high. For us, we brought our own tents and had to pay 5,000 ngultrum for using the land. It was difficult for us to even meet that. The festival has not benefited us in general. However, the district administration said with limited time for preparation, as the festival coincided with the National Assembly elections, they had to hire the tents. In addition, the officials said they refrained from using leaves to pitch stall after nature conservationists raised concerns that it destroys wildlife habitats. Organizing officials said the local government leaders did not participate in organizing the festival despite being included in the team. Every year, 11th to 13th November is celebrated as Bhutan Bird Festival at Tingtibi in Zhemgang. For Pema Samdrup in Zhemgang, this is Sonam Yuden for BBS News. During the Meet the Press session this afternoon, the Prime Minister said the Department of Tourism has been asked to draft the standard operating procedure to implement the revised Sustainable Development Fee or SDF waiver for meetings, incentives, conferences or exhibitions or MICE tourists. The government has agreed to implement the waiver in principle but is now awaiting the SOP for implementation. The Department of Tourism announced SDF waiver of up to four nights in January for MICE tourists. The government now wants to extend the waiver for up to seven days. Despite considering the revised waiver, the Prime Minister said overhaul of policies, mainly the SDF amount, is not required for now. However, he said the government has sped up the visa processing services now, as one can obtain visa immediately. Additionally, the government has decided to provide emergency visa services if required, and the government is working on enhancing the payment gateway to facilitate smoother transactions for tourists. Moreover, the Prime Minister said the government will continue to emphasize on marketing Bhutan to the global market. མར་ཀེ་ཊིང་མ་འབད་བ་ཅིན་སྲིད་བྱུས་འདི་ག་དེ་སྦེ་བཏོན་དོ་རུང་སྒྲིག་གཞི་ག་དེ་སྦེ་བཏོན་དོ་རུང་། If there is no marketing, no matter how many changes you bring to the policies and system, tourists would not want to come. If foreigners are not aware about Bhutan and they do not know why they should visit our country, then how are we going to get tourists to come here? Therefore, we should focus mainly on marketing. མར་ཀེ་ཊིང་ལུ་ར་ཏེ་འབད་དགོཔ་སྦེ། Further, the government plans to promote tourism in districts that are not popular tourist destinations through specialized marketing. The Prime Minister said the cabinet has decided to implement the 24-hour SDF for tourists staying in border towns until 2027. Meanwhile, the Prime Minister emphasized the need to enhance the services provided to tourists. ང་བཅས་ར་གི་རྒྱལ་ཁབ་ནང་ལུ་སྡོདཔ་ད་ལུ་ད་ང་བཅས་ར་གི་དམིགས་ཡུལ་འགན་ཁུར་ངོ་མ་འདི་ར། When tourists visit our country, what we mainly need to do is to enhance the services provided to them. Be it the restaurants, hotels, the quality of roads, or roadside amenities such as toilets, among others, we have assigned responsibility to all the stakeholders concerned. ང་བཅས་ག་ར་ཏེ་འགན་ཁུར་ཏེ་སྤེལ་ཏེ་གི་སྦེ་སྤྲོད་ཚར་ཡི་ཟེར་ཞུ་ནི། The cabinet is reviewing the initial proposal regarding the construction of five airstrips, strategic locations across the country. The Prime Minister said, being a mountainous country, every proposed airstrip requires significant amount of excavation and backfilling. Kinzang Lhaden, BBS News. Bhutanese residing abroad and planning to return to Bhutan can now look forward to a special office to join service. According to the Prime Minister, discussions are underway in the cabinet on opening a new office that will provide information about available opportunities. He added that resigned civil servants who went overseas will also be supported if they want to rejoin the service as long as the vacancy is available. If not, the Prime Minister added, the government will help them look for other options. ནཱ་ལྷོདཔ་ད་རྐྱངམ་ཅིག་འབྲེལ་བ་འཐབ་ནི་མེན། ཕར་ལས་ར་མར་ལས་ར་ག་ཏེ་ཨིན་ཏེ་ར་འབད་ཟེར་ཅི་རུང་ཚུར་འོང་དགོ་མནོ་མི་ཡོད་པ་ཅིན། Not only when they return, but wherever they are while they are overseas, if they plan to return, they can approach the special office. whether they have a job or not overseas. As long as they are willing to come back, the special office will give them any information and help them prepare to come back to the country. After they arrive, the special office will provide services such as overseeing where they should work and where their interests lie. ཏེ་ལཱ་ག་ཏེ་འབད་ནི་ཨིན་ན་སྤྲོ་བ་ག་ཏེ་སྦེ་ཡོདཔ་ཨིན་ན་ཨ་ནི་ཚུ་བལྟ་སྟེ་གི་སྦེ་རྒྱབ་སྐྱོར་འབད་ནི་གི་འགན་ཁུར་འདི་ད་ཨ་ནི་དམིགས་བསལ་གྱི་ཡིག་ཚང་ལུ་བྱིན་ནི་ཨིན་ཟེར་ཞུ་ནི། The loan deferments for businesses affected by the COVID-19 pandemic are ending on the 30th of June. During today's Meet the Press session, the Finance Minister informed that the ministry and the central bank will not intervene, but instead let the banks assess the situation. According to Minister Lekhi Dorji, experts from various multilateral banks and local economists have advised the government against the deferment. During recent consultation meetings with the Bhutan Chamber of Commerce and Industry, business owners shared concerns that they have yet to bounce back from the downturn caused by the COVID-19 pandemic. The BCCI president said that the office will request a deferment of another 2 to 3 years. However, when speaking with the media, the finance minister expressed concerns that further deferment could dampen the country's economy. Banks know their customers the best. RMA and the government should not directly intervene unless it is genuinely required. According to Macro Fiscal Coordination Committee study, loan portfolios that were deferred may not require further deferment beyond June 2024 ཟེར་མས་ལགས་ཁོང་གིས། But some sectors may need deferment until December 2024 ཟེར། He added that the study also suggested that all deferments should end by December this year. According to the minister, further deferments beyond December will negatively impact the country's economy. However, this does not mean that there will not be any deferment post June 2024 ལགས། All I'm saying is that there will be no blanket deferment, but the MOF and RMA will let financial institutions to decide on loan deferments based on stringent assessment and even on the future of tenure of deferments as indicated by the findings of their assessments with their clients working together. The financial institutions have nearly 150,000 loan accounts amounting to over 200 billion ngultrum. According to the minister, out of the total loan accounts, about 13,000 accounts totaling over 55 billion ngultrum have been deferred so far. The finance minister added that all financial institutions have to establish unified standard criteria to handle loan deferments. Samten Dolkar, BBS News. To help industrialists and business owners understand the importance and types of insurance for their businesses, Bhutan Insurance Limited, along with the Central Bank and the Samtse District Administration, held a day-long insurance literacy program in Samtse yesterday. With the Dhamdum and Norbugang industrial parks in Samtse slated to see major progress in the 13th Five-Year Plan, the district is rapidly transforming into an industrial hub. Dhamdum Industrial Park is designated for clean tech industries, while the industrial park in Norbugang will be used for ferro industries. However, amidst the growth, there is a lack of understanding among industrialists about insurance coverage, which is a crucial aspect for business sustainability. With the changing needs, with the economy developing, and with His Majesty's vision of changing the whole concept of finance in the country, we felt the need of educating and creating awareness amongst the industrialists here in Samtse on the insurance, because insurance plays a very important role, not only in terms of protecting your own properties, but in the event of financial losses. The workshop provided insights into various insurance products available, risk assessment techniques, and the importance of insurance in mitigating unforeseen circumstances. We don't know enough about insurance. Generally, the general public does not know much about insurance, and most people think that it is a cost. But insurance is very important to product, I mean, provide protection and secure your assets. So this program that they are conducting today is very important and timely for the industries. There is a lot of information that is new to us. There's a lot of information that's actually going to be beneficial to us. I'm definite and I'm sure that there are a lot of insurance policies that we need to take, we will have to take, and we want to take, because it is for our benefit, མ་པ། ཨ་ནི་འབདཝ་ད་it has been very beneficial in a lot of ways. 13 industrialists from Samtse took part in the insurance literacy program, the first of its kind in the country. Bhutan Insurance Limited plans to organize similar programs in other districts if the current workshop is successful. For Passang Dorji in Samtse, this is Tashi Dekar for BBS News. A recap of the headlines. Her Majesty Queen Mother Sangye Choden Wangchuck graces opening of textile exhibition in Washington, DC. Bhutan closer to achieving universal immunization coverage with 99.6% children vaccinated. And Finance Minister says decision on loan deferment will be left to banks. In the weather forecast from the National Centre for Hydrology and Meteorology, partly to mostly cloudy weather is expected across the country during the next three days, with light rain over isolated parts of the country towards evening and night hours. Gusty winds are also likely over western, northern, eastern and isolated places of southern and central parts of the country during the same period. Temperature is expected to increase over the country during the same period. Tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. Immunization works. Since their revolutionary launch in 1979, vaccines have been our best defense against diseases. Brave parents and caregivers, be a vaccine advocate and protect our children. This is call to action from the Ministry of Health. Your support and commitment can help our children get their vaccinations on time and grow into healthy and productive adults. Let's take this opportunity to remind ourselves that with every vaccination given on time to every child, we are one step closer to a healthier Drukyul in which health and happiness triumphs over disease. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། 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 ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. Kuzangpo, a few days ago, Bhutan hosted Sustainable Finance for Tiger Landscapes Conference. During that conference, UNDP presented a fund called Tiger Landscapes Investment Fund, one of the financing mechanism to achieve the 1 billion USD goal in the next 10 years. Now, to talk more on this, I'm in conversation with Maxim Vargachik, who is the senior nature economist with UNDP. So Maxim, thank you so much for joining us today. To kickstart, Maxim, how was your impression from the conference that you attended a few days ago? I think this was new in a way that for the first time you had discussions that went beyond classic financing means, grant financing for tiger conservation and restoration, habitat restoration, and it was for the first time when we heard a suggestion of instruments that could potentially be deployed with engagement of private sector and enable financing for tigers in the long term. The problem is that financing tigers through project-based approach, 5, 4 years project, runs the risk of, once the activities stop, actually, situation goes back to threatening status, and you remedy it through investment strategies that are long-term. So I think the conference, in many ways, while it wasn't a breakthrough with respect to somebody coming and taking out of the pocket $1 billion, in a way was preparing very strong ground for moving towards the target that it set through the mechanisms, the diversity of mechanisms that were presented. So in that sense, it fully met my expectation, and I think it was a very calm and constructive discussion among partners from different constituencies, so to speak, where even sometimes the language that they're using is not entirely understood by each other. So that takes a bit of time. And so the conference presented a fantastic opportunity. And for that, I think we all are grateful to Her Majesty for the patronage for the conference. Fantastic opportunity to have these discussions and to be able to listen to each other, to start constructing these partnerships and move towards the target that the conference set. So, Maxim, for the sustainable financing, UNDP, I believe, presented a fund called Tiger Landscapes Investment Fund. Now, what is this fund about? And we know that there are so many other kinds of funds out there. How is this Tiger Landscapes Investment Fund different from other funds? So we were asked by the coalition, the Tiger Coalition, to focus on instruments that would involve private investment. Tiger Landscapes Investment Fund is not a panacea, is not the way to achieve the 1 billion tiger, but it's one of the instruments where private investments could participate. And what makes it different is that it proposes for the first time that the investment decision-making committee includes conservationists represented by the Tiger Conservation Coalition, as well as investors in one panel, essentially. We did an analysis in UNDP of funds that are available out there, where you have the mode of decision-making which actually involves those who are caring about conservation and those who are actually looking for profit. And we found no fund that is available in Southeast Asia that works on the terms that we have envisaged for the fund and on this principle of collaboration between the conservation community and the investment community. There are a few in Latin America, but not in Southeast Asia. What it is, it proposes, it is actually a classic so-called blended fund structure, where 50% of the fund is expected to be mobilized from so-called senior investors. 35% is expected to come from so-called concessional financing institutions like multilateral development banks, and some remaining portion is going to come from donors, grant capital. That actually creates a structure which allows to offer loans to ultimate beneficiaries, such as small and medium enterprises in the target range countries, at a rate that is significantly lower than the market rate. That's the idea. So basically, this is a classic blended instrument. The exceptionality of it is through the fact that it is going to involve that decision-making structure about proposals that combines those who care about the impact for tigers and those who are actually in for profit. So which means the fund that we are talking about is not there yet. How's the status of the fund right now? The fund is not there yet. The idea was indeed to take it very carefully. As I mentioned in the conference, the principle of rushing slowly is very important here. We are presenting the concept. We have developed an initial outline based on the request of the Tiger Coalition, and we're in conversation with investment banks, and we would like to take care about making sure that everybody really understands what the fund is, as per your question on the one hand, but also we have a pipeline, an initial pipeline to invest into, and that takes time. So we presented the concept because we wanted the world to start hearing about the fund and coming to us with questions, with criticism, with offers of partnership. Between now and the Conference of Parties 16, we hope we can complete the outstanding work on the fund, and that the idea is to announce it at the COP, at COP16. So that's where we are. Yeah, earlier you mentioned that now 50% of the funds, it's going to come from the senior investor or the private investors. Now, what makes you believe that these private investors will be interested in, you know, funding, I mean, giving their money for the fund? Amazing question. And yes, we believe that it is the right moment for this kind of funds because the world in the past year has seen increased, I wouldn't call it a pressure, but increased concentration on creating standards for the private sector to start reporting on risks to nature, but also noting opportunities for nature investment. And so the platforms such as Task Force on Nature-related Financial Disclosures, or then the standards such as nature standards by the Science Based Target Network are out there. And we know that they already have cohorts of initial, the so-called initial adopters, which are corporate and finance sector. Both of them are actually eagerly, eagerly going into the adoption of these principles. But it is time to propose instruments which help them to implement their ambition to commit to nature reduction risks on the one hand, and then practically invest in nature opportunities. And Southeast Asia in particularly, the tiger range countries are coinciding with the presence of the corporate sector, which is sourcing commodities out of here, and which is in the spotlight for reporting on nature risks, as well as using opportunities for investment in nature. That makes us actually believe that, yes, we are in the right moment to propose to senior investors some form of that structure that we have in the Tiger Landscapes Investment Fund. So who will be able to access to this fund? I think this was a question which from the beginning had been on our minds and the minds of anybody we talked from the investments angle and as well as conservation. And what's clear is that the work in the economic, so the idea is to target economic actors in the four sectors, in tourism, agribusinesses, forestry, as well as in the area of conservation, through opportunities to raise capital, as I mentioned, at half, at least half the interest rate below the market rate. But we were clear that the most of the businesses here are actually happening through small and medium enterprises. So it's not a fund that is going to be targeting huge companies which are borrowing 10 million, 15, 50 million. It is a fund that is aiming to reach out to those who are able and interested to borrow between half a million and 5 million in loans. So this is the audience, small and medium enterprises. As long as the business proposal comes with the understanding that it is not just a business proposal at a discount rate, but it comes with the need to present in their business strategy the clarity for the set of indicators about how that business proposal relates to tiger habitats or threat reduction to tiger. Right. That's the idea. So, I mean, taking this into the Bhutan's context, how do you think, do you have some kind of a plan about how this fund will be used in Bhutan? Bhutan is one of the countries we consider in the, so the fund, the idea, let me just go back a little bit. The idea of the fund is not to start covering all 14 countries immediately. That would basically financially make little sense. It's a risky enterprise, we admit that, and it's been clear in our conversation with investors as well that we would like to do it in phases. So the first phase, where we expect a capitalization of 100 million and run for 4 years or so, will cover initially three countries, and one of them is Bhutan. But the main homework that we have in Bhutan is to identify the pipeline of investable opportunities. As I mentioned, the idea is to target small and medium enterprises who are interested, who are present or planning to be present in the country, to create a business in the country and then be able, would be interested to borrow at below market interest rate. Whether we are able to identify those will be clear in the next couple of weeks when we start to work on pipeline for Bhutan. And there's few ideas we've already discussed, and I'm actually here not just for the conference, but also for conversations with the government officials as well as non-government organizations about the specific case of Bhutan, which I admit is different than mega commodity countries like Malaysia and Indonesia, but nonetheless, we have funds and commitment to define opportunities for creating pipeline that could ultimately be feeding in. I could mention that it could be actually an area of sustainable forest management in principle. I'm afraid I can't go further into details. These details would actually need to be fleshed out, as I mentioned, through meticulous demand and supply side opportunities. But my view, my intuition that at least a couple of ideas, proposals would be eligible. So once the fund is launched, we first need to launch the fund in parallel while we work on the pipeline for Bhutan and complete the studies. Seed is ready by the time the fund is launched, hopefully Bhutan will be able to benefit from it. So Maxim, when we talk about conservation, I'm very curious to know from you, when we talk about conservation, you know, Bhutan, as we know, is globally known for being a conservation champion. But, you know, getting this title, it comes with a lot of cost. So, for example, like, you know, increasing human life, wildlife conflict in some places and decreasing developmental activities. So, what are your views on this as a nature economist? And that actually is a question which goes beyond the Tiger Landscapes Investment Fund, and it actually takes us into the context of Bhutan, which I said is specific, and it is when I ever ask us a question, okay, what does it look like for a country to be net zero and nature positive? Here you are, welcome to Bhutan. But as you said, and as basically government recognizes, the country recognizes, it comes at a cost. And this is very tangible cost. I was told at least 40% of crops are lost to human-wildlife conflict. And you can measure that in dollars, which could contribute to the growth of GDP if it weren't for the fact that Bhutanese culture doesn't allow to use a gun to deal with wildlife. And what we have, we end up in a situation of where I believe there's an ethical question, because what happens is the country is protecting natural capital and contributing to climate mitigation, which are both internationally important issues. Tigers, elephants, the biodiversity that you have here has international values recognized in the conventions. Who pays for that currently? Citizens of Bhutan. Is this fair? I'm afraid not. So one of the areas of my focus on this mission and going forward, collaborating with the country office and then with the government and non-government, is to see whether opportunities such as the Gelephu Mindful City, for example, open up a chance for us to actually rethink this fairness model. If the private sector, if the private capital, private investors are to come to Bhutan, perhaps it's time also to see a way for them to realize that they are benefiting, they're marketing, they're banking on the capital for the maintenance of which there's a price. So we are, I have, again, I mean, probably it would be too provocative to go into specifics, but there are ways to suggest concrete mechanisms of how protected areas, for example, could be supported through different non-government ways of support, or financial, you know, budgeting, you know, through involvement of, for example, concessions or involvement of forms of royalties. I mean, these are some of the instruments that have been tested in other parts of the world, which we were willing to see to what extent we could deploy. And again, we're rushing slowly. It's not that it's one size fits all. We have BIOFIN program, which will invest resources into researching whether these instruments are applicable, and if yes, then how. And we will do it together with all the stakeholders in Bhutan, and ultimately, if any of these work, we will be absolutely happy to see citizens of Bhutan ultimately being not as much burdened, and recognizing that the international community is actually participating in meaningfully through financial resources. So, Maxim, now one of the very pertinent issues here in Bhutan when it comes to, you know, tiger affecting local communities is in Trongsa. A lot of local communities there have been affected truly. Now, as a, you know, nature economist, what do you have some kind of suggestion as to how the government should intervene, and then how perhaps the fund could, you know, play its role in the near future for these local communities? We have a mix of issues to be handled here, and I think the issue of handling the human-wildlife conflict deserves looking into issues such as insurance. This is what our BioFin program also works with the government. So there are different ways of how some of them may work, some may not necessarily work. But basically, the Tiger Landscape Investments Fund, as I mentioned, is targeting not communities but small and medium enterprises. So I would say that we are here facing a situation where we have instruments that need to be, we need to recognize that some of them work for specific cases, some of them actually require application outside of the Tiger Landscapes Investment Fund in Bhutan. So I would say the BioFin program is exactly here to take stock of what works where, and if investment schemes work in particular protected areas or next to protected areas where farmers are situated, that's the mechanism. If the small and medium enterprises in the forest sector, for example, are emerging and are eligible for receiving financing from the Tiger Landscapes Investment Fund, that's going to be that case. So there's the answer. In short, to summarize, the answer is there's no, again, it's very difficult to envisage this one size fits all. It actually has to be very specifically looked into, particular case, particular situation. Is it community managed? Is it enterprise managed? Yeah, and that's exactly why BioFin offers its services to the government to look into this kind of difficulties or, you know, diversity of situations, which then translate into diversity of instruments. Right, right. So, Maxim, now, as a nature economist, I'm sure, you know, these local communities just want to poach those tigers whenever they're affected, because we also truly can empathize and sympathize these people. But I want you to share why it is important to save tigers. See, the view here, and it's basically takes me to the conservation, putting on my conservation hat, is tigers is actually just an emblem, an indicator, and a top, a cherry on top of pie, whatever you call it, apex species, and the top predator on top of food chain. As long as tigers are doing fine, it's an indication that the ecosystem under the tiger is doing fine. And the ecosystems is concrete land where people live. As long as tigers are absent, it means something's wrong with the ecosystem. And as a result, the economic models that are happening in the land where tigers used to roam or where their populations are reducing probably are not going to be sustained in the long term. They may transform the way people do economics, but basically they will not reconcile nature and human development. This is, at least for Bhutan, this runs counter to your values of basically being part of nature, living with nature. So essentially economic activities and threats come from people. Threats come from people. Economic activities should be the target of intervention. That's exactly the rationale behind the Tiger Landscapes Investment Fund, that it targets economic activities which are related to the maintenance of the habitats of tigers and related to the maintenance of the amount of prey and the quality of prey for tigers. If tigers are doing fine, then people are doing fine. That's the basically summary of the principle we're dealing with here. Right. So, because we are running out of time, before we end this conversation, do you have anything you want to say about? I wanted to say that it's my first time in Bhutan, and it's a fantastic impression. It's basically, as I say, when we were in UNDP, we have a philosophy about how to deal with, how to help put our nature values up there on the agenda of development. And I was telling my colleagues and my supervisors as well that It seems like the whole agenda of the government of Bhutan is exactly the whole agenda of our Nature Hub. We call it Nature Hub in UNDP. So therefore, sometimes when I'm just walking around, we have been walking around and conversing with people, it's this principle of gross national happiness. You almost, like, feel it tangibly. So it's been a fantastic, fantastic impression. Okay, Maxim. So it was wonderful talking to you today. Thank you so much for joining us again today. It's a pleasure. Thank you too. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. Immunization works. Since their revolutionary launch in 1979, vaccines have been our best defense against diseases. Brave parents and caregivers, be a vaccine advocate and protect our children. This is call to action from the Ministry of Health. Your support and commitment can help our children get their vaccinations on time and grow into healthy and productive adults. Let's take this opportunity to remind ourselves that with every vaccination given on time to every child, we are one step closer to a healthier Drukyul in which health and happiness triumphs over disease. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ང་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you are watching the English news with me, Pupkyam. In the headlines. Her Majesty Queen Mother Sangye Choden Wangchuck graces opening of textile exhibition in Washington, DC. Bhutan closer to achieving universal immunization coverage with 99.6% children vaccinated. And Finance Minister says decision on loan deferment will be left to banks. Her Majesty Queen Mother Sangye Choden Wangchuck graced the grand opening of the Intersection of Tradition and Innovation From Pixel to Fabrics exhibition on Tuesday at the headquarters of the World Bank in Washington, DC, in the United States. Her Royal Highness Princess Youba Palma Choden Wangchuck accompanied Her Majesty the Queen Mother. According to the Royal Textile Academy, the exhibition celebrated Bhutan's rich cultural heritage and technological advancements in textiles. The exhibition remained open for three days until yesterday. As an initiative to mobilize the 1 billion US dollars fund for the conservation of tigers and tiger landscapes, the United Nations Development Programme, UNDP, has presented the Tiger Landscapes Investment Fund as sustainable financing. This is one of the many financing instruments to mobilize the 1 billion US dollars over the next 10 years. However, for now, the office has yet to secure the fund. Officials from UNDP said 50% of the Tiger Landscapes Investment Fund is expected to be mobilized from private investors, 35% from concessional financing through multilateral development banks, and the remaining portion will be met from grant capital. The office added that a project-based approach to financing poses a risk and is unsustainable. We presented the concept because we wanted the world to start hearing about the fund and coming to us with questions, with criticism, with offers of partnership. Between now and the Conference of Parties 16, we hope we can complete the outstanding work on the fund, and that the idea is to announce it at COP16. He added that for the first time, the investment decision-making committee will include conservationists represented by the Tiger Conservation Coalition as well as investors in one panel, making the Tiger Landscapes Investment Fund different from other funds. For Samten Dolkar, this is Deki Lhazom for BBS News. Bhutan has made significant progress in achieving the universal immunization coverage target. The country has vaccinated 99.6% of children so far. This is according to data released by the Health Ministry last year. In line with World Immunization Week, the next story reflects how the country's immunization program has made its mark with continuous support from the United Nations Children's Fund, or UNICEF, since its inception in 1979. According to a news release from UNICEF Bhutan, all children immunized under 1 year received three doses of the pentavalent vaccine. The pentavalent vaccine shields a child from five life-threatening diseases such as diphtheria, tetanus, whooping cough, hepatitis B, and influenza. Andrea James, the UNICEF country representative, said that Bhutan is well on track in achieving universal immunization coverage. It's also really a chance to recognize that Bhutan is leading. I mean, with this type of progress, Bhutan is set to continue maintaining its top position across the region. According to the UNICEF, the network of 51 hospitals, 184 primary health centers, and over 550 outreach clinics made it easier to vaccinate children. Furthermore, UNICEF's country representative said that UNICEF procures 50% of the required traditional vaccines and supports the government in procuring other needed vaccines at a lower cost through global procurement services. We've procured and we've provided cold chain equipment, which is really important to keep the vaccines at the right temperature. So across Bhutan, we have ensured that all of those health facilities have the much needed cold chain equipment, cold storage, freezers to actually maintain the integrity of the vaccines. This year's theme for the World Immunization Week is Humanly Possible, Saving Lives Through Immunization. According to UNICEF, Bhutan is now a beacon of hope for other countries and prove that it is humanly possible to reach every child with life-saving vaccines. By investing in immunization, we can reach all people around the world with life-saving vaccines, no matter where they are. We've done it before, and we can do it again. And maybe lastly, Bhutan has really shown what is humanly possible with the political commitment, hard-working healthcare workers, you know, and of course, Bhutan was certified polio-free in 2014. So Bhutan is the perfect example of what is humanly possible. The National Immunization Program over the past 45 years have rid Bhutan of many diseases such as polio, measles, rubella, and hepatitis for children below 5 years of age. Bhutan achieved universal child immunization in 1991, received maternal and neonatal tetanus elimination certification in 2016 and measles elimination certification in 2017. Bhutan was certified as rubella controlled in 2018 and received the certification of rubella elimination in 2023. Bhutan was certified for childhood Hep B control in 2019. Bhutan's expanded program for immunization today provides 11 life-saving vaccines containing 13 antigens to children and mothers. Furthermore, UNICEF said they will continue to support the Ministry of Health to conduct mobile camps to reach the children yet to be vaccinated. Devika Pradhan for BBS News. A forest fire in Jare Gewog of Lhuentse, which is still raging, has damaged around 1,500 acres of chip pine forest. The fire started at around noon today on the other side of Auso village. Rugged terrain and strong wind are hindering containment efforts. So far, no casualties have been reported. The cause of the fire has not yet been ascertained. In Zhemgang, the local leaders could not move past the Bhutan Bird Festival, which was held in November last year. During the district's recent Dzongkhag Tshogdu, the local leaders recommended the district administration organize the Bhutan Bird Festival more efficiently, utilizing locally available resources. They condemned the organizers of last year's Bird Festival for hiring costly tents from Thimphu and not offering any opportunities to the people of Zhemgang during the festival. In the meeting, local leaders said the festival would have benefited the locals had the organizers used locally available resources for the event, including in the pitching of tents. Doing so, they added, would also promote the unique culture and resources of Zhemgang, adding to the authenticity and charm of the festival. ཕྱི་རྒྱལ་ཁབ་ཀྱི་གུར་དང་ཕྱི་རྒྱལ་ཁབ་ཀྱི་ཅ་ཆས་ཨ་ནི་ཚུ་ Using imported tents and materials during the Bhutan Bird Festival does not look nice in the eyes of the visitors as well as locals. We could use our traditional and locally available resources. It would benefit our communities. Hiring imported tents is too expensive and the money goes out without benefiting the people. ཕྱི་ལས་མ་གཏོགས་ཏེ་ང་བཅས་ཀྱི་ནང་ནང་ན་གི་མི་ལུ་མ་པ་ན་མི་ལུ་སྦེ་ཨེ་ཟེར་ཞུ་ནི་ལགས། ཏེ་ང་བཅས་ར་གི་མཁྱེན་རིག་རྣམ་གསུམ་གྱི་བྱ་གི་དུས་སྟོན་ཨིན། It is considered as the Khenri Namsum Festival and also the national event that we have been creating awareness and advocating for to garner our people's support. However, at the end of the event, LG leaders are being blamed by the people. ས་མི་གཅིག་ཤུ་ནི་ཤུ་སྦེ་ཁ་ཏ་མེན་ཟེར་ཞུ་ནི་ལགས། དེ་འབད་བ་ཅིན་ང་བཅས་རྒེད་འོག་རྒྱབ་ཆ་ནང་འབད་བ་ཅིན་རང་སོ་སོ་གི་ས་གོ་དང་། In eight different gewogs, we have different kinds of resources available. And I've also seen the previous editions of the Bird Festival using local resources for pitching tents and stalls, such as by using banana leaves and bamboo. Using these resources will make the event appealing for all the visitors while showcasing our rich culture here. ཏེ་ལམ་སེལ་འདི་ངོ་པ་ལས་འདི་གིས་སྦེ་བསྟན་སོང་མས་པ་ལགས། Last time, the district administration has instructed the eight gewogs to pitch tents on our own. In addition, we have also been told that the funds for the preparations are being provided by the Department of Tourism. Accordingly, decided to award the contract of pitching tents to a community contractor. We have no idea what went wrong later. The organizing committee of the Bhutan Bird Festival has hired about 20 tents from Thimphu for the three-day annual event. 64 individuals who came to do business at the event said the tent rental charge was too high and only few could make profit by setting up business in the tents. དེ་ནང་དེ་ལས་ཚོང་པ་རུ་སྤྲོ་ཡོད་མི་དང་འདོད་ཡོད་མི་དེ་ཚུ། The interested businessmen who came to do business in the event said tents are too small and the charges too high. In 3 days, we have to pay 11,000 ngultrum for each tent. Next time, instead of hiring tents, I would say stalls built the traditional way using locally available resources in Zhemgang would make sense. There are not many people coming for the event, and charging 10 to 11,000 ngultrum is too high. For us, we brought our own tents and had to pay 5,000 ngultrum for using the land. It was difficult for us to even meet that. The festival has not benefited us in general. However, the district administration said with limited time for preparation, as the festival coincided with the National Assembly elections, they had to hire the tents. In addition, the officials said they refrained from using leaves to pitch stall after nature conservationists raised concerns that it destroys wildlife habitats. Organizing officials said the local government leaders did not participate in organizing the festival despite being included in the team. Every year, 11 to 13th November is celebrated as Bhutan Bird Festival at Tingtibi in Zhemgang. For Pema Samdrup in Zhemgang, this is Sonam Yuden for BBS News. During the Meet the Press session this afternoon, the Prime Minister said the Department of Tourism has been asked to draft the standard operating procedure to implement the revised Sustainable Development Fee or SDF waiver for meetings, incentives, conferences or exhibitions or MICE tourists. The government has agreed to implement the waiver in principle but is now awaiting the SOP for implementation. The Department of Tourism announced SDF waiver of up to four nights in January for MICE tourists. The government now wants to extend the waiver for up to 7 days. Despite considering the revised waiver, the Prime Minister said overhaul of policies, mainly the SDF amount, is not required for now. However, he said the government has sped up the visa processing services now, as one can obtain visa immediately. Additionally, the government has decided to provide emergency visa services if required, and the government is working on enhancing the payment gateway to facilitate smoother transactions for tourists. Moreover, the Prime Minister said the government will continue to emphasize on marketing Bhutan to the global market. མར་ཀེ་ཊིང་མ་འབད་བ་ཅིན་སྲིད་བྱུས་འདི་ག་དེ་སྦེ་བཏོན་དོ་རུང་སྒྲིག་གཞི་ག་དེ་སྦེ་བཏོན་དོ་རུང་If there is no marketing, no matter how many changes you bring to the policies and system, tourists would not want to come. If foreigners are not aware about Bhutan and they do not know why they should visit our country, then how are we going to get tourists to come here? Therefore, we should focus mainly on marketing. མར་ཀེ་ཊིང་ལུ་ར་ཏེ་འབད་དགོཔ་སྦེ། Further, the government plans to promote tourism in districts that are not popular tourist destinations through specialized marketing. The Prime Minister said the cabinet has decided to implement the 24-hour SDF for tourists staying in border towns until 2027. Meanwhile, the Prime Minister emphasized the need to enhance the services provided to tourists. ང་བཅས་ར་གི་རྒྱལ་ཁབ་ནང་ལུ་སྡོདཔ་ད་ལུ་ད་ང་བཅས་ར་གི་དམིགས་ཡུལ་འགན་ཁུར་ངོ་མ་འདི་ར། When tourists visit our country, what we mainly need to do is to enhance the services provided to them. Be it the restaurants, hotels, the quality of roads, or roadside amenities such as toilets, among others, we have assigned responsibility to all the stakeholders concerned. ང་བཅས་ག་ར་ཏེ་འགན་ཁུར་ཏེ་འབད་དེ་གི་སྦེ་སྤྲོད་ས་ཡི་ཟེར་ཞུ་ནི། The cabinet is reviewing the initial proposal regarding the construction of five airstrips strategic locations across the country. The Prime Minister said, being a mountainous country, every proposed airstrip requires significant amount of excavation and backfilling. Kinzang Lhaden, BBS News. Bhutanese residing abroad and planning to return to Bhutan can now look forward to a special office to join service. According to the Prime Minister, discussions are underway in the cabinet on opening a new office that will provide information about available opportunities. He added that resigned civil servants who went overseas will also be supported if they want to rejoin the service as long as the vacancy is available. If not, the Prime Minister added, the government will help them look for other options. ནཱ་ལྷོདཔ་ད་རྐྱངམ་ཅིག་འབྲེལ་བ་འཐབ་ནི་མེན། ཕར་ལས་ར་མར་ལས་ར་ག་ཏེ་ཨིན་ཏེ་ར་འབད་ཟེར་ཅི་རུང་ཚུར་འོང་དགོ་མནོ་མི་ཡོད་པ་ཅིན། Not only when they return, but wherever they are while they are overseas, if they plan to return, they can approach the special office. Whether they have a job or not overseas, as long as they are willing to come back, the special office will give them any information and help them prepare to come back to the country. After they arrive, the special office will provide services such as overseeing where they should work and where their interests lie. ཏེ་ལཱ་ག་ཏེ་འབད་ནི་ཨིན་ན་སྤྲོ་བ་ག་ཏེ་སྦེ་ཡོདཔ་ཨིན་ན་ཨ་ནི་ཚུ་བལྟ་སྟེ་གི་སྦེ་རྒྱབ་སྐྱོར་འབད་ནི་གི་འགན་ཁུར་འདི་ད་ཨ་ནི་དམིགས་བསལ་གྱི་ཡིག་ཚང་ལུ་བྱིན་ནི་ཨིན་ཟེར་ཞུ་ནི། The loan deferments for businesses affected by the COVID-19 pandemic are ending on the 30th of June. During today's Meet the Press session, the Finance Minister informed that the ministry and the central bank will not intervene, but instead let the banks assess the situation. According to Minister Lekhi Dorji, experts from various multilateral banks and local economists have advised the government against the deferment. During recent consultation meetings with the Bhutan Chamber of Commerce and Industry, business owners shared concerns that they have yet to bounce back from the downturn caused by the COVID-19 pandemic. The BCCI president said that the office will request a deferment of another 2 to 3 years. However, when speaking with the media, the finance minister expressed concerns that further deferment could dampen the country's economy. Banks know their customers the best. RMA and the government should not directly intervene unless it is genuinely required. According to Macro Fiscal Coordination Committee study, loan portfolios that were deferred may not require further deferment beyond June 2024 ཟེར་མས་ལགས་ཁོང་གིས། But some sectors may need deferment until December 2024 ཟེར། He added that the study also suggested that all deferments should end by December this year. According to the minister, further deferments beyond December will negatively impact the country's economy. However, this does not mean that there will not be any deferment post June 2024 ལགས། All I'm saying is that there will be no blanket deferment, but the MOF and RMA will let financial institutions to decide on loan deferments based on stringent assessment and even on the future of tenure of deferments as indicated by the findings of their assessments with their clients working together. The financial institutions have nearly 150,000 loan accounts amounting to over 200 billion ngultrum. According to the minister, out of the total loan accounts, about 13,000 accounts totaling over 55 billion ngultrum have been deferred so far. The finance minister added that all financial institutions have to establish unified standard criteria to handle loan deferments. Samten Dolkar, BBS News. To help industrialists and business owners understand the importance and types of insurance for their businesses, Bhutan Insurance Limited, along with the Central Bank and the Samtse District Administration, held a day-long insurance literacy program in Samtse yesterday. With the Dhamdum and Norbugang industrial parks in Samtse slated to see major progress in the 13th Five-Year Plan, the district is rapidly transforming into an industrial hub. Dhamdum Industrial Park is designated for clean tech industries, while the industrial park in Norbugang will be used for ferro industries. However, amidst the growth, there is a lack of understanding among industrialists about insurance coverage, which is a crucial aspect for business sustainability. With the changing needs, with the economy developing, and with His Majesty's vision of changing the whole concept of finance in the country, we felt the need of educating and creating awareness amongst the industrialists here in Samtse on the insurance, because insurance plays a very important role, not only in terms of protecting your own properties, but in the event of financial losses. The workshop provided insights into various insurance products available, risk assessment techniques, and the importance of insurance in mitigating unforeseen circumstances. We don't know enough about insurance. Generally, the general public does not know much about insurance, and most people think that it is a cost. But insurance is very important to product, I mean, provide protection and secure your assets. So this program that they are conducting today is very important and timely for the industries. There is a lot of information that is new to us. There's a lot of information that's actually going to be beneficial to us. I'm definite and I'm sure that there are a lot of insurance policies that we need to take, we will have to take, and we want to take, because it is for our benefit, maba. ཨ་ནི་འབདཝ་ད་it has been very beneficial in a lot of ways. 13 industrialists from Samtse took part in the insurance literacy program, the first of its kind in the country. Bhutan Insurance Limited plans to organize similar programs in other districts if the current workshop is successful. For Passang Dorji in Samtse, this is Tashi Dekar for BBS News. A recap of the headlines. Her Majesty Queen Mother Sangye Choden Wangchuck graces opening of textile exhibition in Washington, DC. Bhutan closer to achieving universal immunization coverage with 99.6% children vaccinated. And Finance Minister says decision on loan deferment will be left to banks. In the weather forecast from the National Centre for Hydrology and Meteorology, partly to mostly cloudy weather is expected across the country during the next 3 days, with light rain over isolated parts of the country towards evening and night hours. Gusty winds are also likely over western, northern, eastern and isolated places of southern and central parts of the country during the same period. Temperature is expected to increase over the country during the same period. Tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. Immunization works. Since their revolutionary launch in 1979, vaccines have been our best defense against diseases. Brave parents and caregivers, be a vaccine advocate and protect our children. This is call to action from the Ministry of Health. Your support and commitment can help our children get their vaccinations on time and grow into healthy and productive adults. Let's take this opportunity to remind ourselves that with every vaccination given on time to every child, we are one step closer to a healthier Drukyul in which health and happiness triumphs over disease. heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཟེར་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེར། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེར། ང་ཁག་ཆེ་ཏོག་ཏོ་ཅིག་ཏེ་འགྱོ་དགོ་པས། ཟ་ལགས། ཝའི་ཟ་ལགས། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནང་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. Kuzuzangpo, a few days ago, Bhutan hosted Sustainable Finance for Tiger Landscapes Conference. During that conference, UNDP presented a fund called Tiger Landscapes Investment Fund, one of the financing mechanism to achieve the 1 billion USD goal in the next 10 years. Now, to talk more on this, I'm in conversation with Maxim Vargachik, who is the senior nature economist with UNDP. So, Maxim, thank you so much for joining us today. To kickstart, Maxim, how was your impression from the conference that you attended a few days ago? I think this was new in a way that for the first time you had discussions that went beyond classic financing means, grant financing for tiger conservation and restoration, habitat restoration, and it was for the first time when we heard a suggestion of instruments that could potentially be deployed with engagement of private sector and enable financing for tigers in the long term. The problem is that financing tigers through project-based approach, 5, 4 years project, runs the risk of, once the activities stop, actually, situation goes back to threatening status, and you remedy it through investment strategies that are long-term. So I think the conference, in many ways, while it wasn't a breakthrough with respect to somebody coming and taking out of the pocket $1 billion, in a way was preparing very strong ground for moving towards the target that it set through the mechanisms, the diversity of mechanisms that were presented. So in that sense, it fully met my expectation, and I think it was a very calm and constructive discussion among partners from different constituencies, so to speak, where even sometimes the language that they're using is not entirely understood by each other. So that takes a bit of time. And so the conference presented a fantastic opportunity. And for that, I think we all are grateful to Her Majesty for the patronage for the conference. Fantastic opportunity to have these discussions and to be able to listen to each other, to start constructing these partnerships and move towards the target that the conference set. So, Maxim, for the sustainable financing, UNDP, I believe, presented a fund called Tiger Landscapes Investment Fund. Now, what is this fund about? And we know that there are so many other kinds of funds out there. How is this Tiger Landscapes Investment Fund different from other funds? So we were asked by the coalition, the Tiger Coalition, to focus on instruments that would involve private investment. Tiger Landscapes Investment Fund is not a panacea, is not the way to achieve the 1 billion tiger, but it's one of the instruments where private investments could participate. And what makes it different is that it proposes for the first time that the investment decision-making committee includes conservationists represented by the Tiger Conservation Coalition, as well as investors in one panel, essentially. We did an analysis in UNDP of funds that are available out there, where you have the mode of decision-making which actually involves those who are caring about conservation and those who are actually looking for profit. And we found no fund that is available in Southeast Asia that works on the terms that we have envisaged for the fund and on this principle of collaboration between the conservation community and the investment community. There are a few in Latin America, but not in Southeast Asia. What it is, it proposes, it is actually a classic so-called blended fund structure, where 50% of the fund is expected to be mobilized from so-called senior investors. 35% is expected to come from so-called concessional financing institutions like multilateral development banks. And some remaining portion is going to come from donors, grant capital. That actually creates a structure which allows to offer loans to ultimate beneficiaries, such as small and medium enterprises in the target range countries, at a rate that is significantly lower than the market rate. That's the idea. So basically, this is a classic blended instrument. The exceptionality of it is through the fact that it is going to involve that decision-making structure about proposals that combines the those who care about the impact for tigers and those who are actually in for profit. So which means the fund that we are talking about is not there yet. How's the status of the fund right now? The fund is not there yet. The idea was indeed to take it very carefully. As I mentioned in the conference, the principle of rushing slowly is very important here. We are presenting the concept. We have developed an initial outline based on the request of the Tiger Coalition, and we're in conversation with investment banks, and we would like to take care about making sure that everybody really understands what the fund is, as per your question on the one hand, but also we have a pipeline, an initial pipeline to invest into, and that takes time. So we presented the concept because we wanted the world to start hearing about the fund and coming to us with questions, with criticism, with offers of partnership. Between now and the Conference of Parties 16, we hope we can complete the outstanding work on the fund, and that the idea is to announce it at the COP, at COP16. So that's where we are. Yeah, earlier you mentioned that now 50% of the funds, it's going to come from the senior investor or the private investors. Now, what makes you believe that these private investors will be interested in, you know, funding, I mean, giving their money for the fund? Amazing question. And yes, we believe that it is the right moment for this kind of funds because the world in the past year has seen increased, I wouldn't call it a pressure, but increased concentration on creating standards for the private sector to start reporting on risks to nature, but also noting opportunities for nature investment. And so the platforms such as Task Force on Nature-related Financial Disclosures, or then the standards such as nature standards by the Science Based Target Network are out there. And we know that they already have cohorts of the so-called initial adopters, which are corporate and finance sector. Both of them are actually eagerly, eagerly going into the adoption of these principles. But it is time to propose instruments which help them to implement their ambition to commit to nature reduction risks on the one hand, and then practically invest in nature opportunities. And Southeast Asia in particularly, the tiger range countries are coinciding with the presence of the corporate sector, which is sourcing commodities out of here, and which is in the spotlight for reporting on nature risks, as well as using opportunities for investment in nature. That makes us actually believe that, yes, we are in the right moment to propose to senior investors some form of that structure that we have in the Tiger Landscapes Investment Fund. So who will be able to access to this fund? I think this was a question which from the beginning had been on our minds and the minds of anybody we talked from the investments angle and as well as conservation. And what's clear is that the work in the economic, so the idea is to target economic actors in the four sectors, in tourism, agribusinesses, forestry, as well as in the area of conservation, through opportunities to raise capital, as I mentioned, at least half the interest rate below the market rate. But we were clear that the most of the businesses here are actually happening through small and medium enterprises. So it's not a fund that is going to be targeting huge companies which are borrowing 10 million, 15, 50 million. It is a fund that is aiming to reach out to those who are able and interested to borrow between half a million and 5 million in loans. So this is the audience, small and medium enterprises. As long as the business proposal comes with the understanding that it is not just a business proposal at a discount rate, but it comes with the need to present in their business strategy the clarity for the set of indicators about how that business proposal relates to tiger habitats or threat reduction to tiger. That's the idea. So, I mean, taking this into the Bhutan's context, how do you think, do you have some kind of a plan about how this fund will be used in Bhutan? Bhutan is one of the countries we consider in the, so the fund, the idea, let me just go back a little bit. The idea of the fund is not to start covering all 14 countries immediately. That would basically financially make little sense. It's a risky enterprise, we admit that, and it's been clear in our conversation with investors as well that we would like to do it in phases. So the first phase, where we expect the capitalization of 100 million and run for 4 years or so, will cover initially three countries, and one of them is Bhutan. But the main homework that we have in Bhutan is to identify the pipeline of investable opportunities. As I mentioned, the idea is to target small and medium enterprises who are interested, who are present or planning to be present in the country, to create a business in the country and then be able, or would be interested to borrow at below market interest rate. Whether we are able to identify those will be clear in the next couple of weeks when we start to work on pipeline for Bhutan. And there's few ideas we've already discussed, and I'm actually here not just for the conference, but also for conversations with the government officials as well as non-government organizations about the specific case of Bhutan, which I admit is different than mega commodity countries like Malaysia and Indonesia, but nonetheless, we have funds and commitment to define opportunities for creating pipeline that could ultimately be feeding in. I could mention that it could be actually an area of sustainable forest management in principle. I'm afraid I can't go further into details. These details would actually need to be fleshed out, as I mentioned, through meticulous demand and supply side opportunities. But my view, my intuition that at least a couple of ideas, proposals would be eligible. So once the fund is launched, we first need to launch the fund in parallel while we work on the pipeline for Bhutan and complete the studies, see this ready. By the time the fund is launched, hopefully Bhutan will be able to benefit from it. So Maxim, when we talk about conservation, I'm very curious to know from you, when we talk about conservation, you know, Bhutan, as we know, is globally known for being a conservation champion. But, you know, getting this title, it comes with a lot of cost. So, for example, like, you know, increasing human-wildlife conflict in some places and decreasing developmental activities. So, what are your views on this as a nature economist? And that actually is a question which goes beyond the Tiger Landscapes Investment Fund, and it actually takes us into the context of Bhutan, which I said is specific, and it is, whenever I ask us a question, okay, what does it look like for a country to be net zero and nature positive? Here you are, welcome to Bhutan. But as you said, and as basically government recognizes, the country recognizes, it comes at a cost. And this is very tangible cost. I was told at least 40% of crops are lost to human-wildlife conflict. And you can measure that in dollars, which could contribute to the growth of GDP if it weren't for the fact that Bhutanese culture doesn't allow to use a gun to deal with wildlife. And what we have, we end up in a situation of where I believe there's an ethical question, because what happens is the country is protecting natural capital and contributing to climate mitigation, which are both internationally important issues. Tigers, elephants, the biodiversity that you have here has international values recognized in the conventions. Who pays for that currently? Citizens of Bhutan. Is this fair? I'm afraid not. So one of the areas of my focus on this mission and going forward, collaborating with the country office and then with the government and non-government, is to see whether opportunities such as the Gelephu Mindful City, for example, open up a chance for us to actually rethink this fairness model. If the private sector, if the private capital, private investors are to come to Bhutan, perhaps it's time also to see a way for them to realize that they are benefiting, they're marketing, they're banking on the capital for the maintenance of which there's a price. So we are, I have, again, I mean, probably it would be too provocative to go into specifics, but there are ways to suggest concrete mechanisms of how protected areas, for example, could be supported through different non-government ways of support, or financial, you know, budgeting, you know, through involvement of, for example, concessions or involvement of forms of royalties. I mean, these are some of the instruments that are have been tested in other parts of the world, which we were willing to see to what extent we could deploy. And again, we're rushing slowly. It's not that it's one size fits all. We have BioFin program, which will invest resources into researching whether these instruments are applicable, and if yes, then how. And we will do it together with all the stakeholders in Bhutan, and ultimately, if any of these work, we will be absolutely happy to see citizens of Bhutan ultimately being not as much burdened, and recognizing that the international community is actually participating in meaningfully through financial resources. So, Maxim, now one of the very pertinent issues here in Bhutan when it comes to, you know, tiger affecting local communities is in Trongsa. A lot of local communities there have been affected truly. Now, as a, you know, nature economist, what do you have some kind of suggestion as to how the government should intervene, and then how perhaps the fund could, you know, play its role in the near future for these local communities? We have a mix of issues to be handled here, and I think the issue of handling the human-wildlife conflict deserves looking into issues such as insurance. This is what our BioFin program also works with the government. So there are different ways of how some of them may work, some may not necessarily work. But basically, the Tiger Landscape Investments Fund, as I mentioned, is targeting not communities but small and medium enterprises. So I would say that we are here facing a situation where we have instruments that need to be, we need to recognize that some of them work for specific cases, some of them actually require application outside of the Tiger Landscapes Investment Fund in Bhutan. So I would say the BioFin program is exactly here to take stock of what works where, and if investment schemes work in particular protected areas or next to protected areas where farmers are situated, that's the mechanism. If the small and medium enterprises in the forest sector, for example, are emerging and are eligible for receiving financing from the Tiger Landscapes Investment Fund, that's going to be that case. So there's the answer, in short, to summarize, the answer is there's no, again, it's very difficult to envisage this one size fits all. It actually has to be very specifically looked into, particular case, particular situations. Is it community managed? Is it enterprise managed? Yeah, and that's exactly why BioFin offers its services to the government to look into this kind of difficulties or, you know, diversity of situations, which then translate into diversity of instruments. So, Maxim, now, as a nature economist, I'm sure, you know, these local communities just want to poach those tigers whenever they are affected, because we also truly can empathize and sympathize these people. But I want you to share why it is important to save tigers. See, the view here, and it's basically takes me to the conservation, putting on my conservation hat, is tigers is actually just an emblem, an indicator, and a top, a cherry on top of pie, whatever you call it, apex species, and the top predator on top of food chain. As long as tigers are doing fine, it's an indication that the ecosystem under the tiger is doing fine. And the ecosystems is concrete land where people live. As long as tigers are absent, it means something's wrong with the ecosystem, and as a result, the economic models that are happening in the land where tigers used to roam or where their populations are reducing probably are not going to be sustained in the long term. They may transform the way people do economics, but basically they will not reconcile nature and human development. This is, at least for Bhutan, this runs counter to your values of basically being part of nature, living with nature. So essentially economic activities and threats come from people. Threats come from people. Economic activities should be the target of intervention. That's exactly the rationale behind the Tiger Landscapes Investment Fund, that it targets economic activities which are related to the maintenance of the habitats of tigers and related to the maintenance of the amount of prey and the quality of prey for tigers. If tigers are doing fine, then people are doing fine. That's the basically summary of the principle we're dealing with here. Right. So, because we are running out of time, before we end this conversation, do you have anything you want to say about? I wanted to say that it's my first time in Bhutan, and it's a fantastic impression. It's basically As I say, when we were in UNDP, we have a philosophy about how to deal with, how to help put up nature values up there on the agenda of development. And I was telling my colleagues and my supervisors as well that it seems like the whole agenda of the government of Bhutan is exactly the whole agenda of our nature hub. We call it nature hub in UNDP. So therefore, sometimes when I'm just working around, we have been working around and conversing with people, it's this principle of gross national happiness. You almost like feel it tangibly. So it's been a fantastic, fantastic impression. Okay, Maxim. So it was wonderful talking to you today. Thank you so much for joining us again today. It's a pleasure. Thank you too. The College of Natural Resources announces that the convocation of the year 2024 for the graduates of 2019 to 2023 will be held at college campus on 2nd of June 2024, coinciding with the auspicious day of the fourth Druk Gyalpo's coronation anniversary. As such, the graduates of CNR for the above year range are asked to register for the said event until 16th of May through Google Form, link available on cnr.edu.bt and Facebook page. For more information, please contact Drupchu Zangmo at 17862636 or email at dzangmo.cnr@rub.edu.bt. Immunization works. Since their revolutionary launch in 1979, vaccines have been our best defense against diseases. Brave parents and caregivers, be a vaccine advocate and protect our children. This is call to action from the Ministry of Health. Your support and commitment can help our children get their vaccinations on time and grow into healthy and productive adults. Let's take this opportunity to remind ourselves that with every vaccination given on time to every child, we are one step closer to a healthier Drukyul in which health and happiness triumphs over disease. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MoICE for authenticity. Do not make payments without explicit MoICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MoICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MoICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཡ། ཨ་ཡ། ཨ་ཡ། ཟེ་ཝེ། ཨ་ནི་ཨ་ལུ་འདི་ག་ཅི་ཟེར་མི་འདི་འབདཝ་སྨོ་ཟེ། ཨ་པ། ང་འགྱོ་དགོ་པས། ཡ། ག་ཏེ་འགྱོ་ནི་ཟེ། ལཱ་ཁག་ཆེ་ཏོག་ཏོ་ཅིག་ཐོན་འགྱོ་དགོ་པས། ཟ་ལ། ཝའི་ཟ་ལ། ལོག་ད་མི་འོང་ག། ལོག་ད་མི་འོང་ག། ཁྱོད་རའི་ཕམ་ཚུ་གིས་ཁྱོད་ཚུ་འགྲུལ་འཕྲིན་ནམ་མཐོང་རུང་ཚོགས་བརྡ་མི་བཏང་། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་གིས་ང་བཅས་ཨ་ལུ་ཚུ་ཤེས་རིག་གི་ནང་དོན་ལེ་ཤ་གི་སྒོ་ལས་སློབ་སྦྱོང་འབད་བཅུག་སྟེ་ང་བཅས་ཀྱི་རིག་པ་གོང་འཕེལ་བཏང་འོང་། དེ་འབདཝ་ལས་ཨེ་ཌུ་ཀེར་སི་ཀིལ་གྱི་མེམ་བར་ཤིཔ་ནང་ལུ་འཛུལ་ཞུགས་འབད་གནང་། Download the Educare Skill app and sign up today and make screen time for your little ones meaningful and entertaining. འཆར་དངུལ་དང་ཁྲེལ་གོ་ཅན་གྱི་དཔྱད་ཡིག་ཨིན་ཚེ་སྤྱི་ཚོགས་ཀྱི་ཚོགས་ཐེངས་འདི་ནང་ར་ཆ་འཇོག་གྲུབ་དགོ། དྲུག་པ། ཚོགས་ཁང་གཞན་མི་འདི་གིས་ཡང་དཔྱད་ཡིག་འདི་ཆ་འཇོག་གྲུབ་ཚེ་ཆ་འཇོག་གི་ཚེས་གྲངས་ལས་ཉིན་གྲངས་15འི་ནང་འཁོད་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བདུན་པ། ཚོགས་ཁང་གཞན་མི་འདི་གིས་དཔྱད་ཡིག་འདི་ཆ་འཇོག་མ་གྲུབ་ཚེ་ཚོགས་ཁང་འདི་གིས་དཔྱད་ཡིག་འགོ་ཐོག་བྱུང་སའི་ཚོགས་ཁང་འདི་ལུ་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་བསྐྱར་གྲོས་ཀྱི་དོན་ལུ་སླར་ལོག་གཏང་དགོ། དཔྱད་ཡིག་འདི་ཆ་འཇོག་གྲུབ་ཚེ་ཆ་འཇོག་གྲུབ་པའི་ཚེས་གྲངས་ལས་ཉིན་གྲངས་15འི་ནང་འཁོད་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བརྒྱད་པ། དཔྱད་ཡིག་འདི་འགོ་ཐོག་བྱུང་སའི་ཚོགས་ཁང་འདི་གིས་ཚོགས་ཁང་གཞན་མི་འདི་ལས་འབྱོར་བའི་འཕྲི་སྣོན་ཡང་ན་དགག་བྱ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་འདི་གིས་དཔྱད་ཡིག་འདི་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་དཔྱད་ཡིག་འདིའི་སྐོར་སྤྱི་ཚོགས་ལྷན་བཞུགས་ཐོག་ལས་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི། དགུ་པ། དཔྱད་ཡིག་བཙུགས་པའི་ཚོགས་ཁང་གཞན་མི་འདི་གིས་ཆ་འཇོག་མ་གྲུབ་པ་ཡང་ན་ཚོགས་ཐེངས་རྗེས་མ་མཇུག་བསྡུ་བའི་གི་སྐབས་ལུ་ལོག་སྟེ་མ་བཏང་ཚེ་དཔྱད་ཡིག་འདི་ཆ་འཇོག་གྲུབ་པའི་ཁོངས་སུ་བརྩི་དགོཔ་དང་དཔྱད་ཡིག་འདི་འགོ་ཐོག་བྱུང་སའི་ཚོགས་ཁང་འདི་གིས་ཉིན་གྲངས་15འི་ནང་འཁོད་བཀའ་འཁྲོལ་ནི་གི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། 10པ། འབྲུག་རྒྱལ་པོ་མཆོག་གིས་དཔྱད་ཡིག་འདི་ལུ་བཀའ་ཡི་གནང་བ་མ་གྲུབ་ཚེ་མངའ་ཞབས་ཀྱི་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་ལྷན་བཞུགས་ཀྱི་བསྐྱར་གྲོས་དང་ཚོགས་རྒྱན་བཙུགས་ནི་གི་དོན་ལུ་བཀའ་རྒྱ་གནང་ནི། 11། ཚོགས་ཁང་ལྷན་བཞུགས་ནང་གྲོས་བསྡུར་གནང་སྟེ་དཔྱད་ཡིག་འདི་ཆ་འཇོག་གྲུབ་ཞིནམ་ལས་བཀའ་འཁྲོལ་ནི་གི་དོན་ལུ་དཔྱད་ཡིག་འདི་འབྲུག་རྒྱལ་པོ་མཆོག་གི་ཞབས་སར་སླར་ལོག་ཕུལ་དགོཔ་དང་དེ་ལུ་འབྲུག་རྒྱལ་པོ་མཆོག་གིས་བཀའ་ཡི་གནང་བ་གྲུབ་ནི།